རྒྱལ་ཁབ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཕུག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་དང་པ་ར་གནས་ཚུལ་གཙོ་དོན་ཚུ་ཞུ་གེ། མ་གཞི་བུ་གཞི་གི་ཕམ་འབད་ནི་དེ་དགའ་བ་དང་བརྩེ་བ་སྦོམ་སྦེ་བྱུང་དོ་ཡོད་རུང་ཏེ་ལ་ལུ་ཅིག་གི་དོན་ལུ་བློ་གཏད་དང་ཡིད་ཆེས་ཀྱི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། དེ་ཡང་བདེ་ཆེན་དབང་ཕྱུག་ལུ་བུ་གཅིག་སྐྱེ་མི་དེ་ཁྱིམ་གྱི་ནད་གཞི་ཐོབ་སྟེ་ཡོདཔ་ལས་ཏེ་ཨ་ལུ་དེ་སྲོག་སྐྱབས་འབད་ནི་གི་དོན་ལུ་རྩ་འགེངས་ཏེ་འབད་མི་དེ་ལུ་འབད་མི་དེ་དང་བསྟུན་ཏེ་ཏེ་རྫུ་འཕྲུལ་གྱི་ལོ་རྒྱུས་ཅིག་སྦེ་ཐོན་ཏེ་འདུག། ཏེ་བདེ་ཆེན་གྱི་ཤུལ་ལས་ཁོ་རའི་ཨ་ལུ་གི་སྲུང་འདི་Baby Yudra The Miracle Child and Donor's Life ཟེར་མི་གི་ཀི་དེབ་ཅིག་ནང་ལུ་བཀོད་ནུག། ཏེ་དེ་གིས་སྦེ་ད་ལྟོ་གི་གནས་ཚུལ་ནང་ལུ་ཨ་པ་དང་བུ་གི་བར་ན་ཡ་མཚན་ཆེ་བའི་སྲུང་གི་སྐོར་ལས་ཕུལ་གེ་ཟེར་ཞུ་ནི། ད་བུ་ཅིག་སྐྱེས་ཏེ་ད་བུམོ་ཅིག་རེ་ཆེ་སྐྱེས་ཏེ་གི་སྦེ་ད་བུམོ་ཅིག་སྐྱེ་འོང་མེན་ན་ཟེར་རེ་ཆེ་སྐྱེས་སྦེ་སྡོད་པའི་སྒང་ལས་རང་རང་སོ་གི་ཚེ་སྔོན་མའི་གི་ལས་བཟུམ་ཅིག་འོང་ནི་མས། བུ་ཅིག་སྐྱེས་ལགས། ཟླཝ་གཉིས་གསུམ་རེ་ཅིག་གི་རྒྱབ་ཁ་ལས་ཨ་ལུ་འདི་ཨ་ཙི་ཅིག་སྟབས་མ་བདེཝ་བྱུང་སྦེ་ཨ་ལུ་འདི་ཏེ་ཇོན་ཌིས་འདུག་ཟེར་ཏེ་སྨན་ཁང་གིས་དེ་སྦེ་ར་གསུངས་ཏེ། ཨ་ལུ་འདི་ཉིནམ་གཅིག་བ་ཉིནམ་གཅིག་མ་འདྲཝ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 ་སྦེ་ཐོན་ནི་སྦེ་སྒང་ལས་ང་བཅས་བློ་ཅིག་བདེ་མ་ཚུགས། དེ་ལས་འདི་ཡར་ཐིམ་ཕུག་སྨན་ཁང་ནང་ལུ་འོང་ཡི་ལགས། ད་ཐིམ་ཕུག་སྨན་ཁང་ནང་ལུ་ལྷོད་ཞིནམ་ལས་ཏེ་ནཱ་བཅོ་ཐབས་ཅིག་མིན་འདུག། ད་མར་ཀལ་ཀ་ཊ་ལུ་བཏང་དགོ་པས་ཟེར་སླབ་སྦེ་ད་ང་བཅས་ག་ར་མར་ཀལ་ཀ་ཊ་ལུ་འགྱོ་དགོཔ་ཐལ་ཅི་ལགས། སྤྱི་ལོ་2023ལུ་ཨ་ལུ་སྐྱེ་བའི་ཉིནམ་ལས་ཟླཝ་11ཚུན་འབད་མི་ཨ་ལུ་བརྒྱ་ལྷགཔ་ཅིག་ལུ་ཚབས་ཆེན་གྱི་མཁྲིས་པའི་ནད་གཞི་ཐོབ་ཡོདཔ་ཨིན་མས། ཀལ་ཀ་ཊ་ནང་ལྷོད་པའི་སྒང་ལས་ཏེ་མར་ལྷོད་པའི་སྒང་ལས་ཌོག་ཊར་འདི་ཚུ་ག་ཅི་སླབ་སྨོ་ཟེར་བ་ཅིན་ད་ཁྱོད་ཀྱི་ཨ་ལུ་འདི་ ལི་ཝར་ཕེ་ལི་ཡར་སོང་ནུག་ཟེར་ཨ་ནི་སྦེ་སླབ་སྟེ་ལགས། ད་ལི་ཝར་ཕེ་ལི་ཡར་སོང་ནུག་ཟེར་སླབ་པའི་སྐབས་སུ་ལུ་ང་འདི་མནོ་མ་ཚུགས་ལགས། ད་ཨ་ནེམ་ཅིག་གི་དུས་ཚོད་ལུ་ཐ་ན་ང་བཅས་ཀྱིས་ད་ལྟོ་ཚུན་ཚོད་དཀའཝ་སྤྱད་མི་འདི་ད་ཨ་ནེམ་ཅིག་འབྲས་བུ་ཟེར་མནོ་བསམ་ཅིག་བཏང་སྟེ་གི་སྦེ་ལོག་སྟེ་ཡར་འོང་དགོཔ་ཐལ་ཅི་ལགས། དྲུང་འཚོ་དང་འཁྲིལཝ་ད་གཡུ་སྒྲ་འདི་མཆིནམ་ཚབ་མ་བཙུགས་པ་ཅིན་གསོན་པོ་སྦེ་སྡོད་ཚུགས་པ་ལུ་ཟླཝ་དག་པ་གཅིག་ལས་བརྒལ་མེད་པའི་ཁར་ཚབ་བཙུགས་རུང་ཡང་གསོན་པོ་སྦེ་སྡོད་པའི་སྐལ་བ་འདི་ཉུང་སུ་གཅིག་ལས་བརྒལ་མ་སྡོད་ཟེར་བཤད་ཅི། ཏེ་རྒྱལ་སྤྱིའི་ཞིབ་འཚོལ་པ་ཚུ་གིས་བཤད་མི་ནང་མཁྲིས་པའི་ནད་འདི་ཚབས་ཆེན་ཅིག་འབདཝ་ལས་མགྱོགས་སུ་ཅིག་སྦེ་སྨན་བཅོས་མ་འབད་བ་ཅིན་མཆིནམ་མེདཔ་ཐལ་ནི་གི་ཉེན་ཁ་ཡོད་ཟེར་ཨིན་མས། ད་མཇུག་མཐའ་མཇུག་ཨིན་པས་ཟེར། ང་བཅས་ཀྱི་མི་ཚེ་འདི་ནང་ལུ་ཨ་ནེམ་ཅིག་ར་ཨིན་པས། ཨ་ནཱ་ལས་ལྷག་སྟེ་འདི་མི་འོང་ནི་མས་ཟེར་མནོ་བསམ་ཅིག་བཏང་སྟེ་གི་སྦེ་ད་ལོག་སྟེ་ང་བཅས་ཁ་གླིང་ལུ་ཡར་སོ་ཡི་ལགས། ད་ཨ་ལུ་འདི་ཉིནམ་གཅིག་བ་ཉིནམ་གཅིག་སྐྱོ་ཤོས་སྐྱོ་ཤོས་སྐྱོ་ཤོས་ཟེར། ད་ནམ་ཅིག་གི་ཚེ་ཕར་ང་བཅས་བར་གཞུང་གི་ལྷ་ཁང་ཅིག་རིན་པོ་ཆེ་མཇལ་བར་འགྱོ་འགྱོཝ་ཨིན་ལགས། དེ་ལས་རིན་པོ་ཆེ་འདི་གིས་ཨ་ལུ་དེ་སྦེ་མ་བཞག། ཏེ་སྨན་བཅོས་ནང་འབག་སྨ་རེ་ཟེར་རིན་པོ་ཆེ་གིས་དེ་སྦེ་གསུངས། ཏེ་ཆ་རོགས་དང་ཉེ་ཚན་ཚུ་གིས་མི་སྡེ་བརྡ་བརྒྱུད་བརྒྱུད་དེ་དངུལ་ཀྲམ་ས་ཡ་གསུམ་བསྡུ་ནི་ནང་རྒྱབ་སྐྱོར་ཚུ་འབད་ནུག། དེ་ལས་ནི་ཌོ་ནེ་ཤཱན་འདི་ཡང་མ་བཏུབ་བཏུབ་སྦེ་ར་འོང་ཡི་ལགས། དེ་ལས་ཨ་ནཱ་ལས་བརྟེན་ཏེ་ཊཱནསི་པི་ལེནཊ་འབད་འབདཝ་ཨིན་ལགས། ད་ང་དམ་ཟེརཝ་ད་ང་ར་ཕམ་སྦེ་ཏེ་ཁོ་གི་ཨ་པ་སྦེ་འབད་ཞིནམ་ལས་ང་བཅས་གཉིས་ཀྱི་ཁྲག་འདི་ཡང་ཅོག་ར་འཐདཔ་འབད་ནི་འདི་གིས་ང་བཅས་གཉིས་ག་ར་ཅེཀ་རྐྱབ་འབད་བའི་སྒང་ལུ་བཏུབ་པས་ལགས། ལི་ཝར་གྱིས་བཏུབ་པས། ཨ་ལུ་འདི་ར་སྡོད་ནི་ཡོད་པ་ཅིན་འདི་ང་ལུ་ཁྱད་མིན་འདུག་ཟེར། ང་འདི་ད་ལྟོ་ཚུན་ཚོད་སྡོད་དཔ་ཨིན་ཟེར། ད་ཨ་ལུ་འདི་ད་ལྟོ་མི་ཚེ་འགོར་ར་མ་ཚུགས་ཟེར། ཨ་ནི་ཅིག་མནོ་བསམ་བཏང་ང་གིས་འདི་ཧིང་སངས་ས་ཨིན་ལགས། ག་དེམ་ཅིག་ང་ཤི་སོང་རུང་ར་ཁྱད་མེད། ངེའི་ཨ་ལུ་འདི་སྡོད་ད་པ་ཅིན་ཟེར་བའི་གི་མནོ་བསམ་ཅིག་མ་གཏོགས་ཨ་ནཱ་ལས་ལྷག་སྟེ་ཡོད་ར་མེད་ལགས། ཏེ་གཤག་བཅོས་འབད་བའི་སྐབས་བདེ་ཆེན་ལུ་ཡང་སྟབས་མ་བདེཝ་ཐོན་ཡོདཔ་ལས་ད་རུང་ལོག་གཤག་བཅོས་འབད་དགོཔ་ཐོན་ཡོདཔ་མ་ཚད་ཁོ་གི་ཚེ་སྲོག་ལུ་ཡང་ཉེན་ཁ་འདི་ཡོདཔ་ཨིན་མས། དེ་མ་ཚད་གཡུ་སྒྲ་གི་གནས་སྟངས་འདི་ཡར་དྲག་འགྱོ་ནི་ར་མེདཔ་ལས་ཧེང་སྐལ་ར་ཚ་གྱང་ལང་དགོཔ་ཐོན་ནུག། ད་གཡུ་སྒྲ་ད་ཀོམ་པི་ལི་ཀེ་ཤཱན་ཐོན་མི་ད་ཤི་ནི་གི་གདོང་ཁར་ལྷོད་སོང་ནུག་ལགས་གཡུ་སྒྲ་འདི། ད་འབདན་མ་ཨིན་མི་ཌོག་ཊར་ཆ་ཁྱབ་ཀྱིས་ད་འབདན་ལེགས་ཤོམ་ཅིག་མི་འོང་ནི་མས། ད་འབདན་གཡུ་སྒྲ་གི་འདི་ད་ཁོ་གི་མིག་སྦེ་མི་སྡོད་ནི་མས་ཟེར། ད་བྲེན་ཡང་ལཱ་མི་འབད་ཟེར་ཨ་ནི་སྦེ་སླབ་ད་ལུ། དེ་ལས་ཡུདཔ་ཅིག་ལས་ཧཱརཊ་བིཊ་ཡང་ད་སི་ཊོཔ་འབད་འགྱོ་ནི་ད་ལུ། ཡུདཔ་ཅིག་ཁ་ལས་ཧ་ལམ་ཆུ་ཚོད་གཉིས་གསུམ་དེ་ཅིག་གི་རྒྱབ་ཁ་ལས་ད་གཡུ་སྒྲ་གིས་ད་སྤར་ནི་གི་འགོ་བཙུགས་ད་ནུག་ལགས། ད་ལགཔ་འདི་ཚུ་སྤར། དེ་ལས་མིག་ཏོ་ཆ་ཁྱབ་སྤར། དེ་ལས་ཌོག་ཊར་འདི་ཚུ་ཡ་ག་ཅི་འབད་དཔ་ཨིན་ན་སྨོ་ཟེར་ཌོག་ཊར་འདི་ཚུ་ཡང་མར་ལྷོདཔ་ད་རྣམ་རྟོག་ལངས་ལགས། ཨིན་རུང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་རུང་ར་གཡུ་སྒྲ་འདི་ལེགས་ཤོམ་སྦེ་དྲག་ཡོདཔ་ལས་རྫུ་འཕྲུལ་ངོ་མ་ཅིག་སྦེ་ཐོན་ཏེ་ཡོདཔ་ལས་ཁོང་གཉིས་ཆ་ར་ལུ་ཚེ་ཐེངས་གཉིས་པ་སྦེ་ཐོན་ཏེ་འདུག། ནཱ་ལྷོད་སྦེ་ཏེ་ག་ར་ལེགས་ཤོམ་ཡར་སོ་ཡི་ལགས། ཏེ་ནཱ་ཐོན་ནི་ལས་ང་ར་གི་ལི་ཝར་འདི་ཡང་ལོག་སྟེ་སྔོན་མ་གི་ཨ་ནཱ་ནང་ར་ལྷོད་སོང་ནུག་ལགས། གཡུ་སྒྲ་ལུ་ཡང་ཏེ་ང་ར་གིས་ལྟོ་བྱིན་མི་ལི་ཝར་འདི་ཁོ་ཡང་སྔོན་མ་བཟུམ་སྦེ་ར་ལེགས་ཤོམ་སྦེ་སྡོད་སོང་ནུག་ལགས། ཏེ་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ཌོ་ནེ་ཤཱན་ཡང་མ་བཏུབ་བཏུབ་སྦེ་ང་བཅས་ལུ་གནང་འབདཝ་ལས་ད་ང་གི་མི་ཚེ་འདི་ང་བཅས་ཨ་ནི་སྤུན་ཆ་འདི་ཚུ་གི་མི་ཚེ་ལོག་ལྟ་གསུམ་ལྟ་སྦེ་འབད་རུང་ལོག་སྟེ་ཏེ་བཀའ་དྲིན་འདི་བསམ་མི་ཚུགས་ནི་མས། ཏེ་ད་རེས་ལོ་ལེ་ཤ་ཅིག་གི་རྒྱབ་ལས་བདེ་ཆེན་གྱིས་ཁོ་རའི་མི་ཚེ་གནས་སྟངས་ཀྱི་ལོ་རྒྱུས་ཚུ་ཀི་དེབ་སྦེ་བྲིས་ཏེ་ཡོདཔ་ལས་མི་ཚེ་ནང་གདོང་ལེན་དང་སྟབས་མ་བདེཝ་ཚུ་ག་བཟུམ་ཅིག་ར་ཐོན་རུང་སེམས་པ་མ་ཞུམ་པར་བློ་སྟོབས་ཚུ་བྱིན་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་སྤུངས་མཁར་རྒྱབ་ཤིང་ལུ་བཱསི་ཀེཊ་བོལ་ལུ་སྤྲོ་བ་ཡོད་མི་ཚུ་གིས་དམིགས་བསལ་གྱི་གུས་བཏུད་རྩེད་འགྲན་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་རྩེད་རིགས་ལུ་ཐུགས་མཉེས་པའི་རྒྱལཔོ་ཅིག་འབདཝ་ལས་ཏེ་རྩེད་འགྲན་འདི་ཡང་རང་ལུ་རྒྱུན་སྤྱོད་གོ་གྱོན་ཏེ་རྩེད་ཡོདཔ་ཨིན་མས། ཉིནམ་གཅིག་གི་རྩེད་འགྲན་ལས་རིམ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་ཞབས་བརྟན་ཕུལ་ཐོག་ལས་འགོ་བཙུགས་ཡོདཔ་ཨིན་མས། མ་གཞི་གོ་འདི་རང་ལུགས་ཀྱི་རྩེད་རིགས་དང་ཁུ་རུ་རྐྱབ་པའི་སྐབས་ལུ་རྐྱངམ་གཅིག་གྱོན་པའི་སྲོལ་ཡོད་རུང་དེ་སྒང་རྩེད་འགྲན་པ་ཚུ་གིས་རྩེད་འགྲན་འདི་འབད་ནི་གི་དོན་ལས་རང་ལུགས་གྱོན་ཆས་གོ་གྱོན་ཏེ་འོང་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་བཞི་གིས་བཅའ་མར་གཏོགས་ཡོདཔ་ད་སྡེ་ཚན་གྱི་མིང་ཡང་མི་དབང་མཆོག་ལུ་གུས་བཏུད་ཀྱི་ཚུལ་ལུ་སྤྱི་ལོ་1955 དང་72། དེ་ལས་སྤྱི་ལོ་2006 དང་སྤྱི་ལོ་2005 ཟེར་བཞག་ཐོག་ལས་རྩེད་འགྲན་འབད་ཡོདཔ་ཨིན་མས། འགྲན་བསྡུར་འདི་ཡང་ཀུ་རི་ཆུ་གློག་མེ་འཕྲུལ་ཁང་གིས་འགོ་འདྲེན་འཐབ་ནུག། དེ་སྦེ་འཐབ་དགོ་པའི་གི་གནད་དོན་གཙོ་བོ་འདི་ར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་གྱི་ཏེ་གུས་བཏུད་ཞུ་ནི་གི་དོན་ལས་ཏེ་ང་བཅས་ཀྱིས་རྩེདམོ་གི་ཐོག་ལས་སྦེ་ཏེ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི། ད་རེས་ཀྱི་རྩེདམོ་འདི་ང་བཅས་ཀྱིས་ཏེ་འབྲུག་གི་རྒྱན་ཆ་ནང་སྦེ་དེ་སྦེ་བཏང་དགོ་པའི་གི་གནད་དོན་གཙོ་བོ་འདི་ར་ཏེ་ང་བཅས་ར་གི་འབྲུག་གི་རྒྱན་ཆ་འདི་ཏེ་མི་རྣམས་གོང་འཕེལ་བཏང་ནི་གི་དོན་ལས་ཨིན་ཟེར་ཞུ་ནི། ཏེ་ལྷག་པར་དུ་ང་བཅས་ཀྱི་ཏེ་གློག་བརྙན་ཊེ་ལི་བི་ཞཱན་ནང་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་རྩེད་རིགས་ག་ཅི་ར་གནང་སྟེ་འབད་རུང་ཏེ་ང་བཅས་ར་རང་ལུགས་ཀྱི་ཐོག་ལས་སྦེ་ར་ཏེ་རྒྱན་ཆ་རང་ལུགས་ཀྱི་རྒྱན་ཆ་འདི་ར་ཏེ་བཞེས་ཏེ་གི་སྦེ་ར་གནངམ་ང་བཅས་ཀྱིས་མཇལ་ནི་དེ་གིས། ལས་རིམ་དེ་ལས་བརྟེན་བཅའ་མར་གཏོགས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་གི་རྩེད་རིགས་དང་སྒྲིག་ལམ་དེ་ལས་ངོ་རྟགས་དང་རྒྱལ་ཡོངས་གཅིག་མཐུན་གྱི་མཛད་གཞི་བཟངམ་ཚུ་ལུ་དགའ་ཚོར་སྦོམ་སྦེ་ར་བསྐྱེད་ཚུགས་ཏེ་འདུག། བཱསི་ཀེཊ་བོལ་གྱི་ཏེ་འགྲན་བསྡུར་ཅིག་ཨ་རྟག་དང་མ་འདྲཝ་ཅིག་ཏེ་ད་ཏེ་གོ་ནང་སྦེ་ཏེ་རྩེད་སྦེ་འབདཝ་ད་ལུ་ཏེ་ཉམས་མྱོང་ཏེ་གཞན་དང་མ་འདྲཝ་ཅིག་ཐོབ་ཅི་ཟེར། ཏེ་ཉམས་མྱོང་ཟེར་སླབ་རུང་ཡང་ཏེ་ད་ད་རེས་ཏེ་ང་བཅས་ཆ་ཁྱབ་ཏེ་ད་གོ་དང་གཅིག་ཁར་རྩེད་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཏེ་གོ་དང་གཅིག་ཁར་སྦེ་ཨ་ནི་བཟུམ་གྱི་ཏེ་འགྲན་བསྡུར་འབད་ར་མ་འབད་འོང་ཟེར་ཞུ་ནི་ལགས། ད་རེས་ནཱ་ཀུ་རི་ཆུ་ནང་ལུ་འབད་བ་ཅིན་ཏེ་ང་བཅས་ཏེ་གོ་དང་གཅིག་ཁར་སྦེ་ཏེ་ད་རེས་ཀྱི་ང་བཅས་སེམས་དགའ་མི་གི་ ཏེ་དགའ་ཚོར་འདི་ཏེ་མི་དབང་མངའ་བདག་རིན་པོ་ཆེ་ལུ་ཏེ་སྐུ་ཚེ་ཆུ་ལས་རིང་ཟེར་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་གི་ཏེ་སྨོན་འདེབས་བཟུམ་ཅིག་ཨིན་ཟེར་ཞུ་ནི་ལགས། བཱསི་ཀེཊ་བོལ་གྱི་རྩེདམོ་འདི་ང་བཅས་རྩེ་བའི་གི་རྩེ་རྒྱལ་ཟེར་ཆ་རོགས་ཚུ་གཅིག་ཁར་བསྟུན་གྲོས་ཅིག་འབད་འབདཝ་ད་ལུ་ཡང་ཏེ་གོ་བརྡ་གཅིག་ཁར་ཨིན་ཟེར་སླབ་པའི་སྐབས་སུ་ལུ་ག་ར་གིས་མི་བདེ་འོང་། ཨ་ནི་སྦེ་ཨིན་ཟེར་མི་གི་ཨ་ཙི་ཙི་ཨ་ནི་འབད་མི་ཡང་ཐོན་མས་ལགས། ཏེ་ཨིན་ད་ལུ་ཏེ་ང་བཅས་ཀྱིས་འབད་དང་མ་འབད་གི་ཁྱད་པར་ཅིག་ར་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་རེས་ང་བཅས་ཀྱིས་ནཱ་ལུ་གོ་གཅིག་ཁར་གྱོན་སྦེ་རྩེ་ད་འབདཝ་ད་ལུ་སྟབས་བདེཝ་མ་བདེཝ་ག་ནི་ཡང་མིན་འདུག་ལགས། ང་བཅས་ར་གི་སྡོམ་མཁྱེན་རྒྱ་དང་གཅིག་ཁར་རྩེཝ་དང་མ་རྩེཝ་གི་ཁྱད་པར་གནམ་མེད་ས་མེད་ག་ནི་ཡང་མིན་འདུག། གུ་རུ་བཞི་པ་མཆོག་གིས་ཏེ་ཟེར་མི་འདི་ཚུ་ང་བཅས་ཀྱིས་འཕྲོ་མཐུད་དེ་གིས་སྦེ་ར་ཨ་ནི་སྦེ་ར་ད་ང་བཅས་རའི་རྒྱལ་ཁབ་ཀྱི་ངོ་རྟགས་ཨིན་མས། རྒྱལ་ཁབ་ཀྱི་ངོ་རྟགས་འདི་ད་ལས་ཕར་ཡར་ཡར་ད་ཡར་ད་བཏང་ནི་མ་གཏོགས་མར་ཉམས་མ་བཅུག་པར་བཞག། འབྲུག་ལུ་གློག་མེ་འཕྲུལ་ཁང་སྦོམ་ཤོས་གཉིས་པ་ཨིན་མི་མེ་ག་ཝཊ་60འབད་མི་ཀུ་རི་ཆུ་གློག་མེ་འཕྲུལ་ཁང་འདི་སྤྱི་ལོ་1995ལུ་བཟོ་སྐྲུན་འབད་ནི་འགོ་བཙུགས་ཏེ་སྤྱི་ལོ་2001ལུ་གཡོག་བཀོལ་ནི་འགོ་བཙུགས་ཡོདཔ་ད་སྤྱི་ལོ་2006ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་སྒོ་འབྱེད་གནང་ཡོདཔ་ཨིན་མས། ལོ་24གི་ནང་འཁོད་ནང་ལུ་ང་བཅས་ཀྱི་ནཱ་ཀུ་རི་ཆུ་གློག་མེ་གི་སྦེ་ཏེ་ནུས་ཤུགས་འབད་བ་ཅིན་ཏེ་8000ལྷགཔ་ཅིག་ཏེ་ཇེ་ནེ་རེཊ་འབད་ཟེར་ཞུ་ནི། དེ་ལུ་བརྟེན་ཏེ་གིས་ཏེ་ང་བཅས་ཀྱིས་མ་དངུལ་ག་དེམ་ཅིག་བཟོ་ཡི་ཟེར་ཞུ་བ་ཅིན་ཏེ་ནང་འཁོད་དང་ཕྱིར་ཚོང་གི་བསྡོམས་ཏེ་འབད་བ་ཅིན་ཏེ་ང་བཅས་གློག་མེ་གི་མ་དངུལ་འདི་ཏེ་ས་ཡ་འབད་བ་ཅིན་ཏེ་ས་ཡ་12000ལྷགཔ་ཅིག་ཏེ་བཟོ་ཚུགས་ཅི་ཟེར་ཞུ་ནི། ཏེ་རྒྱལ་ཁབ་ཕྱི་ནང་གི་འབྲུག་པའི་མི་སྡེ་ཚུ་གིས་རྒྱལ་རབས་ཅན་གྱི་ཉིནམ་འདི་བརྩི་སྲུང་ཞུ་ཡོདཔ་ད་ཨ་ནི་བཱསི་ཀེཊ་བོལ་འགྲན་བསྡུར་གྱི་བརྒྱུད་དེ་འདི་གཞན་དང་མ་འདྲཝ་ཅིག་སྦེ་ཐོན་ཡོདཔ་ཨིན། དེ་གིས་སྦེ་རྩེད་རིགས་དང་ལམ་སྲོལ་མཉམ་སྡེབ་འབདཝ་ཨིནམ་ད་མི་དབང་མཆོག་གིས་ཞི་བདེ་དང་བདེ་སྐྱིད་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཚུ་ཡང་སེམས་ཁར་བཞག་དགོ་པའི་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུངས་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་གི་ས་གནས་ཁག་ཚུ་ནང་ལུ་རླུང་འཚུབ་སྤུངས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དགུ་པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་ནི་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་གི་སྒྲིབ་བྱེད་ཚུ་མཛད་དགོཔ་ཁག་ཆེ་ནི་ཨིན་མས། དེ་བཞིན་ཁང་གསར་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ས་ཐག་རིང་སར་ལམ་འགྲུལ་འབད་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་27གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་11པའི་སྤྱི་ཚེས་25ལས་27ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་གི་རྒྱལ་ས་ལྟེ་བ་ཐིམ་ཕུག་ནང་པའི་སྨན་ཁང་གི་ཚོགས་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གྲུབ་ཐོབ་ཀརྨ་གླིང་པའི་ ཏེ་གོང་འཕེལ་གྱི་འགྱུར་བ་བཅུད་བསྡུས་ཏེ་གིས་འབདཝ་འདྲ་ཅིག་འབད་བ་ཅིན་ དཔེ་ཀོ་མང་སུ་ཅིག་གི་མི་འདི་ཏི་རུ་ཨིན་ལགས། དང་པ་འདི་ཏེ་སྙིང་གཏམ་ག་ཏེ་ཁབ་ཟེར་མི་འདི་ཨིན་པས་ལགས། ད་རྩ་བ་འདི་ཨ་ནི་ལུ་ར་རག་ལས་དགོ་ནི་མས་ལགས། ཀོའིན་ཧཱཕ་ཟེར་བའི་གི་བློ་མེན་མེན་ན་ལགས། ཨ་ནི་སྦེ་འབདཝ་ད་ལུ་མནོ་བསམ་གྱིས་ཡང་བདའ་མ་ཟུན་མི་གི་འདི་ཚུ་ཏེ་ང་བཅས་བཅོས་མའི་གི་རིག་པ་འདི་གིས་ལགས། ཨེ་ཨའི་འདི་གིས། ད་རིས་ལས་རིམ་གཟིགས་གནང་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་རིས་ང་བཅས་ར་གི་ལས་རིམ་གྱི་བརྗོད་དོན་འདི་གོང་འཕེལ་གྱི་འགྱུར་བ་ཟེར། ཏེ་ང་བཅས་ར་གི་ཨ་ལོ་ཆུང་ཀུ་ཅིག་ལས་འགོ་བཟུང་སྟེ་གིས་སྦེ་ཏེ་ཧ་ལམ་ལོ་ན་རྒས་པའི་གི་ཕམ་ཚུ་གིས་ཡང་ཏེ་གོང་འཕེལ་གྱི་འགྱུར་བ་ཟེར་མི་འདི་ཏེ་སེམས་ཁར་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ནངས་པ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཏེ་གོང་འཕེལ་གྱི་འགྱུར་བ་འདི་གཞི་ག་ཅི་བཟུམ་ཅིག་ལས་འོང་སྟེ་གིས་སྦེ་ཏེ་གནས་ཚད་ག་ཅི་བཟུམ་ཅིག་ཁར་ལུ་ལྷོད་དེ་ཡོད་ག་ ཏེ་འདི་གི་མནོ་བསམ་ཅིག་བཏང་བའི་གི་ཏེ་དུས་ཚོད་ཅིག་མ་རན་ག་ཟེར་ཏེ་ང་ར་གི་སེམས་ཁར་ཨ་ནི་དྲན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ང་བཅས་ར་གི་ནཱ་སྡེ་ཚན་དང་འབྲེལ་བའི་གི་ཏེ་ལོ་རྒྱུས་ཏེ་ང་བཅས་ཁ་ཐུག་ལས་མཁས་པ་སྦེ་ཁོང་གཉིས་གདན་འདྲེན་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་ནཱ་ཨིནམ་འདྲཝ་ཅིག་འབད་བ་ཅིན་བླམ་སྐལ་བཟང་ཟེར་ཏེ་ག་ར་གིས་མཁྱེན་ཟེར་ཞུ་ནི། ཨ་ནི་བཟུམ་སྦེ་ཏེ་སློབ་དཔོན་ཡེ་ཤེས་རྡོ་རྗེ་ཏེ་ཁོང་གཉིས་ནཱ་གདན་འདྲེན་ཞུ་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་དང་པ་ར་ང་བཅས་ར་གི་དུས་ཚོད་དང་བསྟུན་ཏེ་གིས་སྦེ་ཐུང་སུ་སྦེ་ཏེ་ཞུ་དགོ་པས་ཟེར་ཞུ་ནི་ལགས། གོང་འཕེལ་གྱི་འགྱུར་བ་འདི་ང་བཅས་ཀྱིས་གཞི་ག་ཅི་ལུ་བཞགཔ་མས་ཟེར་བ་ཅིན་དཔལ་འབྱོར་དཔལ་འབྱོར་ཟེར་ད་རེས་ནངས་པ་མི་ག་ར་གིས་དཔལ་འབྱོར་ཟེར་མི་འདི་དཔལ་འབྱོར་གྱི་གོང་འཕེལ་ཟེར་ཏེ་སླབ་ས་གོ་ཡི་ཟེར་ཞུ་ནི་ལགས། དཔལ་འབྱོར་ཟེར་མི་འདི་ག་ཅི་བཟུམ་ཅིག་ལུ་གོ་ནི་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ད་འདི་གི་འགྲེལ་བཤད་རྒྱས་ཤིང་རྒྱསཔ་སྦེ་འདི་ང་གིས་ལཱ་ཁག་བཏང་འོང་། ཨིན་རུང་ང་ར་གིས་གོ་གོཝ་ཅིག་དང་ང་ར་གི་ཉམས་མྱོང་ཡོད་མི་ཅིག་ཞུཝ་འདྲཝ་ཅིག་འབད་བ་ཅིན་ད་དཔལ་འབྱོར་ཟེརཝ་ད་ལུ་ཕི་ནང་ལུ་མིང་ཚིག་གཉིས་འདུག་པ་ལགས། དཔལ་འབྱོར་ཟེར། དཔལ་དང་འབྱོར་པ་ཟེར་བའི་གི་བློ་ཨིན་པས། ད་དཔལ་ཟེར་བའི་སྒང་ལས་དཔལ་གྱི་དེ་དོན་དག་འདི་གནམ་མེད་ས་མེད་རྒྱ་ཆེ་བ་དཔངས་མཐོ་བ་ཅིག་ཨིན་མས་པ་ལགས། དཔལ་གྱི་ནང་ན་ལུ་ཏེ་ཚེ་དང་བསོད་ནམས་དབང་ཐང་རླུང་རྟ་ག་ཅི་ར་དཔལ་གྱི་ནང་ན་ལུ་འདུག་ལགས། ད་དཔལ་གྱི་ཆ་རོགས་འདི་འབྱོར་ཟེར་བའི་སྒང་ལས་འབྱོར་ཟེར་མི་འདི་ང་བཅས་ར་གི་གཅིག་ཁར་ཡོད་མི་ནོར་ལོངས་སྤྱོད་རྒྱུ་ཅ་ལ་འདི་ཚུ་ག་ར་འབྱོར་གྱི་ནང་ལུ་ཚུད་འགྱོ་ནི་མས་པ་ལགས། ད་ང་བཅས་ར་གི་ཏེ་དུས་ཀྱི་འགྱུར་བ་གོང་འཕེལ་འདི་འགྱོཝ་མས་ཟེརཝ་ད་ལུ་ད་རྩ་བ་འདི་ཨ་ནི་ལུ་ར་རག་ལས་དགོ་ནི་མས་ལགས། དཔལ་དང་འབྱོར་པ་ལུ་རག་ལས་དགོ་ནི་མས་པ་ལགས། དེ་ལས་དཔལ་དང་འབྱོར་པ་འདི་འགྱུར་བ་འགྱོ་བའི་སྐབས་ལུ་ག་དེ་སྦེ་འགྱོཝ་སྨོ་ཟེརཝ་འདྲཝ་ཅིག་འབད་བ་ཅིན་ད་འདི་དུས་ཚོད་དང་འཁྲིལ་ཏེ་གིས་སྦེ་འགྱུར་ཏེ་འགྱོཝ་མས་པ་ལགས། ཏེ་ནཱ་བུ་གིས་འདྲེན་པའི་གི་ངོ་སྒང་ལུ་ཏེ་གོང་འཕེལ་གྱི་འགྱུར་བ་བཅུད་བསྡུས་ཏེ་གིས་འབདཝ་འདྲཝ་ཅིག་འབད་བ་ཅིན་གཞི་ཨ་ནེམ་ཅིག་ལས་འགོ་བཙུགས་ཏེ་གིས་སྦེ་ད་ལྟོ་གནས་ཚད་ཨ་ནེམ་ཅིག་ཁར་ལུ་ལྷོད་དེ་ཟེར་བའི་གི་ཏེ་ཚོར་སྣང་ག་ཅི་བཟུམ་ཅིག་ལུ་ཐུགཔ་མས་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ནཱ་སློབ་དཔོན་ཡེ་ཤེས་ཀྱིས་ལགས། ཏེ་གནམ་མེད་ས་མེད་ཌི་ཕ་རེནསི་ཐོན་ཡི་ལགས། ལགས་སོ། ཏེ་ཌི་ཕ་རེནསི་མང་ཤོས་འདི་ག་ཅི་ཐོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་བར་ཊར་སིས་ཊམ་ཟེར་ང་བཅས་ཅ་ལ་ང་གིས་དགོ་མི་འདི་ཁྱོད་ལུ་བྱིན། ཁྱོད་ཀྱིས་ཏེ་ང་ལུ་ང་དགོ་མི་འདི་བྱིན་འབད་འབད་ཨ་ནི་བར་ཊར་སིས་ཊམ་སྦེ་སྡོད་ནུག་པ་ལགས། ལགས་སོ། ཏེ་ཤུལ་ལས་ཏེ་མི་བཏུབ་པས། ཏེ་དེ་རིང་ཏེ་ཅ་ལ་ཚུ་སོར་ཏེ་གིས་ར་འབད་དེ་མི་བཏུབ་པས་འབད་འབད་ཏེ་ཏི་རུ་ཐོན་ནུག་པ་ལགས། ཏེ་ལགས་སོ། ཏི་རུ་བཟོ་ནུག། ཏེ་ཏི་རུ་མིནསི་ཀོའིན། ལགས་སོ། བཟོ་ནུག། འབྲུག་རྒྱལ་ཁབ་འདི་ནང་ལུ་ཚོང་འབྲེལ་ཟེར་མི་འདི་གཞི་ག་ཅི་བཟུམ་ལས་བཙགས་ཏེ་གིས་སྦེ་ཏེ་འོངམ་བཟུམ་ཅིག་འདུག་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ང་བཅས་ར་འབྲུག་པའི་གི་མི་སེར་འདི་ཚུ་ཡང་རིག་རྩལ་དང་ལག་རྩལ་འདི་ལོ་གཅིག་བ་ལོ་གཅིག་གོང་འཕེལ་འགྱོ་ནི་འདི་གིས་གཅིག་འདི་ཏེ་ང་བཅས་ར་གི་ལག་བཟོ་ཨིན་མས་པ་ལགས། ལགས་སོ། ང་བཅས་ཀྱི་ལག་བཟོ་ལས་བརྟེན་ཏེ་གིས་སྦེ་བརྗེ་སོར་འབད་ནི་གི་ཅ་ལ་ཡང་ང་བཅས་ལག་བཟོ་ལས་ཐོན་ནུག་ལགས། དེ་ལས་ང་བཅས་ཀྱིས་བཟོ་མི་གི་ཅ་ལ་འདི་ཚུ་རོགས་ཁྱིམ་མཚེས་རྒྱལ་ཁབ་ཀྱིས་སེམས་ཁར་འབབ་ཏོག་ཏོ་སྦེ་ཡོད་ནི་འདི་གིས་ཏེ་ང་བཅས་ཀྱིས་བརྗེ་སོར་འབད་དེ་འབད་རུང་ཡར་དང་མར་གྱི་ཅ་ལ་འདི་ཚུ་ང་བཅས་ཀྱིས་ཐོབ་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་བརྗེ་སོར་འབད་བའི་སྐབས་ལུ་ཨ་ནི་གི་ལཱ་འདི་ལུ་ག་ཅི་སླབ་ནི་སྨོ། ཚོང་འབྲེལ་ཟེར་སླབ་ནི་ཏེ་ད། ལགས་སོ། ཚོང་འབྲེལ་ཏེ་ང་བཅས་ར་གི་དཔལ་འབྱོར་གོང་འཕེལ་བཏང་ནི་གི་རྩ་བ་གཅིག་འདི་ག་ཅི་སྨོ་ཟེར་བ་ཅིན་ཚོང་ལཱ་འདི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་གི་ཚོང་ལཱ་འདི་མེད་ཐབས་མེད་མི་གི་ང་བཅས་ར་གི་རྒྱལ་ཁབ་གོང་འཕེལ་གྱི་རྩ་བ་གཅིག་འདི་ཚོང་ལཱ་འདི་ཨིན་པས་ཟེར་ཞུ་ནི། ཏེ་ཨ་ནི་གི་ལཱ་འདི་ཚུ་ཡང་ད་ད་རིས་ནངས་པ་འབདཝ་ད་ལུ་སྔར་དང་ཕྱད་པ་ཅིན་ད་བརྒྱ་འགྱུར་སྟོང་འགྱུར་གྱིས་སྦེ་ཏེ་སོ་སོ་སྦེ་འགྱུར་བཅོས་འབད་ཡར་སོ་ཡི་པ་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་རྒྱལ་ཁབ་འདི་གོམ་པ་མདུན་ལུ་སྤོ་སྟེ་གིས་སྦེ་ཏེ་ང་བཅས་ར་གི་མི་དབང་རིམ་བྱོན་འདི་ཚུ་གིས་ང་བཅས་ཀྱི་དབུ་ཁྲིད་མཛད་དེ་གིས་སྦེ་ང་བཅས་ཆ་ཁྱབ་ལམ་གཡོན་སྐོར་མེན་པར་གཡས་སྐོར་ལས་ཕར་འགྱོ་བའི་སྒང་ཡོད་ཟེར་ཞུ་ནི་ལགས། སློབ་དཔོན་ཡེ་ཤེས་ཀྱིས་ཏེ་ལོ་ངོ་ལས་དཔྱདཔ་འདྲཝ་ཅིག་འབད་བ་ཅིན་15་16་དེ་ཅིག་གི་རིང་ལུ་ང་བཅས་ཀྱི་ཤེལ་གྱི་ཐ་ལ་ལུ་ཞིབ་འཚོལ་པ་མཛད་དེ་གིས་སྦེ་ད་རེས་ནངས་པ་རྡོག་རྡོག་རིལ་རིལ་སྦེ་རྙིང་ཤོས་རྙིང་ཤོས་ར་ད་ཤེལ་གྱི་ཐ་ལ་གི་གྲས་ལས་ཏེ་ག་ཅི་བཟུམ་ཅིག་ལུ་མིང་འབད་བ་ཅིན་ག་ཅི་ཨིན་མས་ལགས། ཕརསཊ་ཀོའིན་འདི་དང་པ་འདི་ཏེ་སྙིང་ཀྲམ་ག་ཏི་ཁབ་ཟེར་མི་འདི་ཨིན་པས་ལགས། ཏེ་འདི་འབདཝ་ད་སྙིང་ཀྲམ་ག་ཏི་ཁབ་ཟེརཝ་ད་ལུ་ང་གིས་འབད་བ་ཅིན་ཨ་ཙི་ཅིག་མི་བདེན་ནི་མས་ལགས། ལགས་སོ། མ་བདེན་མི་ག་ཅི་སྨོ་ཟེར་བ་ཅིན་སྙིང་ཀྲམ་ཟེར་མི་འདི་ཏེ་བླ་མ་གིས་ཡང་མཁྱེན་པས། སྙིང་ཀྲམ་ཟེར་མི་འདི་ཨོལཌ་ཀོའིན་ཟེར་འདི་ཟེར་དོ་མས་པ་ལགས། ལགས་སོ། ཏེ་ང་གིས་འབད་བ་ཅིན་སྙིང་ཀྲམ་མེན་པར་དངུལ་ཀྲམ་ཟེར་འགྱོ་ནི་མས་ལགས། ལགས་སོ། ག་ཅི་སྨོ་ཟེར་བ་ཅིན་དངུལ་ཀྲམ་འདི་ཏེ་དངུལ་གྱི་གྲངས་ཀ་ཟེར་ཏེ་ཀྲམ་དངུལ་ཀྲམ་ཟེར་ཏེ་དངུལ་སིལ་ཝར་ཀྲམ་ཀོའིན། ཏེ་རོགས་ཀུཆ་བི་ཧར་གྱིས་འབད་རུང་ཀྲམ་ཀ་ཟེར་སླབ་ཨིན། ཨ་སཱ་མིསི་གིས་འབད་རུང་ཀྲམ་ཀ་སླབ་ཨིན། བོད་པའི་གིས་འབད་རུང་ཀྲམ་ཀ་སླབ་ཨིན། ནེ་པ་ལི་གིས་འབད་རུང་ཀྲམ་ཀ་སླབ་ཨིན་ལགས་ཀོའིན་འདི་ལུ། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་འདི་ང་གིས་སླབ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་ཧེ་མ་1711ནང་མས་ལགས། ད་1711ཟེར་ག་ཅི་སྨོ་ཏེ་1711ལུ་ནཱ་ཧིསི་ཊི་ཅིག་འདུག་ལགས། མ་རོགས་ཀུཆ་བི་ཧར་གྱི། ཏེ་ཁོང་གིས་འབད་བ་ཅིན་ཨ་ནི་ནང་ལུ་ང་བཅས་ཀྱི་ཨ་ཙི་ཅིག་ཁོང་གིས་ཌེཊ་བཟོ་འདུག་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ འབྲུག་པའི་གི་དམག་རྐྱབ་སྦེ་སྦེ་ཁོང་རྐང་དཀར་སྦེ་ནུག་པ་ཏེ་ལགས། རྐང་དཀར་སྦེ་སྦེ་སྦེ་ཏེ་མར་རྒྱ་སྤྱི་ལ་ཟེར་ཏེ་ཅིག་བསྐོས་ནུག་པ་ལགས་མར་ལུ། དཔོན་སློབ་ཅིག་བསྐོས་ནུག། ཏེ་ཁོ་གི་མིང་འདི་རྒྱ་སྤྱི་ལ་ཟེར་རོགས་པ་ཀུཆ་བི་ཧར་གྱི་ཧིས་ཊོ་རི་ནང་ཐོན་ནི་འདུག་ལགས་ཨ་ནི་འདི། ཏེ་རྒྱ་སྤྱི་ལ་ཟེརཝ་ད་ལུ་ད་ཅིག་སླབ་པ་ཅིན་སྤྱི་ལ་ཟེར་མི་འདི་རོགས་བླམ་ཅིག་སྡོད་དོ་མས་ཨ་ནི་སྒང་ལགས། ཨ་ནི་སྦེ་ག་ཅི་སྨོ་ཟེར་ང་བཅས་ཀྲོང་གསར་དཔོན་སློབ་ཧེ་མ་དང་པ་འདི་མི་འགྱུར་བརྟན་པ་འདི་ཁོ་ཆོས་སྲིད་སྤྱི་ལ་ཟེར་ཟེརཝ་མས་པ་ལགས། ཆོས་སྲིད་སྤྱི་ལ་ཟེར་ག་ཅི་སྨོ་ཟེར་བ་ཅིན་ཁོ་བླམ་སྦེ་སྡོད་ནུག་པ་ལགས། ཏེ་ང་གིས་ཧ་གོ་བ་ཅིན་ཨ་ནི་སྦེ་ཨིན་པས། ཏེ་ཨ་ནི་ཁོ་མར་བསྐོཝ་ད་ལུ་ང་བཅས་རྐང་དཀར་སྦེ་ཏེ་ང་བཅས་མར་དཔོན་ཅིག་བསྐོས་ནུག། མར་ཀུཆ་བི་ཧར་ལུ། ཏེ་ཨ་ནི་འདི་ཁོ་གི་མིང་འདི་ཕུན་ཚོགས་དར་མ་ཟེར་མི་ཨིན་པས། ཁོ་གིས་སྦེ་ཏེ་1711ནང་ལུ་ཏེ་ཀོའིན་འདི་ཕརསཊ་བྷུ་ཊཱ་ནིས་ཀོའིན་འདི་ཨ་ནི་སྒང་ཨ་ནི་གི་མིང་འདི་དངུལ་ཀྲམ་ཟེར་མས་ལགས། དངུལ་ཀྲམ་ལགས། དངུལ་ཀྲམ། དངུལ་ཀྲམ་ཟེར་མི་འདི་དངུལ་ཀྲམ་མེན་པར་ཁོང་ང་བཅས་ཀྱི་འབྲུག་པའི་གི་ཁ་ཁོང་གིས་སླབ་མ་ཤེས་པར་ཏེ་དངུལ་ཀྲམ་ཟེར་མས། མ་པ་དངུལ་ཀྲམ་མེན་པར་དངུལ་ཀྲམ་ཨིན་མས། ལགས། ཨ་ནི་འབད་ནི་འདི་གིས་ཏེ་ཕརསཊ་ཊརམ་འདི་ཏེ་ཨ་ནི་ལས་ཐོན་ཐོནམ་མས་ལགས། ཏེ་ཀོའིན་འདི་ཡང་ཀུཆ་བི་ཧར་ལུ་ནཱ་འབྲུག་ལུ་མ་བཟོ་ཡ་ལགས། ལགས་སོ། ཨ་ནི་ཀོའིན་འདི་སྨོ་རོགས་ཀུཆ་བི་ཧར་ལུ་བཟོ་ནུག། ཏེ་ཨ་ནི་ཕུན་ཚོགས་དར་མ་འདི་གིས་ལགས་སོ། རྒྱ་སྤྱི་ལ་གིས་བཟོ་བཟོ་གི་ང་བཅས་ཀྱི་ཧིས་ཊོ་རི་ནང་མིན་ནུག་ལགས། འདི་རོགས་ཀུཆ་བི་ཧར་གྱི་ཧིས་ཊོ་རི་ནང་འདུག་ཨ་ནི་འདི། ལགས་སོ། ང་གིས་རི་སརཆ་འབདཝ་ད་ལུ་མར་ལས་ཐོནམ་མས་ལགས་ཨ་ནི། ལགས་སོ་ལགས། འདི་ཡང་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་མས་ཟེར་ཞུ་སྟེ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཏེ་ད་ལྟོ་གི་བར་ན་ཡང་ཏེ་ང་བཅས་ར་གི་འབྲུག་གི་རྒྱལ་དར་ནམ་མཁའི་དབྱིངས་ལུ་འཕྱར་ཏེ་གི་སྦེ་ཏེ་ཡོདཔ་ག་ར་གིས་མཁྱེན་ཟེར་ཞུ་ནི། ཏེ་འདི་ལས་འདི་དང་རིགས་བསྒྲེས་ཏེ་འབད་ས་ཅིག་རུང་ཏེ་ང་བཅས་ར་གི་དང་པ་ང་བཅས་ར་གི་ཤེལ་གྱི་དར་ལག་འདི་ཚུ་ཡང་ལོ་རྒྱུས་འདི་དང་འབྲེལ་ཏེ་གི་སྦེ་གསུངམ་ད་ལུ་ད་རིས་ང་བཅས་ར་གི་འཇིག་རྟེན་པའི་གི་ཏེ་སྣང་བ་ཅིག་ལུ་ཞུ་མ་གཏོགས་ཅིག་པོ་སྲིད་བྱུས་ལས་བཅད་དེ་གི་སྦེ་ཏེ་ཨ་ནི་སྦེ་ཨིན་ཟེར་ཁུངས་བཀལ་ཏེ་གི་སྦེ་ཞུ་རྩ་དང་པོ་ལས་ར་མེན་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ཤེལ་གྱི་དར་ལག་གི་རིགས་མ་འདྲཝ་ག་ཅི་བཟུམ་ཅིག་ག་དེ་ཅིག་འདུག་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ཨོ་ད་ཨ་ནི་འདི་ཨ་ཙི་ཅིག་ཏེ་སླབ་པ་ཅིན་ཨ་ཙི་ཅིག་ཝན་ཌར་ཕུལ་ཅིག་འདུག་ལགས། ག་ཅི་སྨོ་ཟེར་བ་ཅིན་འབྲུག་འདི་སི་མོལ་ཀཱན་ཊི་སྨོ་ལགས། ལགས། འདི་ནང་ལུ་ཏི་རུ་ཟེར་མི་འདི་ཕར་ག་ཅི་ལོ་སྔོན་བརྡ་ཕུལ་ཏེ་ཨ་ནི་སྦེ་གསོལ་རས་གནང་སྦེ་མ་གཏོགས་ཅིག་པོ་ཏི་རུ་ཕར་བྱིན་ཅིག་ཅ་ལག་ཉོ་ཉོཝ་འདི་མིན་ནུག་པ། ད་ཨ་ནི་སྒང་འདི་འདི་འབད་རུང་ར་ཝ་རའི་ཊི་འདི་100+འདུག་ལགས། ཀོའིན་འདི་ཚུ་མ་འདྲཝ་མ་འདྲཝ་རིགས་མ་འདྲཝ་གནམ་མེད་ས་མེད་ཧ་ལས་སི་སི་གི་ལོ། ཏེ་ག་ཅི་ར་འབད་དོ་ག་ཟེར་བ་ཅིན་ཏེ་ང་སླབ་མི་ཤེས་པས་ལགས། བཊ་ང་གིས་མནོ་བ་ཅིན་རོགས་ཧེ་མ་སྤ་རོ་དཔོན་སློབ་ལོ་ཀྲོང་གསར་དཔོན་སློབ་ལོ་དར་དཀར་དཔོན་སློབ་ལོ་དབང་རྫོང་ལོ་ཁོང་གིས་རོགས་ཁོང་ཁོ་ར་གིས་ཏེ་ཀོའིན་འདི་ཏེ་བཟོ་བཟོ་ས་ར་བཏང་བཏངམ་འབད་ནི་འདི་གིས་ཨ་ནི་ཝ་རའི་ཊི་འདི་མང་མི་འདི་ཨ་ནི་ཨིན་མས་ཟེར་མནོཝ་མས་ལགས། ང་འབད་བ་ཅིན་འདི། ལགས་སོ། ཏེ་ཏི་རུ་འདི་ཡུཛ་འབད་མེད་པ་ཏེ་ལགས། ལགས་སོ། མ་པ་ཧེ་མ་འབད་བ་ཅིན་ཏེ་མར་རྒྱ་གར་གྱི་ཏི་རུ་ཡང་ནཱ་འོང་ནུག། ནེ་པཱལ་གྱི་ཏི་རུ་ཡང་ནཱ་འོང་ནུག། བོད་ཀྱི་བོད་ཀྲམ་ཡང་འོང་ནུག། ནེ་པཱལ་གྱི་བལ་ཊང་ཡང་ནཱ་འོང་ནུག། རྒྱ་མི་གི་ཨ་ནི་ཚུ་པུ་ར་ནཱ་འོང་ནུག་ལགས། འདི་འབདཝ་ཏི་རུ་ཉོ་ནི་གི་དོན་ལུ་མེན་མས་ལགས་འདི། ལགས་སོ། འདི་ང་བཅས་ཀྱི་ཝན་ཨི་ཤུ་འདི་ཨ་ནི་རོགས་ང་བཅས་ར་ནཱ་གི་ཏི་རུ་བཟོ་ནི་གི་དོན་དག་ལུ་རོ་མེ་ཊི་རི་ཡལ་སྦེ་བཞག་ཉོ་འོང་ནུག། ལགས་སོ། ཏེ་ཨ་ནི་ཚུ་བཞུ་སྟེ་གི་སྦེ་ཏེ་ང་བཅས་ཀྱིས་ཏི་རུ་བཟོ་ནུག་པ་ཏེ་ལགས། ང་བཅས་བིཛ་ནེས་ང་བཅས་ལུ་ཕེཀ་ཊི་རི་འདི་མིན་འདུག་གོ་ཤིག་ལགས། ལགས། སིལ་བར་འདི་ང་བཅས་ལུ་མེད། ཀོ་པར་འདི་ང་བཅས་ལུ་མེད། ཏེ་ཨ་ནི་འབད་ནི་འདི་གིས་རོགས་ཀྱི་ཏི་རུ་ནཱ་འབག་འོང་ཞིནམ་ལས་ཏེ་བཞུ་སྦེ་སྦེ་ཏེ་ཏི་རུ་བཟོ་ནུག། ཏེ་ཝ་རའི་ཊི་འདི་ཏེ་གནམ་མེད་ས་མེད་མས་ཏེ། ང་ཏེ་ཧ་ཡང་ལས་པས་ལགས། ལགས། ས་ཡི་ཉོ་ནི་ཟེར་ནི་མེད་སྨོ་ཤིག་ལགས། ཏེ་ཀཱན་ཊི་ཆུང་ཀུ་ལ་ཅིག་མི་སེར་ཆུང་ཀུ་ལ་ཅིག། ཏེ་འདི་འབདཝ་ཏེ་ཏི་རུ་འདི་བཟོ་ནི་མེད་པའི་ཏི་རུ་བཟོ་ནི་ང་འབད་ས་ར་ཡོདཔ་ཅིག་ཁེ་ང་འདི་ཅིག་ཡོད་ལགས་ཝ་རའི་ཊི། ལགས་སོ། ལགས་སོ། ལགས་སོ་ལགས། དེ་ཡང་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་སྦེ་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནི་བཟུམ་མའི་གི་ལོ་རྒྱུས་འདི་གོ་མ་མྱོང་ཟེར་ཞུ་ནི་ལགས། ད་ཨ་ནཱ་ལས་བཅད་དེ་འབད་ས་ཅིག་རུང་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ཏེ་འབད་ས་ཅིག་རུང་ཕྱི་དངུལ་གྱིས་ཕྱུག་པའི་གི་ནང་ཞི་བདེ་གིས་ཕྱུག་པའི་གི་རྒྱལ་ཁབ་ཅིག་ཨིནམ་ང་བཅས་ཀྱིས་ཏེ་ནཱ་བུ་གིས་གསུངམ་ཅིག་ཧ་གོ་ཚུགས་པས་ཟེར་ཞུ་ནི་ལགས། ད་འདི་དང་རིགས་བསྒྲེས་ཏེ་གི་སྦེ་ཏེ་ནཱ་བླམ་ལུ་ད་ནཱ་ང་བཅས་ཀྱིས་དབྱེ་བ་དཔྱདཔ་འདྲཝ་ཅིག་འབད་བ་ཅིན་ཏེ་ལེ་ཤ་ཡོད་པའི་གི་ལོ་རྒྱུས་ཨིན་མས། འདི་ཚུ་ག་ར་ཞུ་ཚུགས་ཅིག་མ་མཐོང་ལགས་ང་བཅས་ཀྱིས་ལགས། ཚངས་པའི་འདི་ལགས། ད་ཨ་ནི་འབདཝ་ད་ང་བཅས་ར་གིས་ཡོངས་གྲགས་སྦེ་ལག་ལེན་འཐབ་པའི་གི་ཚོང་འབྲེལ་གྱི་དོན་ལས་ད་ང་བཅས་ར་གིས་ཚོང་རྐྱབ་པའི་སྐབས་ལུ་ལག་ལེན་འཐབ་མི་གི་ཏེ་ང་བཅས་ར་གི་ཤེལ་གྱི་དར་ལག་ལ་སོགས་པ་འདི་ཚུ་མིང་ག་ཅི་བཟུམ་ར་བཏགས་ཏེ་འདུག་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། གཅིག་འདི་རློན་ཆས་ཟེར་སླབ་ནི། གཅིག་འདི་སྐམ་ཆས་ཟེར་སླབ་ནི། རློན་ཆས་ཟེར་བ་ཅིན་རྒྱུ་ཅ་ལ་ཕར་ཚུར་སོར་སྡེབ་རྐྱབ་ནི་འདི་ལུ་རློན་ཆས་ཟེར་སླབ་ཨིན། སྐམ་ཆས་ཟེར་བ་ཅིན་ཨ་ནི་འདི་ག་ར་ཏི་རུ་གུ་བསྒྱུར་ཏེ་གི་སྦེ་བཏང་པ་ཅིན་སྐམ་ཆས་ཟེར་ཨ་ནི་སྦེ་སླབ་ཨིན། ཏེ་ང་བཅས་ར་གི་ཁྲལ་ཡང་ཏེ་ཧེ་མ་རློན་ཆས་ར་བཀལ་ལོག་ཤུལ་མ་ལས་ང་བཅས་ཀྱིས་སྐམ་ཆས་གུ་བཟོ་སྟེ་ཡོད་པ་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ང་གིས་ཨ་ནི་གི་འབྲེལ་བ་འདི་ག་དེ་སྦེ་འཐབ་ནི་སྨོ་ཟེར་བ་ཅིན་ད་ང་བཅས་ཀྱིས་ཏེ་ཧེ་མ་ལས་ང་བཅས་ར་གི་ དཔལ་འབྱོར་གྱི་ལག་ལེན་འཐབ་ས་ངོ་མ་ཅིག་འདི་ཏེ་ང་བཅས་ར་གི་རྒྱུ་པེ་ཤ་ཟེར་སླབ་ཨིན་སྨོ་ལགས། ཨ་ནི་གུ་འགྱོ་དགོ་པས། ཨ་ནི་གུ་འགྱོཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་གཞན་དང་མ་འདྲ་བའི་གི་ཚིག་ལེགས་ཤོམ་གསུམ་འདུག་པ་ཏེ་ལགས། ག་ཅི་སྨོ་ཟེར་བ་ཅིན་ཏི་རུ་ཟེར་སླབ་ནི་ཡོད་ལགས། དེ་ལས་ཐ་ལ་ཟེར་སླབ་ནི་ཡོད། དེ་ལས་ཨ་ནི་འོག་ལས་ཤི་ཀི་ཟེར་སླབ་ནི་འདུག། ཏེ་ཨ་ནི་གསུམ་འདི་འདི་གནམ་མེད་ས་མེད་ཨ་ནི་གི་ནུས་པ་འདི་ནམ་ཡང་ཉམས་ནི་མེད་པའི་གི་མིང་ཚིག་ཅིག་ཨིན་མས། དང་ཕུ་དང་ཕུ་ཕ་མེས་སྐབས་ལས་ར་ཏི་རུ་ཐ་ལ་ཤི་ཀི་ཟེར་ར་གསུངས་བཞུགས་ནུག། ད་རེས་ནངས་པ་ཡང་ང་བཅས་ར་གི་གསུང་ཐངས་ཀྱི་གྲལ་ཁར་འདི་ཏི་རུ་ཐ་ལ་ཤི་ཀི་ཟེར་ར་གསུང་མི་ལགས། ཨིན་ཏེ་ར་འབད་རུང་ར་ད་རེས་ནངས་པ་པད་ཀོ་མང་སུ་ཅིག་གི་མི་འདི་ཏི་རུ་རྐྱངམ་ཅིག་ཨིན་མས། ཏེ་ཐ་ལ་དང་ཤི་ཀི་པད་ཀོ་གི་ནི་གི་ས་གོ་གནམ་མེད་ས་མེད་མིན་འདུག་པ། ད་ཨ་ནི་འབད་ནི་འདི་གིས་ད་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་བཟུམ་མའི་གི་ཚིག་མིང་ཚིག་གནམ་མེད་ས་མེད་ལེགས་ཤོམ་ཡོད་པ་གིས་ང་བཅས་ར་དཔའ་ཉམས་སྐྱེ་སྡོད་ནི་མེན་མས། ཏེ་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ཨ་ནི་ཏི་རུ་ཐ་ལ་ཤི་ཀི་ཟེར་མི་འདི་ངག་ཐོག་ལས་ཨ་ཙི་རེ་སླབ་མ་གཏོགས་ཅིག་ཡིག་ཐོག་ལུ་བཀོད་ནི་མིན་འདུག་པ་ཏེ། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་མིང་ཚིག་ལེགས་ཤོམ་ཨ་ནི་འདི་དེ་སྦེ་སང་བཞག་ནི་མེན་མས་ཟེར་ཅིག་མནོ་བསམ་བཏངམ་མས་ལགས་ང་གིས། ག་ཅི་སྨོ་ཟེར་བ་ཅིན་ཏེ་ད་རེས་ནངས་པ་ང་བཅས་ར་ཚོང་པ་ཆ་ཁྱབ་ཀྱིས་ཡང་ཏེ་ཏི་རུ་ཟེར་ར་གསུངམ་མས། མི་སེར་ཆ་ཁྱབ་ཀྱིས་ཡང་ཏི་རུ་ཟེར་ར་གསུངམ་མས། གྲྭ་ཚང་ནང་གི་བླམ་ཆོསཔ་འདི་ཚུ་གིས་ཏི་རུ་ཟེར་ར་གསུངམ་མས། ང་བཅས་ར་གི་སྒོམ་ཆ་མཉམ་གྱིས་ར་ཏི་རུ་ཟེར་ར་གསུང་ནི་འདུག་པ། ཨ་ནི་འབདཝ་ད་ལུ་ཨ་ནི་ཏི་རུ་འདི་ང་བཅས་ར་གི་གནམ་མེད་ས་མེད་སྙིང་པོ་ཅིག་ཨིན་མས་ཟེར་མནོཝ་མས། ཨ་ནི་འབདཝ་ལས་བརྟེན་ཏེ་ང་ར་གི་བསམ་འཆར་གྱིས་འདི་ཏི་རུ་ཐ་ལ་ཤི་ཀི་ཟེར་མི་འདི་ག་ཅི་སྦེ་ལོག་མ་འགྱོཝ་སྨོ་ཟེར། ཨ་ནི་གི་མིང་ཚིག་འདི་ང་བཅས་ར་གིས་ག་ཅི་སྦེ་ལོག་མ་འགྱོཝ་སྨོ། ཡིག་ཐོག་ལུ་ག་ཅི་སྦེ་མ་བཀོདཔ་སྨོ་ཟེར་མི་འདི་ང་ར་གི་སེམས་ཀྱི་འཆར་སྣང་ཅིག་ཨ་ནི་བཟུམ་ཅིག་འཆར་ཡི་ཟེར་ཞུ་ནི། ང་བཅས་ག་ར་གི་ཁ་ལས་སླབ་ད་འདི་ཏེ་ཏི་རུ་ཟེར། ཡིག་ཐོག་གུ་ལུ་འབྲིཝ་ད་ལུ་འདི་དངུལ་ཀྲམ་ཟེར་ལ་སོགས་པ་འདི་ཚུ་ཡང་ཡོད་པའི་གི་ལོ་རྒྱུས་སྦེ་གསུངས་ཡོད་མས། ད་འདི་དང་རིགས་བསྒྲེས་ཏེ་གི་སྦེ་བསྒྱུར་བཅོས་འབད་དགོ་པའི་གི་དོན་དག་ག་ཅི་བཟུམ་ཅིག་ལུ་ཐུག་སྟེ་གི་སྦེ་མཛད་གནང་ནུག་ལགས། ཨ་ནི་ཅིག་ང་བཅས་ཀྱིས་ཞིབ་འཚོལ་འབད་གཟིགསཔ་ད་ལུ་ལགས། ལགས། ཏེ་ང་གིས་ཨ་ནི་བལྟཝ་ད་འདི་ཨ་ནི་ཅིག་རེ་བ་ཨིན་པས་ལགས། འདི་ག་ཅི་སྨོ་ཟེར་བ་ཅིན་དངུལ་ཀྲམ་ཟེར་མི་འདི་ཏེ་ལི་ཊ་རལ་ཊེན་སི་ལེ་ཤཱན་མེན་པ་ཏེ་ལགས། ཧེ་མ་ག་ཅི་སྨོ་ཟེར་བ་ཅིན་ཧེ་མ་འདི་ཨ་ནི་ང་བཅས་ཀྱི་ཤོག་གི་ཏི་རུ་མིན་ནུག་པ་གོ་ཤིག་ལགས། ཏེ་ང་བཅས་ཏེ་དངུལ་ཀྲམ་ར་ཡུཛ་འབད་དེ་ནུག་པ་ཏེ་ལགས། དངུལ་སིལ་ཝར་གྱི་ཀོའིན་འདི། ལགས། ཏེ་ཨ་ནི་མི་ནི་གི་ཤུལ་ལས་ག་ཅི་ལོ་ཨ་ནི་ཀ་རེན་སི་འོངམ་ད་ལུ་ཡང་པེ་པར་ཀ་རེན་སི་འོངམ་ད་ལུ་ཡང་ཏེ་དངུལ་ཀྲམ་ཟེར་བཙུགས་བཞག་ནུག། ཏེ་འདི་བ་ལེགས་ཤོམ་སྦེ་བལྟ་བ་ཅིན་ཏེ་དངུལ་ཀྲམ་ཟེར་འདི་ས་ད་པར་འགྱོ་མ་བཏུབ་པ་ཏེ། འགྱོ་མ་བཏུབ་མི་འདི་ག་ཅི་སྨོ་ཟེར་བ་ཅིན་མ་པ་པེ་པར་འདི་ཤོག་གུ་སྨོ་གོ་ཤིག་ལགས། ཏེ་དངུལ་ཀྲམ་ཟེར་ག་ནི་འདི་མི་ནིང་འདི་སིལ་ཝར་ཀོའིན་ཟེར་ཨིན་མས་པ་ཏེ་ལགས། ཏེ་ཨ་ནི་མི་འགྱོ་ར་མ་བཏུབ་པ་ཏེ་འདི་ཏེ། ཏེ་ཨ་ནི་གི་ཅིག་ཏེ་ཕྱེད་ཀྲམ་ཟེར་མི་ཨིན་མས་ལགས། ད་དངུལ་ཀྲམ་ཕྱེད་ཀྲམ་ཟེར་འདུག་པ་ལགས། ཕྱེད་ཀྲམ་ཟེར་མི་འདི་ཏེ་ག་དེ་སྦེ་ཐོན་ཐོནམ་སྨོ། ང་གིས་འབད་བ་ཅིན་ཏེ་ཨ་ནི་1929གི་ཕརསཊ་ང་བཅས་ཀྱི་སིལ་ཝར་ཀོའིན་འདི་1929ལུ་འབད་ནུག་པ་ལགས། ཨ་མི་མི་ཤིན་གྱིས་བཟོ་མི་འདི། ཏེ་ཨ་ནི་ནང་ལུ་རྒྱབ་ཁ་ལུ་ཨ་ཕ་ཐ་ལ་གི་རྒྱབ་ཁ་ལུ་བལྟ་བ་ཅིན་རྒྱ་ཀྲམ་ཕྱེད་ཟེར་ཡོད་པ་ཏེ་ལགས། ལགས། ཏེ་རྒྱ་ཀྲམ་ཕྱེད་ཏེ་རྒྱ་གར་གྱི་ཀོའིན་ཧཱཕ་ཟེར་བའི་གི་བློ་མེན་མེན་ན་ལགས། ལགས། ད་ཨ་ནི་འབད་ནི་གི་ཏེ་ཨ་ནི་འདི་ཏེ་ང་བཅས་ཀྱི་ཝརཌ་མེན་མས་པ་ཏེ། ཨ་ནི་འདི་རོགས་ཕྱི་རྒྱལ་གྱི་ཝརཌ་མེན་པ་ཏེ། ལགས། ག་ཅི་སྨོ་ཟེར་བ་ཅིན་ཕྱེད་ཀྲམ་ཟེར་ག་འདི་རྒྱ་ཀྲམ་ཕྱེད་ཟེར་ཏེ་རྒྱ་གར་གྱི་ཀོའིན་ཧཱཕ་ཟེར་བའི་གི་བློ་མེན་པ་ཏེ་ལགས། ལགས། ཏེ་འདི་ཏེ་ང་བཅས་ལུ་ས་ད་པར་འགྱོ་མ་བཏུབ་པ་ཏེ། ཏེ་ཐ་ལ་ཟེར་ཡོད་པ་ཏེ་ང་བཅས་ར་གི་ཝརཌ་འདི། ཏེ་ཨ་ནི་འདི་ག་དེ་སྦེ་ཏེ་སྦྱང་ད་འབད་ན་ཏེ་ཨ་ནི་འདི་ང་སླབ་ནི་མེད། གཞན་གྱི་ཁ་སྐད་ནང་ལུ་ཏི་རུ་ཐ་ལ་ཤི་ཀི་ཟེར་ག་ཏེ་མིན་འདུག་ལགས། ང་ར་གིས་ཞིབ་འཚོལ་ཅིག་འབད་བལྟཝ་ད་ལུ་ཏེ་ཧེ་མ་གི་ཡིག་ཆ་གི་ནང་ན་ལུ་ཏིག་རུབ་ཟེར་འདུག་པ་ཏེ། ཏ་གི་གུ་ཏི་ག་ཏིག་ར་ཞབས་ཀྱུ་རུ་བ་རུབ་ཟེར་འདུག། ཨ་ནི་འབདཝ་ད་ལུ་བོད་ཀྱི་ཁ་ནང་ཏིག་རུབ་ཟེར་མི་སླབ་པས་རོ། དངུལ་སྲང་ཟེར་སླབ་མས། རུབ་ཟེར་སླབ་མས། དེ་ལས་ང་བཅས་ཁ་ར་ཨིན་མས་ཏེ་ལགས། ལགས་སོ། རྒྱལ་ཁབ་ཏེ་ག་ཏེ་ར་འགྱོ་རུང་ཤར་ལྷོ་ནུབ་བྱང་ག་ཏེ་ར་ཏི་རུ་འདི་ཡོད་ཀྱི་ཡོད་མས། ལགས་སོ། ཨ་ནི་འབདཝ་ལས་བརྟེན་ཏེ་ད་ང་བཅས་ཀྱི་དཔལ་འབྱོར་གྱི་མཚན་མིང་འདི་ལོག་སྟེ་ར་ཏི་རུ་ཐ་ལ་ཤི་ཀི་ཟེར་སོ་བཏང་དཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་དཔལ་འབྱོར་འདི་ད་ལྟོ་ཡང་གོང་འཕེལ་འགྱོཝ་མས། དེ་རུ་བཞུ་རུ་སྦེ་མི་འགྱོ་ག་ཟེར་མནོཝ་མས་ཟེར་ཞུ་ནི། ལགས་སོ། ཁྱེད་ར་གི་འབྲུག་རྒྱལ་ཁབ་འདི་ཏེ་ང་བཅས་ཀྱིས་མནོ་བསམ་བཏང་ཐངས་ལས་དཔྱདཔ་འདྲཝ་ཅིག་འབད་བ་ཅིན་ཆུང་ཀུ་ཨིན་ཟེར། ཏེ་ལོགས་ཅིག་ཁ་ལས་བལྟཝ་འདྲཝ་ཅིག་འབད་བ་ཅིན་མིང་ཚིག་གིས་ཕྱུག་པ་ཐ་སྙད་ཀྱིས་ཕྱུག་པའི་གི་ཏེ་ལོ་རྒྱུས་ཅིག་སྦེ་གསུངས་ཏེ་འདི་ཡང་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། ད་འདི་དང་རིགས་བསྒྲེས་ཏེ་གི་སྦེ་ཏེ་ད་རེས་ནངས་པ་འདི་གི་འགྱུར་བ་དང་བསྟུན་ཏེ་གི་སྦེ་ད་ང་བཅས་ར་གི་ཧེ་མ་སྨོ་ལགས། ཏེ་འགོ་ག་དེ་སྦེ་བཙུགས་ཅི་ག་ད་རེས་ནངས་པ་གནས་ཚད་ག་དེ་ཅིག་ལུ་ལྷོད་དེ་ཡོད་ག་འདི་ག་ར་གིས་མཁྱེན་མས་ཟེར་ཞུ་ནི། ད་འདི་ཟེར་ནེམ་ཅིག་ཁ་ལུ་ཏི་རུ་ཟེར་མི་འདི་ལག་པར་དོ་ནི་ར་ཏེ་མི་ཐོབ་པས་ཟེར་ཞུ་ནི་ལགས། དུས་ཚོད་མིན་འདུག་ཟེར་ཞུ་ནི། ག་ཅི་ཟེར་བ་ཅིན་ཏེ་མ་ནི་ཊཱནས་ཕར་ལོ་ཟེར་ལེ་ཤ་ར་ཅིག་ར་འདུག་པ་ལགས། ཨ་ནི་བཟུམ་མའི་གི་ཐ་སྙད་བརྡ་བརྡ་བའི་སྒོ་ལས། ད་འདི་ཚུ་རྒྱུ་མཚན་ག་ཅི་ལས་བརྟེན་ཏེ་གིས་སྦེ་གོང་འཕེལ་གྱི་འགྱུར་བ་འགྱོ་དོ་བཟུམ་ཅིག་ནཱ་གིས་ཐུགས་བཞེད་གནང་ཡི། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། The first currency ང་བཅས་ཀྱི་པེ་པར་ཀ་རེན་སི་འདི་ཕརསཊ་འདི་1974ལུ་འབདཝ་འབད་དོ་བ་ལགས། ཏེ་ཨ་ནི་74ནང་ལུ་འདི་ང་བཅས་ཀྱི་འབྲུག་རྒྱལ་བཞི་པ་ཡང་ཏེ་ཀོ་རོ་ནེ་ཤཱན་ཨ་ནི་སྒང་འབདཝ་ཨིན། ཏེ་74ནང་ལུ་ཨིན་ལགས། ཏེ་ཨ་ནི་འདི་ག་ཅི་སྨོ་ཟེར་བ་ཅིན་ཧེ་མ་ང་བཅས་ཐ་ལ་ལྷགཔ་མིན་ནུག་པ་ལགས། ཐ་ལ་འབད་ནི་གི་ཏེ་ཏི་རུ་ཏེ་ཕར་ཏོ་ལོབ་ཏུ་བཏངམ་ད་ལུ་ཏེ་ཕ་ས་ནང་སྦེ་ཏེ་འབད་དགོ་པས་ལགས། ཏེ་ནཱ་ལས་ཡར་དམག་མི་འདི་ཚུ་ལུ་ཡར་བོར་ཌར་ནང་ཕར་བཏངམ་ད་ལུ་ཏེ་རྟ་གུ་བཀལ་ཏེ་བཀལ་དགོ་པས་ལགས། ཨ་ནི་འབད་ནི་འདི་གིས་ཤོག་གུ་འདི་ཏེ་འབག་ནི་ཡང་འཇམ་པས། ཏེ་ཐ་ལ་འབད་བ་ཅིན་ཏེ་གནམ་མེད་ས་མེད་ལྗིད་མས་པ་ཏེ་ཁོ་ཏེ། ཨ་ནི་འབད་ནི་འདི་གིས་74ནང་ལུ་ཏེ་ཀོ་རོ་ནེ་ཤཱན་དང་གཅིག་ཁར་སྦེ་ཏེ་ཨ་ནི་གང་ཀོན་བི་ནི་ཡེནསི་གི་སྐོར་ལས་མས་ལགས། མ་པ་ཕྲང་ནང་འབད་བ་ཅིན་ཏེ་ཀོན་བི་ནི་ཡེནསི་གི། ལགས་སོ། ལགས་སོ་ལགས། ད་ནཱ་ང་བཅས་ཀྱི་ཤེལ་གྱི་ཐ་ལ་འདི་ཏེ་འབགཔ་ད་ལུ་ལྗིད་ཡོད་པས་སྨོ་ལགས། ཏེ་འབྱང་ནི་གི་ཉེན་ཁ་ཨ་ནི་བཟུམ་མའི་ལེ་ཤ་ཡོད་པའི་གི་སྐོར་ལས་ཏེ་ནཱ་གསུངམ་ཨིན་མས་ཟེར་ཞུ་ནི། ང་བཅས་རའི་གོང་འཕེལ་འགྱུར་བ་གི་གནས་སྟངས་འདི་ག་ཅི་བཟུམ་ཅིག་ལུ་ལྷོད་དེ་ཡོད་ག་ང་བཅས་ཀྱིས་ཞུ་མ་ཞུ་མིན་འདུག། ག་ར་གིས་མཁྱེན་ཟེར་ཞུ་ནི། དེ་བཟུམ་ནང་ལས་ཕར་ལྷོད་དགོ་པའི་གི་དོན་དག་ལམ་སྟོན་ངོ་མ་ག་ཅི་ལས་བརྟེན་ཏེ་གིས་བྱུང་བྱུངམ་བཟུམ་ཅིག་འདུག། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། ཨ་ནི་འབདན་ཏེ་ད་ཐད་རི་བ་རི་བཀའ་དྲིན་ཕོག་ཅི་ཟེར་ཞུ་ནི། བཀའ་དྲིན་ཆེ། ད་ཨ་ནི་ད་ལྟོ་ནཱ་ངེའི་ཆ་རོགས་ཡེ་ཤེས་ཀྱིས་ཞུ་དེ། ཏེ་ང་བཅས་རའི་གི་རྒྱལ་ཁབ་འདི་ནང་ལུ་ད་དཔལ་འབྱོར་གྱི་གོང་འཕེལ་ག་དེ་སྦེ་འགྱོ་ཡི་སྨོ་ཟེར་མི་འདི་ད་ལྟོ་ང་བཅས་གསུང་གྲོས་ལེ་ཤ་ཅིག་ར་གནང་ཡི། ད་གོང་འཕེལ་ཟེརཝ་ད་ལུ་འབོར་ཚད་འདི་ཡང་མངམ་སྦེ་འགྱོ་དགོ་པས་ཏེ་ལགས། འདི་དང་ཕུ་ང་བཅས་རའི་གི་ཏི་རུ་ག་དེ་ཅིག་སྨོ། ཏི་རུ་5། ཏི་རུ་10། དེ་ལས་མཐོ་བ་ཅིན་ཏི་རུ་21ཟེར་སླབ་པས། འདི་ཁར་ལུ་22ཟེར་སླབ་པས། ཁལ་ཆེན་གཅིག་ཟེར་སླབ་པས། ཁལ་ཆེན་གཅིག་ཟེརཝ་ད་ལུ་ད་རིས་ནངས་པ་རྩིས་བཏང་པ་ཅིན་8000ར་ཨིན་མས། ཏེ་ཨ་ནི་འདི་དང་ཕུ་གི་རྩིས་ཅིག་ཨིན་མས་པ་ལགས། ད་དེང་སང་གི་འདི་ག་དེ་སྦེ་ཡར་སོ་ཡི་སྨོ་ཟེར་བ་ཅིན་ཏི་རུ་ཁྲི་ཕྲག་འབུམ་ཕྲག་ཡང་མེན་ལགས། ད་འདི་བྱེ་བ་ས་ཡ་དུང་ཕྱུར་ཐེར་འབུམ་གུ་ལས་ཕར་ལྷོད་སོ་ཡི་པ་ཏེ། ད་ཏི་རུ་འདི་ཨ་ནི་སྦེ་ཐེར་འབུམ་གུ་ལས་ཕར་གོང་འཕེལ་གྱི་གྱངས་ཁ་འདི་ཨ་ནི་སྦེ་གོང་འཕེལ་འགྱོཝ་ད་ལུ་ཏེ་ང་བཅས་ར་གི་ཏི་རུ་འདི་ཚུ་ཡང་ཤོག་ཀུ་གི་ལོར་སྦེ་ར་སྡོད་དཔ་འདྲཝ་ཅིག་འབད་བ་ཅིན་ད་ཅི་ནཱ་ལས་ཞུ་དོ་བཟུམ་སྦེ་འབག་ར་མི་ཐོན་ནི་མས་པ་ཏེ་ལགས། བཞག་ས་ཡང་མི་འོང་ནི་མས། ཏེ་ག་ཏེ་ལས་ཕར་བསྐྱལ་ནི་སྨོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཡོན་ཏན་འདི་ད་ཅི་ང་དཔལ་འབྱོར་ཟེར་ཞུ་ཡི་སྨོ་ཤིག་ལགས། ཨ་ནི་དཔལ་གྱི་ནང་ན་ལུ་ཨ་ནི་ཡོན་ཏན་འདི་ཡང་ཡོད་པ་ཏེ་ལགས། ཨ་ནི་རིག་རྩལ་དང་ཏེ་ལག་རྩལ་འདི་ཚུ་ག་ར་གོང་འཕེལ་འགྱོ་བའི་སྒང་ལས་ད་འཕྲུལ་རིག་འདི་ཚུ་ཡང་ག་འདི་གིས་བཟོཝ་མས་པ་ལགས། བཟོ་སྟེ་གིས་སྦེ་ད་ཏི་རུ་མིག་གིས་ར་མ་མཐོང་མི་གི་ད་རིས་ནངས་པ་ཨེམ་བོབ་རྐྱབ་བཞག་པའི་ལོ། དེ་ལས་མ་ནི་ཊཱནས་ཕར་ཨི་ལེག་ཊོ་ནིཀ་ཊཱནས་ཕར་སྦེ་ཨ་ནི་བཟུམ་སྦེ་བཏང་མི་འདི་ད་གཙོ་བོ་འདི་སྟབས་བདེ་ཧིང་གི་དོན་ལས་ཨིན་ལགས། ཧེམ་ཅུ་ནང་ལུ་ད་ཅི་ཞུ་དོ་བཟུམ་སྦེ་ཤི་ཁྱི་ཅིག་ཡང་འབག་ནི་འབག་མ་དགོཔ་སྦེ་ལཱ་འདི་ཏི་རུ་ས་ཡ་དུང་ཕྱུར་གྱི་ལཱ་འབད་ཚུགས་པ་ཏེ་ལགས། ཨ་ནི་འདི་ང་བཅས་ཀྱི་འཕྲུལ་རིག་འདི་གོང་འཕེལ་འགྱོཝ་ལས་བརྟེན་ཏེ་གིས་སྦེ་ཏེ་འདི་ང་བཅས་ར་གི་མི་སེར་གྱིས་ལོངས་སྤྱོད་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགྱུར་བ་འདི་ཨ་ནི་སྦེ་འགྱོ་དོ་ཟེར། ད་ཨ་ནི་འདི་ལམ་སྟོན་མི་ཅིག་དགོ་པ་ཏེ། ད་ཁྱོད་ར་གིས་གསུངས་དོ་བཟུམ་ལམ་ག་གིས་སྟོན་ཡི་སྨོ། ད་ལམ་སྟོན་ཏེ་གིས་སྦེ་དུས་ཅི་འབདཝ་ད་ལོ་ངོ་70ཡར་སོ་ཡི་ཟེར་ཞུ་ནི་ལགས། ད་ལོ་ངོ་70གི་ནང་འཁོད་ནང་ལུ་ང་བཅས་ག་དེམ་ཅིག་ལྕོགས་གྲུབ་ཡར་སོ་འདུག། ག་དེམ་ཅིག་ཕྱུགཔོ་ཐལ་སོ་འདུག། ང་བཅས་ར་གིས་ང་བཅས་ར་བཏང་སྟེ་ངལ་རངས་མས་ཟེར་ཞུ་ནི་ལགས། ད་རུང་ཕྱི་རྒྱལ་ལུ་བློ་སླབ་ནི་མེད་ལགས། ཕྱི་རྒྱལ་ཟེར་མི་འདི་ཚུ་ལོ་500 600གི་ཧེ་མ་ལས་གོང་འཕེལ་ཐལ་ཚར་ཚར་བའི་གི་རྒྱལ་ཁབ་མས། ང་བཅས་འདི་ན་ཧིང་གཞེས་ཧིང་ལས་འགོ་བཙུགས་བཙུགསཔ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་འགྲོ་ཐངས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ལམ་མ་འཛོལ་བར་འགྱོ་དོ་ཟེར་ཞུ་ནི། ད་འདི་ཐུགས་བསམ་ག་ཅི་བཟུམ་བཞེས་ཏེ་གིས་སྦེ་ཏེ་ཕྱག་ལཱ་འདི་མཛད་གནང་ཡི་ག། ད་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ལགས་སོ། ཨ་ནི་འདི་ད་གནམ་མེད་ས་མེད་ཨིམ་པོར་ཊེནཊ་ཀུ་ཨེསི་ཅན་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ང་གིས་ད་ཅི་ཞུ་ཡི་པ་ལགས། ཏེ་ང་བཅས་ཕྱི་རྒྱལ་གྱི་མི་འདི་ཚུ་འོང་ནཱ་འོང་ཧབ་ཏ་གསུམ་བཞི་དེ་ཅིག་སྡོད་སྦེ་དེ་རིང་འདི་ཧིས་ཊོ་རི་འདི་མས་པ་ལགས། ཏེ་མ་པ་ཁོང་གིས་མ་པ་ང་བཅས་འབྲུག་པའི་མི་ལུ་འདྲི་དོ་འོང་ལགས། ཏེ་ཨ་ནི་ག་དེ་མ་གོ་དེ་སྨོ་ཟེར་ཏེ། ཏེ་ང་བཅས་འབྲུག་པའི་མི་འདི་ཚུ་གིས་ཏེ་ཁོ་ཕྱི་གླིངཔ་ཁོ་ག་ནི་མི་ཤེས་ཟེར་ཏེ་དགའ་ཐོབ་ས་སླབ་བཞག་སྦེ་ཏེ་ཁོང་གིས་ཏེ་འདི་བྲིས་བཞག་སྦེ་ཏེ་འདི་ཧིས་ཊོ་རི་ནང་འགྱོཝ་མས། ཏེ་ད་ང་བཅས་ཀྱིས་ཨ་ནི་ཀོ་ཡིན་གྱི་སྐོར་ལས་སླབ་པ་ཅིན་ཡོདཔ་ཅིག་ཕྱི་གླིངཔ་12དེ་ཅིག་ཡོད་ལགས། ང་བཅས་འབྲུག་པའི་གི་ཀོ་ཡིན་གྱི་སྐོར་ལས་འབྲི་མི་འདི། ཏེ་ཨ་ནི་ནང་ལུ་ང་གིས་ད་ཨ་ནི་ལྟཝ་ད་ལུ་ཏེ་རྩ་དང་པོ་ལས་མི་འགྲིག་པས་ཏེ་ལོ། ག་ཅི་སྨོ་ཟེར་ཏེ་ང་བཅས་ཀྱི་འདི་ཧིས་ཊོ་རི་འདི་གནམ་མེད་ས་མེད་མེད་རུང་ར་ཨ་ཙི་རེ་འདི་ཡོད་པ་ཏེ་ལགས། རྣམ་ཐར་ལས་ཕར་ལས་འབྲི་སྟེ་ཡོད། ཏེ་ཨ་ནི་ནང་ལུ་ང་གིས་ཀོརོསི་ཅེཀ་འབདཝ་ད་ལུ་ཏེ་ཨ་ནི་ལྟཝ་ད་ལུ་ཏེ་གནམ་མེད་ས་མེད་འཛོལ་བ་འདུག་ལགས། ང་བཅས་ཀོ་ཡིན་གྱི་ཧིས་ཊོ་རི་ནང་ལུ། ཏེ་ལའིཀ་སིམ་པཱལ་ཨིག་ཛེམ་པཱལ་ལགས། ནཱ་ང་བཅས་ཀྱི་གསེར་ཉ་གི་ཀོ་ཡིན་ཅིག་ཡོད་པ་ལགས། ཏེ་གསེར་ཉའི་ཀོ་ཡིན་འདི་ཏེ་ཉ་གཉིས་ཡོད་མི་འདི་ང་བཅས་ཀྱི་བཀྲ་ཤིས་རྟགས་བརྒྱད་ཀྱི་ཨ་ནི་ཀོ་ཡིན་འབདཝ་ད་སྨོ་ལགས། ཨ་ནི་སྐོར་ལས་ང་ཕར་ཕྱི་རྒྱལ་གྱི་རའི་ཊར་ཅིག་དང་གཅིག་ཁར་ཨ་ཙི་ཅིག་ལུས་ཅི་ལགས་ང་གཉིས། ཏེ་ཁོང་གིས་འབད་བ་ཅིན་ཏེ་རོགས་ཧེ་མ་ལས་ར་two coin, two fish coin ཟེར་བྲིས་ཏེ་འདུག། ཏེ་ཁྱོད་ག་དེ་སྦེ་མིང་ཟེར་སོ་སྨོ་ལོ། ཏེ་two fish coin ཟེར་མི་འདི་ག་དེ་སྨོ་ཟེར་སླབ་ཨིན་ཏེ། ཏེ་ཨ་ནི་འདི་ཕྱི་གླིང་པའི་གིས་ཏེ་མ་ཤེས་པར་དེ་སྦེ་མིང་བཏགསཔ་མས་ཟེར་སླབ་ཨིན་ཏེ། ང་བཅས་འབྲུག་པའི་གི་མིང་ལུ་འབད་བ་ཅིན་གསེར་ཉ་ཟེར་ཡོད་ཟེར་སླབ་ཨིན་ཏེ། ང་བཅས་བཀྲ་ཤིས་རྟགས་བརྒྱད་ཀྱི་one of the signs ཨིན་ཟེར་ཏེ། ཨ་ནི་འབད་ནི་འདི་གིས་ཏེ་ང་གིས་འདི་ཏེ་two fish coin འདི་ཏེ་ང་གིས་མི་བཏགས་ཟེར་སླབ་ཨིན་ཏེ། ང་གིས་ཨ་ནི་མིང་འདི་གསེར་ཉ་ཀོ་ཡིན་ཟེར་གསེར་ཉ་མར་ཀྲང་གསེར་ཉ་དངུལ་ཀྲང་ཟེར་བཏགསཔ་ཨིན་ཟེར་སླབ་ཨིན་ཏེ། ལགས་སོ། ཏེ་ཁོང་གིས་ཏེ་ཅིག་ཁ་ལས་ཅིག་ཧ་གོཝ་མས་ལགས། ལགས་སོ། ཏེ་ཨིན་པས། ཏེ་ང་སླབ་ཨིན་ཏེ་སྨོ་ལགས། ཨ་ཙི་ཏེ་ཕྱི་གླིངཔ་འདི་ཚུ་གིས་ཏེ་ལོག་ལོག་སྦེ་ནཱ་འདི་ཁོང་གིས་ཏེ་སྡོད་མི་ཚུགས་གོ། ཧབ་ཏ་གསུམ་བཞི་ནུག། ཏེ་འདི་བྲིས་བཞག། ད་ཁོ་གིས་བྲིས་ནུག་ཟེར་ཏེ་སོ་སོ་འདི་གིས་འདི་ར་བྲིས། ཏེ་ཨུལ་ཊ་པལ་ཊ་གནམ་མེད་ས་མེད་ཏེ། ལགས་སོ། ཨ་ནི་འབད་ནི་འདི་གིས་ཏེ་ཊའིམ་འགོར་མི་འདི་ཏེ་ལོ་15་10་རེ་འགོར་མི་འདི་ཨ་ནི་ཨིན་ཅི་ལགས་ད། ལགས་སོ་ལགས། ང་བཅས་ར་གི་དཔལ་འབྱོར་གོང་འཕེལ་གྱི་རྩ་བ་འདི་ང་བཅས་ཀྱིས་བཅུད་བསྡུ་ཡི་བསྡུ་ཡི་སྦེ་ཕར་ལུ་ང་བཅས་ཀྱིས་ཏི་རུ་དང་ཐ་ལ་ཤི་ཀི་ལུ་ཕབ་བཏང་ད་ཡི་སྨོ་ཤིག་ལགས། ཏེ་ཨ་ནི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རང་མགོ་རང་འདྲོངས་ཀྱི་པེ་ཤ་འདི་ང་བཅས་ཏི་རུ་ཐ་ལ་ཤི་ཀི་ཚུ་ཡོད་པས་ཟེར་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་ང་བཅས་ཡི་གུ་གི་ཐོག་ལུ་ཕབ་སྟེ་གི་སྦེ་སྟོན་ནི་མེདཔ་འདྲཝ་ཅིག་འབད་བ་ཅིན་ད་རིས་ནངས་པ་ང་བཅས་རའི་གི་རྒྱལ་ཁབ་ནང་ལུ་ཡོན་ཏན་ཅན་གནམ་མེད་ས་མེད་ང་བཅས་ར་གི་མཐུན་ལམ་ཅན་གྱི་རྒྱལ་ཁབ་ཀྱི་མི་མཁས་པ་འདི་ཚུ་བྱོནམ་ད་ལུ་ཁོང་གིས་དྲི་བ་བཀོདཔ་ད་ལུ་ད་ཅི་ཡེ་ཤེས་ཀྱིས་ཞུ་དོ་བཟུམ་སྦེ་ང་བཅས་ཀྱི་ལན་འདི་སོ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 ་སྦེ་འགྱོ་ནི་མས་པ་ལགས། ཏེ་ད་རིས་ནཱ་ཡེ་ཤེས་རྡོ་རྗེ་གིས་ཁོ་གིས་ཞིབ་འཚོལ་ལོ་15་16་ཅིག་འབད་དེ་གི་སྦེ་ཨ་ནི་ག་ར་ཡིག་ཐོག་ལུ་ཕབ་སྟེ་བཟོ་བཞག་བཞག་མི་གི་ཡིག་ཆ་འདི་ཨ་ནི་ང་བཅས་ར་རྒྱལ་ཁབ་ལུ་ཕན་ཐོགས་པའི་གི་ཡིག་ཆ་ཅིག་ཨིན་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ཨ་ནི་ཡིག་ཆ་འདི་ཡང་ཏེ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ནི་མས་ཟེར་ཞུ་ནི་ལགས། ལགས་སོ། འཛམ་གླིང་གཅིག་གྱུར་གྱི་གནས་ཚད་ཁར་དང་དོ་མཉམ་ཚུད་པའི་གི་ཏེ་ཡར་རྒྱས་གོང་འཕེལ་འགྱོ་འབདཝ་ད་ལུ་ད་ཏི་རུ་ཟེར་མི་འདི་ད་ཧ་ལམ་ང་བཅས་ཀྱི་རང་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་འཕྲལ་ལས་རང་གི་ལག་པ་གི་ཏེ་མཛུབ་མོ་གུ་ལུ་ཨིན་མས་ལགས། ད་འདི་བ་དྲགཔ་སྦེ་འགྱོ་ནི་གི་འོས་འབབ་ཅིག་འདུག་ག་ཟེར་ནཱ་བུ་གིས་ཐུགས་བཞེད་ཅིག་གནང་ད་ཡི་ག་ཟེར་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ཨ་ནི་འདི་དྲི་བ་འདི་ཁག་དྲགས་ཨིན་མས་པ། ད་ལྟོ་ང་བཅས་ཀྱི་གནས་ཚད་ལུ་ཨ་ནི་གི་མནོ་བསམ་བཏང་ནི་འདི་ང་བཅས་ཀྱིས་གནམ་མེད་ས་མེད་ཅིག་བདའ་མི་ཟུན་ནི་མས། ཨིན་ཏེ་ར་འབད་རུང་ར་ད་ལྟོ་ཚུན་ཚོད་ང་བཅས་ཀྱི་ཏི་རུ་འདི་ཧེ་མ་འབད་བ་ཅིན་ཏི་རུ་ཕར་ཚུར་བཏངམ་ད་ལུ་འགྲེམས་ཐང་ལྕགས་ཕྲེང་གི་ནང་ལས་མ་ནི་ཨོར་ཌར་ཟེར་ཅིག་བཏང་ནི་ཡོད། ལཱ་ཁག་སྦེ་ར། ཏེ་ལོག་ཤུལ་ལས་འབད་བའི་སྒང་ལས་དེ་ལས་ཏེ་ང་བཅས་ཀྱི་ཏེ་ད་ATM ཟེར་གྱི་ཏི་རུ་ཨ་ནཱ་ལས་ཡར་བཏོན་ཚུགས། ཏེ་ATM གི་ཐོག་ཁ་ལས་ཕར་ཡར་བཏང་ཚུགས་པའི་གི་ཅིག་ཡང་ཐོན་ཡི། དེ་ལས་ཨ་ནཱ་ལས་ཕར་འོང་མི་སྒང་ལས་ད་ཏེ་ད་ང་བཅས་ཀྱི་ཨེམ་བོབ་ཟེར་མི་འདི་བཏང་། དེ་ལས་ཏེ་ཕི་ནང་ལུ་ང་བཅས་ཀྱི་མོ་བཱའིལ་གྱི་ནམ་བར་གྱི་ཐོག་ཁར་ཕར་ལས་ཡར་བཏང་བཏུབ་སྦེ་ཨ་ནི་སྦེ་ཡར་གོང་འཕེལ་གོང་འཕེལ་གོང་འཕེལ་ཡར་འཛེགས་ཏེ་ར་འགྱོཝ་མས་པ། ད་འདི་གི་ནང་ལས་ཡང་ད་རུང་ར་གོང་དུ་འཕགས་ཏེ་གི་འགྱོ་འོང་ག་ཟེར་བ་ཅིན་འགྱོ་ར་འགྱོ་འོང་ཟེར་ཞུ་ནི། ད་ལྟོ་ནཱ་གསུང་གྲོས་ཅིག་ཕུལ་འབདཝ་ད་ལུ་ང་བཅས་ར་གི་ཤེས་ཤེསཔ་མཐོང་མཐོངམ་ཅིག་དྲི་བ་ད་དྲི་བ་སྦེ་རྩ་དང་པོ་ལས་ར་ཞུ་ཞུཝ་མེན་ཟེར་ཞུ་ནི་ལགས། ཏེ་ནཱ་བུ་ལུ་ཡོད་པའི་གི་ཡོན་ཏན་ལུ་གཞི་བཞག་སྟེ་གི་སྦེ་ཏེ་རང་ལུ་ཡོད་པའི་གི་དོགས་པ་འདི་ཚུ་ཏེ་ལེ་ཤ་ཅིག་ར་སེལ་གནང་ཡི་ཟེར་ཞུ་ནི། ཨ་ནི་བཟུམ་སྦེ་ང་བཅས་ཀྱི་ལས་རིམ་གཟིགས་གནང་མི་འདི་ཚུ་གི་ཏེ་ཐུགས་ཁ་ལུ་ཡོད་པའི་གི་ཏེ་དོགས་པ་འདི་ཚུ་ཡང་ཏེ་སེལ་གནང་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ད་རིས་ང་བཅས་ར་གི་གོང་འཕེལ་གྱི་འགྱུར་བ་འདི་ཏེ་གཞི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ལམ་ལེ་ཤ་ཅིག་ར་འདུག་ཟེར་ཞུ་ནི། འདི་ག་ར་ང་བཅས་ར་གིས་ཞུ་འདྲཝ་ཅིག་འབད་བ་ཅིན་འདི་གནམ་མི་མཐོངམ་མས་ཟེར་ཞུ་ནི། ད་རིས་ང་བཅས་ར་གི་ཏི་རུ་དང་ཤི་ཀི་ཐ་ལ་ལ་སོགས་པ་འདི་ཚུ་ལུ་ཏེ་ཧེ་མ་ག་དེ་སྦེ་འགོ་བཙུགས་གནང་ཡི་ག། ད་རིས་ནངས་པ་གནས་ཚད་ག་ཅི་བཟུམ་ནང་ལས་ཕར་ལྷོད་དེ་ག་གཞུང་འབྲེལ་གྱི་ཐོག་ལས་ཞུ་རྩ་དང་པོ་ར་ར་མེན་ཟེར་ཞུ་ནི་ལགས། སྤྱིར་བཏང་ང་བཅས་ར་གི་འགྲོ་ལུགས་ལུ་གཞི་བཞག་སྟེ་གི་སྦེ་ཏེ་ང་བཅས་ར་གི་ཞིབ་འཚོལ་མཛད་མི་དང་ཨ་ནི་བཟུམ་སྦེ་ནཱ་ང་བཅས་བླམ་སྐལ་བཟང་མཆོག་གིས་ཁོ་ར་གི་ཐུགས་ཁ་ལུ་ཡོད་པའི་གི་ཏེ་ཁོ་ར་གི་སྐུ་ངོ་སྒང་ལུ་ཡོད་པའི་གི་འགྱུར་བ་འདི་ཚུ་ལུ་གཞི་བཞག་སྟེ་གི་སྦེ་ཏེ་གསུང་གྲོས་ཕུལ་མི་འདི་འདི་ལས་བརྟེན་ཏེ་ཡོད་ཟེར་ཞུ་ནི། ད་ང་བཅས་ཀྱི་ལས་རིམ་འདི་ཧ་ལམ་ད་ནངས་པ་གནངས་ཚེ་ད་རུང་འཕྲོ་མཐུད་དེ་གི་སྦེ་ཕུལ་དགོཔ་བཟུམ་ཅིག་འདུག་ལགས། ད་སྐབས་སུ་བབ་པ་ད་རིས་འདི་ང་བཅས་མཇུག་སྦེ་ཞུ་གེ་སྨོ་ལགས། ད་ནཱ་གིས་མཇུག་ག་ཅི་གསུང་ནི་ཡོད་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ད་ཕྱི་རྒྱལ་གྱི་མཁས་མཆོག་འདི་ཚུ་གིས་སླབ་དེས། ཝའི་ཡེ་ཤེས་ད་ཁྱོད་ཤེས་སྦེ་སྦེ་ཏེ་མ་ལས་སྦེ་སྦེ་འབད་ན་ཞུ་གི་ཀི་དེབ་འདི་འདུག། ཏེ་ང་གིས་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་གནམ་མེད་ས་མེད་ཀོན་ཕིའུ་ཤཱན་འདུག་ལགས། ཏེ་ཨ་ནི་འདི་ཀི་ལེ་རི་ཕའི་འབད་འབད་འབད་ག་ཅི་སྨོ་ཟེར་བ་ཅིན་ནོ་ལེཇ་པེ་སེཇ་འདི་ཏེ་འབད་དགོཔ་ཨིམ་པོར་ཊེནཊ་འདུག་པ་ལགས། ལགས། ཏེ་ཀོན་ཕིའུ་ཤཱན་ནང་འཛུལ་བ་ཅིན་ཏེ་མི་བཏུབ་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་ཊའིམ་འགོར་མི་འདི་ཨ་ནི་ལགས། ལགས་སོ། ཏེ་མ་པ་ཡོདཔ་ཅིག་ལོ་2་དེ་ཅིག་གི་ནང་ན་འདི་ང་གིས་འདི་འབད་ཚུགས་ལགས། ང་ར་ཡང་ཏེ་ལོ་70་ལྷག་སོང་བའི་གི་མི་ཅིག་ཨིན་མས། ཨ་ནི་འབདཝ་ལས་བརྟེན་ཏེ་ང་གིས་ཨ་ནེམ་ཅིག་དྲན་ཚད་ཅིག་ཤེས་ཚད་ཅིག་གསུང་གྲོས་ཕུལ་ཚུགས་མི་འདི་ག་གི་བཀའ་དྲིན་སྨོ་ཟེར་བ་ཅིན་ ང་ལུ་བཀའ་དྲིན་བསམ་མི་འདི་ངེ་གི་གོང་མ་བཀའ་དྲིན་ཅན་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ག་ར་གི་བཀའ་དྲིན་ཆེ་ཤོས་ནང་ལས་ཏེ་ད་ལྟོ་ང་བཅས་ར་གི་དམིགས་བསལ་དུ་ཏེ་སེམས་ཁར་དྲན་དགོཔ་ཅིག་འདི་ཏེ་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་ཏེ་དགུང་ལོ་70བཞེས་པའི་གི་ཏེ་ང་བཅས་ར་གི་དུམ་གྲ་ཅིག་སེམས་ཁར་དྲན་ཏེ་གི་འབདཝ་ད་ལུ་ཟུར་ཙམ་ཅིག་ང་བཅས་ར་གིས་མནོ་བསམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་འདི་གིས་བསོད་ནམས་དཔག་ཏུ་མེད་པ་རང་རྒྱུད་ལུ་བསག་ནི། རྒྱལ་ཁབ་ཞི་བདེ་ཨ་ནི་བཟུམ་སྦེ་ཡུན་དུ་གནས་པའི་གི་ཏེ་ཐུགས་སྨོན་འདི་ཚུ་རྒྱ་ཆེཝ་སྦེ་ཡོདཔ་ལས་བརྟེན་ཏེ་གི་སྦེ་ཏེ་དུམ་གྲ་ཅིག་རྒྱ་མཚོ་གི་ནང་ལས་ཆུ་ཐིགས་པ་བཟུམ་ཅིག་སྦེ་ཞུ་ཡི་ཟེར་ཞུ་ནི། ད་ཨིན་རུང་ང་བཅས་ར་གི་ཏི་རུ་དང་ཤི་ཀི་ལ་སོགས་པ་འདི་ཚུ་ང་བཅས་ར་གི་མ་འོངས་བུ་གཞི་འདི་ཚུ་ལུ་ཕན་ཐབས་ཡོདཔ་ལས་བརྟེན་ཏེ་གི་སྦེ་ལས་རིམ་ཐུང་ཀུ་ཐུང་ཀུ་འདི་ཚུ་ང་བཅས་ར་གི་ཁོང་གཉིས་དང་གཅིག་ཁར་ཏེ་བསྟུན་གྲོས་འབད་དེ་གི་སྦེ་ཏེ་བཟོ་ནི་གི་ལས་རིམ་ཨིན་ཟེར་ཞུ་ནི། འདི་ཚུ་ང་བཅས་ར་གིས་འཕྲལ་ར་ཏེ་ཕུལ་འོང་། ད་རིས་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་1 རི་པི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་ལྷ་བབས་ཟླ་བའི་28ལས་གནམ་གང་སྤྱི་ཟླ་11པའི་སྤྱི་ཚེས་18ལས་20ཚུན་ཉིན་གྲངས་གསུམ་གྱི་རིང་ལུ་སྒང་སྟེང་རིན་པོ་ཆེ་དབུ་བཞུགས་ཐོག་མཁན་སྤྲུལ་བླ་སློབ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་སྤྱིར་སེམས་ཅན་ཐམས་ཅད་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ནི་དང་ལྷག་པར་དུ་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་བར་ཆད་མེད་པར་སྒྲུབ་ནི་གི་དོན་ལུ་ཀྲོང་གསར་ཆགས་ཏེ་ནུབ་བོད་རྒེད་འོག་དཀར་གཞུང་ཨོ་རྒྱན་ཐེག་མཆོག་ཆོས་གླིང་དགོན་པའི་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ཐོག་ལས་མཇུག་བཀའ་དབང་དང་བཅས་གྲོལ་ནི་ཨིནམ་ལས་དད་ཅན་ཡོངས་ཞལ་ཆ་དང་ཞལ་རས་བསྣམས་ཏེ་བཛྲ་གུ་རུ་སྦྱང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་ཏེ་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་དྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤེསཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་171134དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་0023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760115དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025 སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྡིངས་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། དཀོན་མཆོག་གསུམ། མི་དབང་རྒྱབ་ཀྱིས་འབྲུག་པའི་མི་སེར་དོན་ལུ་གདོང་ཁར་བྱོན་དོ། གདོང་ཁར་བྱོན་མི་སྐབས་སུ་དཀོན་ མཆོག་གསུམ། མི་དབང་རྒྱབ་ཀྱི་ཆ་བཟུམ་འདི་གི་ཟུར་ཁ་རང་བཞུགས། འདི་ཞབས་ཁྲ་ཙམ་ཅིག་མེན། འདི་འབྲུག་པའི་མི་སེར་གྱི་མི་དབང་ཞབས་ལུ་སེམས་ཀྱི་གཏིང་ལས་དགའ་བའི་གི་རྫོང་ཨིན། འདི་ཞབས་ཁྲ་ཙམ་ཅིག་མེན། རྒྱལ་ཁབ་གཞན་ཁར་མི་སེར་ཡར་མར་འགྱོ་སྟེ་ལྷམ་རེ་བའི་ཏེ་འབདཝ་ད་འབྲུག་ལུ་མི་དབང་རྒྱལ་པོའི་ཞབས་ལྷམ་ཟེར་དོ་མི་སེར་དོན་ལུ། 746 དེ་ལས་སྤྱི་ལོ་1616་གཉིས། ཕུན་སུམ་ཚོགས་པའི་འབྲས་བུ་2008། 746་དེ་ལས་སྤྱི་ལོ་1616་གཉིས། ཕུན་སུམ་ཚོགས་པའི་འབྲས་བུ་2008་ཨིན། ཇི་ཨེམ་སི་མི་དབང་རྒྱལ་པོའི་ཐུགས་ལས་འཁྲུངས་མི་ནོར་བུ། དུས་མ་འོངས་པ་ནང་ལུ་འཛམ་གླིང་གི་དགའ་སྐྱིད་དང་དཔལ་འབྱོར་གྱི་རྒྱལ་ས་ལྟེ་བ་ཨིན། དཀོན་མཆོག་གསུམ། མི་དབང་རྒྱལ་འབྲུག་པའི་མི་སེར་དོན་ལུ་གདོང་ཁར་བྱོན་དོ། གདོང་ཁར་བྱོན་པའི་སྐབས་སུ་དཀོན་མཆོག་གསུམ། མི་དབང་རྒྱབ་ཀྱི་ཆ་བཟུམ་འདི་གི་ཟུར་ཁ་ར་བཞུགས། ང་འོང་མི་བཏུབ་ག་ཅི་འབད་ཟེར་མི་དབང་རྒྱལ་པོ་གདོང་ཁར་བཞུགས། ང་ཕར་མི་བཞུགས་ག་ཅི་འབད་ཟེར་མི་དབང་རྒྱལ་པོ་གདོང་ཁར་བཞུགས། ང་འོང་མི་བཏུབ་ག་ཅི་འབད་ཟེར་མི་དབང་རྒྱལ་པོ་གདོང་ཁར་བཞུགས། ང་ཕར་མི་བཞུགས་ག་ཅི་འབད་ཟེར་མི་དབང་རྒྱལ་པོ་གདོང་ཁར་བཞུགས། འདི་ཞབས་ཁྲ་ཙམ་ཅིག་མེན། འབྲུག་རྒྱལ་ཁབ་གཅིག་ཁར་འཛམ་གླིང་ནང་གི་ནང་དུ་གསལ་བའི་འོད་ཟེར་མི་དབང་རྒྱལ་པོའི་གསལ་བའི་རྫོང་ཨིན། འདི་ཞབས་ཁྲ་ཙམ་ཅིག་མེན། འཛམ་གླིང་ནང་གི་དཀའ་ངལ་སྦོམ་ག་ར་གི་ཐབས་ཤེས་རྒྱལ་ཁབ་ཆུང་ཀུ་འབྲུག་ལས་ཐོན་སོ་གསལ་བའི་རྫོང་ཨིན། 746་དེ་ལས་སྤྱི་ལོ་1616་གཉིས། ཕུན་སུམ་ཚོགས་པའི་འབྲས་བུ་2008། 746་དེ་ལས་སྤྱི་ལོ་1616་གཉིས། ཕུན་སུམ་ཚོགས་པའི་འབྲས་བུ་2008་ཨིན། ཇི་ཨེམ་སི་མི་དབང་རྒྱལ་པོའི་ཐུགས་ལས་འཁྲུངས་མི་ནོར་བུ། དུས་མ་འོངས་པ་ནང་ལུ་འཛམ་གླིང་གི་དགའ་སྐྱིད་དང་དཔལ་འབྱོར་གྱི་རྒྱལ་ས་ལྟེ་བ་ཨིན། དཀོན་མཆོག་གསུམ། མི་དབང་རྒྱལ་འབྲུག་པའི་མི་སེར་དོན་ལུ་གདོང་ཁར་བྱོན་དོ། གདོང་ཁར་བྱོན་པའི་སྐབས་སུ་དཀོན་མཆོག་གསུམ། མི་དབང་རྒྱབ་ཀྱི་ཆ་བཟུམ་འདི་གི་ཟུར་ཁ་ར་བཞུགས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་སྤྲོ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། བུ་གཞི་གི་ཕམ་འབད་ནི་འདི་ཏེ་དགའ་བ་དང་བརྩེ་བ་སྦོམ་སྦེ་བྱུང་དོ་ཡོདཔ་ཨིན་རུང་ཏེ་ཕྱི་དབང་ཕྱུག་ལུ་འབད་བ་ཅིན་ཏེ་ཁ་རྗེ་ཁ་ཐོག་དང་ཡིད་ཆེས་ཀྱི་གནད་དོན་ཅིག་ལུ་གྱུར་ཏེ་འདུག། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་ཏེ་མོང་སྒར་རྒྱལཔོ་ཞིང་ལུ་དམིགས་བསལ་གྱི་བཱསི་ཀེཊ་བོལ་གྱི་གུས་བཏུད་རྩེད་འགྲན་ཅིག་འགོ་འདྲེན་འཐབ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མ་གཞི་བུ་གཞི་གི་ཕམ་འབད་ནི་འདི་དགའ་བ་དང་བརྩེ་བ་སྦོམ་སྦེ་བྱུང་དོ་ཡོདཔ་ཨིན་རུང་ཏེ་ལ་ལུ་ཅིག་གི་དོན་ལུ་བློ་གཏད་དང་ཡིད་ཆེས་ཀྱི་གནད་དོན་ཅིག་ལུ་གྱུར་དོ་ཡོདཔ་ཨིན་མས། ཏེ་དེ་ཡང་བདེ་ཆེན་དབང་ཕྱུག་ལུ་བུ་གཅིག་སྐྱེ་མི་འདི་ཁྱིམ་གྱི་ནད་གཞི་ཐོབ་སྟེ་ཡོདཔ་ལས་ཏེ་ཨ་ལུ་འདི་སྲོག་སྐྱབས་འབད་ནི་གི་དོན་ལུ་རྩ་འགེངས་མི་དང་བསྟུན་ཏེ་ཏེ་རྫུ་འཕྲུལ་གྱི་ལོ་རྒྱུས་ཅིག་སྦེ་ཐོན་ཏེ་འདུག། ཏེ་བདེ་ཆེན་གྱི་ཤུལ་ལས་ཁོ་རའི་ཨ་ལུ་གི་སྲུང་འདི་བོད་པའི་གཡུ་སྒྲ་The Miracle Child and Donor's Life ཟེར་མི་གི་ཀི་དེབ་ནང་ལུ་བཀོད་ནུག། དེ་གིས་སྦེ་ད་ལྟོ་གི་གནས་ཚུལ་ནང་ལུ་ཏེ་ཨ་པ་དང་བུ་གི་བར་ན་ལུ་ཡ་མཚན་ཆེ་བའི་སྲུང་གི་སྐོར་ལས་ཕུལ་གེ། ད་བུ་ཅིག་སྐྱེས་ཏེ་ད་བུམོ་ཅིག་རེ་ཆེ་སྐྱེས་ཏེ་གི་སྦེ་ད་བུམོ་ཅིག་སྐྱེ་འོང་མེན་ན་ཟེར་རེ་ཆེ་སྐྱེས་སྦེ་སྡོད་པའི་སྒང་ལས་རང་རང་སོ་གི་ཚེ་སྔོན་མའི་གི་ལས་བཟུམ་ཅིག་འོང་ནི་མས། བུ་ཅིག་སྐྱེས་ལགས། ཟླཝ་གཉིས་གསུམ་རེ་ཅིག་གི་རྒྱབ་ཁ་ལས་ཨ་ལུ་འདི་ཨ་ཙི་ཅིག་སྟབས་མ་བདེཝ་བྱུང་སྦེ་ཨ་ལུ་འདི་ཏེ་ཇོན་ཌིས་འདུག་ཟེར་ཏེ་སྨན་ཁང་གིས་དེ་སྦེ་ར་གསུངས་ཏེ། ཨ་ལུ་འདི་ཉིནམ་གཅིག་བ་ཉིནམ་གཅིག་མ་འདྲཝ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 ་སྦེ་ཐོན་ནི་འབད་སྒང་ལས་ང་བཅས་བློ་ཅིག་བདེ་མ་ཚུགས། དེ་ལས་འདི་ཡར་ཐིམ་ཕུག་སྨན་ཁང་ནང་ལུ་འོང་ཡི་ལགས། ད་ཐིམ་ཕུག་སྨན་ཁང་ནང་ལུ་ལྷོད་ཞིནམ་ལས་ཏེ་ནཱ་བཅོ་ཐབས་ཅིག་མིན་འདུག། ད་མར་ཀལ་ཀ་ཊ་ལུ་བཏང་དགོ་པས་ཟེར་སླབ་སྦེ་ད་ང་བཅས་ག་ར་མར་ཀལ་ཀ་ཊ་ལུ་འགྱོ་དགོཔ་ཐལ་ཅི་ལགས། སྤྱི་ལོ་2023ལུ་ཨ་ལུ་སྐྱེ་བའི་ཉིནམ་ལས་ཟླཝ་11ཚུན་འབད་མི་ཨ་ལུ་བརྒྱ་ལྷགཔ་ཅིག་ལུ་ཚབས་ཆེན་གྱི་མཁྲིས་པའི་ནད་གཞི་ཐོབ་ཡོདཔ་ཨིན་མས། ཀལ་ཀ་ཊ་ནང་ལྷོད་པའི་སྒང་ལས་ཏེ་མར་ལྷོད་པའི་སྒང་ལས་ཌོག་ཊར་འདི་ཚུ་ག་ཅི་སླབ་སྨོ་ཟེར་བ་ཅིན་ད་ཁྱོད་ཀྱི་ཨ་ལུ་འདི་ ལི་ཝར་ཕེ་ལི་ཡར་སོང་ནུག་ཟེར་ཨ་ནི་སྦེ་སླབ་སྟེ་ལགས། ད་ལི་ཝར་ཕེ་ལི་ཡར་སོང་ནུག་ཟེར་སླབ་པའི་སྐབས་སུ་ལུ་ང་འདི་མནོ་མ་ཚུགས་ལགས། ད་ཨ་ནེམ་ཅིག་གི་དུས་ཚོད་ལུ་ཐ་ན་ང་བཅས་ཀྱིས་ད་ལྟོ་ཚུན་ཚོད་དཀའཝ་སྤྱད་མི་འདི་ད་ཨ་ནེམ་ཅིག་འབྲས་བུ་ཟེར་མནོ་བསམ་ཅིག་བཏང་སྟེ་གི་སྦེ་ལོག་སྟེ་ཡར་འོང་དགོཔ་ཐལ་ཅི་ལགས། དྲུང་འཚོ་དང་འཁྲིལཝ་ད་གཡུ་སྒྲ་འདི་ཁྱིམ་ཚབ་མ་བཙུགས་པ་ཅིན་གསོན་པོ་སྦེ་སྡོད་ཚུགས་པ་ལུ་ཟླཝ་དག་པ་གཅིག་ལས་བརྒལ་མེད་པའི་ཁར་ཚབ་བཙུགས་རུང་ཡང་གསོན་པོ་སྦེ་སྡོད་པའི་སྐལ་བ་འདི་ཉུང་སུ་གཅིག་ལས་བརྒལ་མ་སྡོད་ཟེར་བཤད་ཅི། ཏེ་རྒྱལ་སྤྱིའི་ཞིབ་འཚོལ་པ་ཚུ་གིས་བཤད་མི་ནང་མཁྲིས་པའི་ནད་འདི་ཚབས་ཆེན་ཅིག་འབདཝ་ལས་མགྱོགས་སུ་ཅིག་སྦེ་སྨན་བཅོས་མ་འབད་བ་ཅིན་ཁྱིམ་མེདཔ་ཐལ་ནི་གི་ཉེན་ཁ་ཡོད་ཟེར་ཨིན་མས། ད་མཇུག་མཐའ་མཇུག་ཨིན་པས་ཟེར། ང་བཅས་ཀྱི་མི་ཚེ་འདི་ནང་ལུ་ཨ་ནེམ་ཅིག་ར་ཨིན་པས། ཨ་ནཱ་ལས་ལྷག་སྟེ་འདི་མི་འོང་ནི་མས་ཟེར་མནོ་བསམ་ཅིག་བཏང་སྟེ་གི་སྦེ་ད་ལོག་སྟེ་ང་བཅས་ཁ་གླིང་ལུ་ཡར་སོ་ཡི་ལགས། ད་ཨ་ལུ་འདི་ཉིནམ་གཅིག་བ་ཉིནམ་གཅིག་སྐྱོ་ཤོས་སྐྱོ་ཤོས་སྐྱོ་ཤོས་ཚུན་ད་ནམ་ཅིག་གི་ཚེ་ཕར་ང་བཅས་བར་གཞུང་གི་ལྷ་ཁང་ཅིག་ལགས། རིན་པོ་ཆེ་མཇལ་བར་འགྱོ་འགྱོཝ་ཨིན་ལགས། དེ་ལས་རིན་པོ་ཆེ་འདི་གིས་ཨ་ལུ་དེ་སྦེ་མ་བཞག། ཏེ་སྨན་བཅོས་ནང་འབག་སྨ་རེ་ཟེར་རིན་པོ་ཆེ་གིས་དེ་སྦེ་གསུངས། ཏེ་ཆ་རོགས་དང་ཉེ་ཚན་ཚུ་གིས་མི་སྡེ་བརྡ་བརྒྱུད་བརྒྱུད་དེ་དངུལ་ཀྲམ་ས་ཡ་3བསྡུ་ནི་ནང་རྒྱབ་སྐྱོར་ཚུ་འབད་ནུག། དེ་ལས་ནི་ཌོ་ནེ་ཤཱན་འདི་ཡང་མ་བཏུབ་བཏུབ་སྦེ་ར་འོང་ཡི་ལགས། དེ་ལས་ཨ་ནཱ་ལས་བརྟེན་ཏེ་ཊཱནསི་པླེནཊ་འབད་འབདཝ་ཨིན་ལགས། ད་ང་དམ་ཟེར་ད་ང་ར་ཕམ་སྦེ་ཏེ་ཁོ་གི་ཨ་པ་སྦེ་འབད་ཞིནམ་ལས་ང་བཅས་གཉིས་ཀྱི་ཁྲག་འདི་ཡང་ཅོག་ར་འཐདཔ་འབད་ནི་འདི་གིས་ང་བཅས་གཉིས་ག་ར་ཅེཀ་རྐྱབ་འབད་བའི་སྒང་ལུ་བཏུབ་པས་ལགས། ལི་ཝར་གྱིས་བཏུབ་པས། ཨ་ལུ་འདི་ར་སྡོད་ནི་ཡོད་པ་ཅིན་འདི་ང་ལུ་ཁྱད་མིན་འདུག་ཟེར། ང་འདི་ད་ལྟོ་ཚུན་ཚོད་སྡོད་དཔ་ཨིན་ཟེར། ད་ཨ་ལུ་འདི་ད་ལྟོ་མི་ཚེ་འགོར་ར་མ་ཚུགས་ཟེར། ཨ་ནི་ཅིག་མནོ་བསམ་བཏང་ང་གིས་འདི་ཧིང་སངས་ས་ཨིན་ལགས། ག་དེམ་ཅིག་ང་ཤི་སོང་རུང་ར་ཁྱད་མེད། ངེའི་ཨ་ལུ་འདི་སྡོད་ད་པ་ཅིན་ཟེར་བའི་གི་མནོ་བསམ་ཅིག་མ་གཏོགས་ཨ་ནཱ་ལས་ལྷག་སྟེ་ཡོད་ར་མེད་ལགས། ཏེ་གཤག་བཅོས་འབད་བའི་སྐབས་བདེ་ཆེན་ལུ་ཡང་སྟབས་མ་བདེཝ་ཐོན་ཡོདཔ་ལས་ད་རུང་ལོག་གཤག་བཅོས་འབད་དགོཔ་ཐོན་ཡོདཔ་མ་ཚད་ཁོ་གི་ཚེ་སྲོག་ལུ་ཡང་ཉེན་ཁ་འདི་ཡོདཔ་ཨིན་མས། དེ་མ་ཚད་གཡུ་སྒྲ་གི་གནས་སྟངས་འདི་ཡར་དྲག་འགྱོ་ནི་ར་མེདཔ་ལས་ཧེང་སྐལ་ར་ཚ་གྱང་ལང་དགོཔ་ཐོན་ནུག། ད་གཡུ་སྒྲ་ད་ཀོམ་པི་ལི་ཀེ་ཤཱན་ཐོན་མི་ད་ཤི་ནི་གི་གདོང་ཁར་ལྷོད་སོང་ནུག་ལགས་གཡུ་སྒྲ་འདི། ད་འབདན་མར་ཨིན་མི་ཌོག་ཊར་ཆ་ཁྱབ་ཀྱིས་ད་འབདན་ལེགས་ཤོམ་ཅིག་མི་འོང་ནི་མས། ད་འབདན་གཡུ་སྒྲ་གི་འདི་ད་ཁོ་གི་མིག་སྦེ་མི་སྡོད་ནི་མས་ཟེར། ད་བྲེན་ཡང་ལཱ་མི་འབད་ཟེར་ཨ་ནི་སྦེ་སླབ་ད་ལུ། དེ་ལས་ཡུདཔ་ཅིག་ལས་ཧཱརཊ་བིཊ་ཡང་ད་སི་ཊོཔ་འབད་འགྱོ་ནི་ད་ལུ། ཡུདཔ་ཅིག་ཁ་ལས་ཧ་ལམ་ཆུ་ཚོད་གཉིས་གསུམ་དེ་ཅིག་གི་རྒྱབ་ཁ་ལས་ད་གཡུ་སྒྲ་གིས་ད་སྤར་ནི་གི་འགོ་བཙུགས་ད་ནུག་ལགས། ད་ལགཔ་འདི་ཚུ་སྤར། དེ་ལས་མིག་ཏོ་ཆ་ཁྱབ་སྤར། དེ་ལས་ཌོག་ཊར་འདི་ཚུ་ཡ་ག་ཅི་འབད་དཔ་ཨིན་ན་སྨོ་ཟེར་ཌོག་ཊར་འདི་ཚུ་ཡང་མར་ལྷོདཔ་ད་རྣམ་རྟོག་ལངས་ལགས། ཨིན་རུང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་རུང་ར་གཡུ་སྒྲ་འདི་ལེགས་ཤོམ་སྦེ་དྲག་ཡོདཔ་ལས་ རྫུ་འཕྲུལ་ངོ་མ་ཅིག་སྦེ་ཐོན་ཏེ་ཡོདཔ་ལས་ཁོང་གཉིས་ཆ་ར་ལུ་ཚེ་ཐེངས་གཉིས་པ་སྦེ་ཐོན་ཏེ་འདུག། ནཱ་ཧེ་སྦེ་ཏེ་ག་ར་ལེགས་ཤོམ་ཡར་སོ་ཡི་ལགས། ཏེ་ནཱ་ཐོན་ནི་ལས་ང་ར་གི་ལི་བར་འདི་ཡང་ལོག་སྟེ་སྔོན་མ་གི་ཨ་ནཱ་ནཱ་ར་ལྷོད་སོ་ནུག་ལགས། གཡུ་སྦྲ་ལུ་ཡང་ཏེ་ང་ར་གི་ལྟོ་བྱིན་མི་ལི་བར་འདི་ཁོ་ཡང་སྔོན་མ་བཟུམ་སྦེ་ར་ལེགས་ཤོམ་སྦེ་ཏེ་སོ་ནུག་ལགས། ཏེ་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ཌོ་ནེ་ཤཱན་ཡང་མ་བཏུབ་བཏུབ་སྦེ་ང་བཅས་ལུ་གནང་འབདཝ་ལས་ད་ང་གི་མི་ཚེ་འདི་ང་བཅས་ཨ་ནི་སྤུན་ཆ་འདི་ཚུ་གི་མི་ཚེ་ལོག་ལྟ་གསུམ་ལྟ་སྦེ་འབད་རུང་ལོག་སྟེ་ཏེ་བཀའ་དྲིན་འདི་བསམ་མི་ཚུགས་ནི་མས། ཏེ་ད་རེས་ལོ་ལེ་ཤ་ཅིག་གི་རྒྱབ་ལས་བདེ་ཆེན་གྱིས་ཁོ་རའི་མི་ཚེ་གནས་སྟངས་ཀྱི་ལོ་རྒྱུས་ཚུ་ཀི་དེབ་སྦེ་བྲིས་ཏེ་ཡོདཔ་ལས་མི་ཚེ་ནང་གདོང་ལེན་དང་སྟབས་མ་བདེཝ་ཚུ་ག་བཟུམ་ཅིག་ར་ཐོན་རུང་སེམས་པ་མ་ཞུམ་པར་བློ་སྟོབས་ཚུ་བྱིན་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། མཐའ་ཟུར་གྱི་གཡུས་ཚན་ཚུ་ནང་མི་ཉུང་སུ་ཅིག་ལས་བརྒལ་མེདཔ་ལས་ཏེ་ས་གཞི་ཚུ་དེ་སྦེ་ར་ལུས་དོ་ཡོདཔ་ཨིན་མས། ཏེ་དེ་གིས་སྦེ་རི་དྭགས་སེམས་ཅན་ཚུ་གིས་གནོད་པ་མང་སུ་སྦེ་བཀལ་དོ་ཡོདཔ་ཨིན་མས། ཏེ་དེ་འབདཝ་ལས་གཞུང་གིས་དཀའ་ངལ་འདི་འཛིན་སྐྱོང་འཐབ་ནིའི་དོན་ལུ་ཐབས་ལམ་མ་འདྲཝ་ཚུ་བཏོན་དོ་ཡོདཔ་ད་ལྕགས་ཀྱི་དྲ་མིག་གི་ར་བ་འདི་ཐབས་ཤེས་དྲག་ཤོས་ཅིག་སྦེ་ཐོན་ཏེ་འདུག། ཏེ་རྒྱུ་མཚན་དེ་གིས་སྦེ་ད་རེས་གཡུས་སྒོ་ལེ་ཤ་ཅིག་གིས་ར་མཐུན་རྐྱེན་འདི་གནང་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཟླ་གུར་སྤྱི་འོག་འདི་པདྨ་དགའ་ཚལ་རྫོང་ཁག་ཤུ་མར་རྒེད་འོག་ནང་ཡོད་པའི་མཐའ་ཟུར་གྱི་སྤྱི་འོག་ཅིག་ཨིན། ཏེ་ས་གནས་འདི་ནགས་ཚལ་སྟུག་དྲགས་ཀྱིས་བསྐོར་ཏེ་ཡོདཔ་མ་ཚད་མི་ཡང་ཉུང་སུ་ཅིག་ལས་བརྒལ་མེདཔ་ལས་ཐོག་འདི་ཚུ་རི་དྭགས་སེམས་ཅན་ལས་སྲུང་ནི་འདི་གདོང་ལེན་ཅན་ཅིག་སྦེ་ཐོན་ཏེ་འདུག། སོ་ནམ་པ་ཚུ་གིས་སླབ་མིའི་ནང་ལོ་ཐོག་སྲུང་ནི་ནང་གནམ་མེད་ས་མེད་ལཱ་ཁག་བཏང་དོ་ཡོདཔ་ལས་མཐུན་རྐྱེན་ཉུང་སུ་ཅིག་ལས་བརྒལ་བསྡུ་མི་ཚུགས་པས་ཟེར་ཨིན་མས། དེ་འབདཝ་ད་ལྕགས་ཀྱི་ར་བ་འདི་གིས་ཐོག་སྲུང་ནི་ནང་ཁེ་ཕན་ཡོདཔ་ད་ཐོན་ཤུགས་ལེགས་ཤོམ་ཐོབ་ཚུགས་ནི་ཨིནམ་ལས་གནས་སྟངས་འདི་འགྱུར་བ་འགྱོ་བའི་རེ་བ་འདུག། རི་ཕག་དང་སྤྱ་ཚུ་གིས་ང་བཅས་ཀྱི་ལོ་ཐོག་ཚུ་མེདཔ་བཏང་དོ་ཡོདཔ་ལས་ཉིན་ནུབ་མེད་པར་སྲུང་སྡོད་དེ་དཀའཝ་སྤྱད་དོ། ཏེ་ལྕགས་ཀྱི་དྲ་མིག་གི་ར་བ་འདི་གིས་གཡུས་ཚན་གཞན་མི་ཚུ་ནང་ཕན་ཐོགས་བྱུང་ཡོདཔ་སྦེ་ཧ་གོ་ཡི། དེ་འབདཝ་ལས་ང་བཅས་ལུ་ཡང་དེ་བཟུམ་མའི་རྒྱབ་སྐྱོར་གནང་པ་ཅིན་བཀའ་དྲིན་ཆེ་ནི་མས། ཉིན་མ་འདི་སྤྱ་ཚུ་གིས་ལོ་ཐོག་ཚུ་མེདཔ་བཏང་དོ་ཡོདཔ་ད་ནུབ་མོ་རི་ཕག་ཚུ་གིས་མེདཔ་བཏང་ད་མས། ཏེ་ང་གིས་ལྕགས་ཀྱི་དྲ་མིག་གི་ར་བ་འདི་ཧེ་མ་མཐོང་མ་མྱོང་རུང་ང་བཅས་ལུ་ཕན་སྦོམ་སྦེ་ར་བྱུང་ནི་མས་ཟེར་མནོ་དོ། ཏེ་ཤུལ་མའི་རྩིས་ལོ་ནང་ས་གནས་གཞུང་གིས་རཝ་རྐྱབ་ནི་གི་རྒྱབ་སྐྱོར་ཚུ་འབད་ནི་གི་འཆར་གཞི་ཡོདཔ་ལས་ཟླ་གུར་སྤྱི་འོག་གི་མི་སེར་ཚུ་ལུ་ཕན་ཐོགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཟླ་གུར་སྤྱི་འོག་ཟླ་གུར་དང་རྒུམ་རོང་གཡུས་ཚན་གཉིས་ཡོད་ནི་འདི། དེ་འབདཝ་ད་ལུ་ད་གཅིག་ཁར་སྦེ་ཡོད་ནི་འདི་གིས་ཨ་ནི་ལྕགས་ནིམ་ཕེན་སིང་ཡོད་པ་ཅིན་འདི་གནམ་མེད་ས་མེད་སྟབས་བདེ་ཟེར། ཨ་ནི་རྒེད་འོག་གི་ང་བཅས་རྒྱབ་སྐྱོར་སོ་ནམ་རྒྱབ་སྐྱོར་དགོ་པའི་ནང་གཅིག་ཁར་ཡང་ཏེ་བསྟུན་གྲོས་འབད་འབད་ས་ར་ཡོད་ཟེར་ཞུ་ནི། ཅིག་གིས་ད་ཁོང་གང་ག་གིས་ངེ་འདི་ཚུ་རྐྱངམ་ཅིག་ཨིན་མས་ཟེར་བཀོ་མ་བཞག་པར་འབད་ཞིནམ་ལས་གཙོ་རིམ་ནང་ར་བཟུང་སྟེ་གིས་སྦེ་ཏེ་སང་ཕོད་དང་དུས་ཅི་གི་ལོ་ནང་ལུ་ར་ང་བཅས་ཀྱིས་ཏེ་གཙོ་རིམ་བཟུང་སྟེ་གིས་སྦེ་ཁོང་ཚུ་ཡང་ང་བཅས་ཀྱིས་ལྕགས་ཀྱི་དྲ་མིག་གི་སྐོར་ཏེ་བྱིན་ནི་གི་ཏེ་འཆར་གཞི་དང་ལཱ་འགོ་འདི་ཚུ་དེ་སྦེ་སྒྲིག་དོ་ཟེར་ཞུ་ནི་ལགས། ཟླ་གུར་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་ལོ་རེ་ནང་གེ་ཛ་གི་ལཱ་ཚར་གཉིས་དེ་རེ་འབད་དོ་ཡོདཔ་ད་ཚལ་ལུ་འདི་དངུལ་ཐོག་གཙོ་བོ་ཅིག་སྦེ་བཏོན་སྡོད་དོ་ཡོདཔ་ཨིན་མས། གལ་སྲིད་ལྕགས་ཀྱི་དྲ་མིག་གི་ར་བ་འདི་ཐོབ་པ་ཅིན་སོ་ནམ་པ་ཚུ་གིས་འོང་འབབ་ཡར་སེང་འབད་ཐབས་ལུ་གོང་ཚད་མཐོ་བའི་འབྲུ་སྣ་དང་ཤིང་འབྲས་ཀྱི་ལཱ་ཚུ་འབད་ནི་གི་འཆར་གཞི་ཡོདཔ་ཨིན་མས། ཏེ་སྤྱི་འོག་འདི་ནང་ལུ་གཡུས་ཚན་གཉིས་ཡོདཔ་ལས་ལྕགས་ཀྱི་དྲ་མིག་ར་བ་གི་ལས་འགུལ་འདི་གིས་ཁྱིམ་གུང་པ་45ལྷགཔ་ཅིག་ལུ་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་མོང་སྒར་རྒྱབ་ཞིང་ལུ་བཱསི་ཀེཊ་བོལ་ལུ་སྤྲོ་བ་ཡོད་མི་ཚུ་གིས་ཏེ་དམིགས་བསལ་གྱི་གུས་འདུད་རྩེད་འགྲན་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་འདི་རྩེད་རིགས་ལུ་ཐུགས་མཉེས་པའི་གི་རྒྱལཔོ་ཅིག་འབདཝ་ལས་ཏེ་རྩེད་འགྲན་འདི་ཡང་རང་ལུགས་གྱོན་ཆས་གོ་གྱོན་ཏེ་སྦེ་རྩེད་ཡོདཔ་ཨིན་མས། ཉིནམ་གཅིག་གི་རྩེད་འགྲན་ལས་རིམ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་ཞབས་བརྟན་ཕུལ་ཐོག་ལས་འགོ་བཙུགས་ཡོདཔ་ཨིན་མས། མ་གཞི་གོ་འདི་རང་ལུགས་ཀྱི་རྩེད་རིགས་དང་ཁུ་རུ་རྐྱབ་པའི་སྐབས་ལུ་རྐྱངམ་ཅིག་གྱོན་པའི་སྲོལ་ཡོད་རུང་དེ་སྒང་རྩེད་འགྲན་པ་ཚུ་གིས་རྩེད་འགྲན་འདི་འབད་ནི་གི་དོན་ལས་རང་ལུགས་གྱོན་ཆས་གོ་གྱོན་ཏེ་འོང་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་བཞི་གིས་བཅའ་མར་གཏོགས་ཡོདཔ་ད་སྡེ་ཚན་གྱི་མིང་ཡང་མི་དབང་མཆོག་ལུ་གུས་བཏུད་ཀྱི་ཚུལ་ལུ་སྤྱི་ལོ་1955དང་72། དེ་ལས་སྤྱི་ལོ་2006དང་སྤྱི་ལོ་2025ཟེར་བཞག་ཐོག་ལས་རྩེད་འགྲན་འབད་ཡོདཔ་ཨིན་མས། འགྲན་བསྡུར་འདི་ཡང་ཀུ་རི་ཆུ་གློག་མེ་འཕྲུལ་ཁང་གིས་འགོ་འདྲེན་འཐབ་ནུག། དེ་སྦེ་འཐབ་དགོ་པའི་གི་གནད་དོན་གཙོ་བོ་འདི་ར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་གྱི་ཏེ་དགྱེས་སྟོན་ཞུ་ནི་གི་དོན་ལས་ཏེ་ང་བཅས་ཀྱིས་རྩེདམོ་གི་ཐོག་ལས་སྦེ་ཏེ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི། ད་རེས་ཀྱི་རྩེདམོ་འདི་ང་བཅས་ཀྱིས་ཏེ་འབྲུག་གི་རྒྱན་ཆ་ནང་སྦེ་དེ་སྦེ་བཏང་དགོ་པའི་གི་གནད་དོན་གཙོ་བོ་འདི་ར་ཏེ་ང་བཅས་ར་གི་འབྲུག་གི་རྒྱན་ཆ་འདི་ཏེ་མི་ནམ་གོང་འཕེལ་བཏང་ནི་གི་དོན་ལས་ཨིན་ཟེར་ཞུ་ནི། ཏེ་ལྷག་པར་དུ་ང་བཅས་ཀྱིས་ཏེ་གློག་བརྙན་ཊེ་ལི་བི་ཞཱན་ནང་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་རྩེད་རིགས་ག་ཅི་ར་གནང་སྟེ་འབད་རུང་ཏེ་ང་བཅས་ར་རང་ལུགས་ཀྱི་ཐོག་ལས་སྦེ་ར་ཏེ་རྒྱན་ཆ་རང་ལུགས་ཀྱི་རྒྱན་ཆ་འདི་ར་ཏེ་བཞེས་ཏེ་གི་སྦེ་ར་གནངམ་ང་བཅས་ཀྱིས་མཇལ་ནི་དེ་གིས། ལས་རིམ་དེ་ལས་བརྟེན་བཅའ་མར་གཏོགས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་གི་རྩེད་རིགས་དང་སྒྲིག་ལམ་དེ་ལས་ངོ་རྟགས་དང་རྒྱལ་ཡོངས་གཅིག་མཐུན་གྱི་མཛད་གཞི་བཟངམ་ཚུ་ལུ་དགའ་ཚོར་སྦོམ་སྦེ་ར་བསྐྱེད་ཚུགས་ཏེ་འདུག། བཱསི་ཀེཊ་བོལ་གྱི་ཏེ་འགྲན་བསྡུར་ཅིག་ཨ་རྟག་དང་མ་འདྲཝ་ཅིག་ཏེ་ད་ཏེ་གོ་ནང་སྦེ་ཏེ་རྩེད་སྦེ་འབདཝ་ད་ལུ་ཏེ་ཉམས་མྱོང་ཏེ་གཞན་དང་མ་འདྲཝ་ཅིག་ཐོབ་ཅི་ཟེར། ད་ཉམས་མྱོང་ཟེར་སླབ་རུང་ཡང་ཏེ་ད་ད་རེས་ཏེ་ང་བཅས་ཆ་ཁྱབ་ཏེ་ད་གོ་དང་གཅིག་ཁར་རྩེད་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཏེ་གོ་དང་གཅིག་ཁར་སྦེ་ཨ་ནི་བཟུམ་གྱི་ཏེ་འགྲན་བསྡུར་འབད་ར་མ་འབད་འོང་ཟེར་ཞུ་ནི་ལགས། ད་རེས་ནཱ་ཀུ་རེ་ཆུ་ནང་ལུ་འབད་བ་ཅིན་ཏེ་ང་བཅས་ཏེ་གོ་དང་གཅིག་ཁར་སྦེ་ཏེ་ད་རེས་ཀྱི་ང་བཅས་སེམས་དགའ་མི་གི་ཏེ་དགའ་ཚོར་འདི་ཏེ་མི་དབང་མངའ་བདག་རིན་པོ་ཆེ་ལུ་ཏེ་སྐུ་ཚེ་ཆུ་ལས་རིང་ཟེར་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་གི་ཏེ་སྨོན་འདེབས་བཟུམ་ཅིག་ཨིན་ཟེར་ཞུ་ནི་ལགས། བཱསི་ཀེཊ་བོལ་གྱི་རྩེདམོ་འདི་ང་བཅས་རྩེ་བའི་གི་རྩེད་དགོ་ཟེར་ཆ་རོགས་ཚུ་གཅིག་ཁར་བསྟུན་གྲོས་ཅིག་འབད་འབདཝ་ད་ལུ་ཡང་ཏེ་གོ་དང་གཅིག་ཁར་ཨིན་ཟེར་སླབ་པའི་སྐབས་སུ་ལུ་ག་ར་གིས་མི་སྡེ་འོང་ཨ་ནི་སྦེ་ཨིན་ཟེར་མི་གི་ཨ་ཙི་ཅིག་ཨ་ནི་འབད་མི་ཡང་ཐོན་མས་ལགས། ཏེ་ཨིན་ད་ལུ་ཏེ་ང་བཅས་ཀྱིས་འབད་དང་མ་འབད་གི་ཁྱད་པར་ཅིག་ར་ཨིན་མས་ཟེར་ཞུ་ནི་ཨིན་ལགས། ཏེ་ང་ད་རེས་ང་བཅས་ཀྱིས་ནཱ་ལུ་གོ་གཅིག་ཁར་གྱོན་སྦེ་རྩེད་ད་འབདཝ་ད་ལུ་སྟབས་བདེཝ་མ་བདེཝ་ག་ནི་ཡང་མིན་འདུག་ལགས། ང་བཅས་ར་གི་སྡོམ་མཁྱེན་རྒྱ་དང་གཅིག་ཁར་རྩེདཔ་དང་མ་རྩེདཔ་གི་ཁྱད་པར་གནམ་མེད་ས་མེད་ག་ནི་ཡང་མིན་འདུག། གུ་རུ་བཞི་པ་མཆོག་གིས་ཏེ་ཟེར་མི་འདི་ཚུ་ང་བཅས་ཀྱིས་འཕྲོ་མཐུད་དེ་གི་སྦེ་ར་ཨ་ནི་སྦེ་ར་ད་ང་བཅས་ཀྱི་རྒྱལ་ཁབ་ཀྱི་ངོ་རྟགས་ཨིན་མས། རྒྱལ་ཁབ་ཀྱི་ངོ་རྟགས་འདི་ད་ལས་ཕར་ཡར་ཡར་ད་ཡར་ད་བཏང་ནི་མ་གཏོགས་མར་ཉམས་མ་བཅུག་པར་བཞག། འབྲུག་ལུ་གློག་མེ་འཕྲུལ་ཁང་སྦོམ་ཤོས་གཉིས་པ་ཨིན་མི་མེ་ག་ཝཊ་60འབད་མི་ཀུ་རི་ཆུ་གློག་མེ་འཕྲུལ་ཁང་འདི་སྤྱི་ལོ་1995ལུ་བཟོ་སྐྲུན་འབད་ནི་འགོ་བཙུགས་ཏེ་སྤྱི་ལོ་2001ལུ་གཡོག་བཀོལ་ནི་འགོ་བཙུགས་ཡོདཔ་ད་སྤྱི་ལོ་2006ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་སྒོ་འབྱེད་གནང་ཡོདཔ་ཨིན་མས། ལོ་24གི་ནང་འཁོད་ནང་ལུ་ང་བཅས་ཀྱི་ནཱ་ཀུ་རི་ཆུ་གློག་མེ་གི་སྦེ་ཏེ་ནུས་ཤུགས་འབད་བ་ཅིན་ཏེ་8000ལྷགཔ་ཅིག་ཏེ་ཇེ་ནེ་རེཊ་འབད་ཡི་ཟེར་ཞུ་ནི། དེ་ལུ་བརྟེན་ཏེ་གིས་ཏེ་ང་བཅས་ཀྱིས་མ་དངུལ་ག་དེམ་ཅིག་བཟོ་ཡི་ཟེར་ཞུ་བ་ཅིན་ཏེ་ནང་འཁོད་དང་ཕྱིར་ཚོང་གི་བསྡོམས་ཏེ་འབད་བ་ཅིན་ཏེ་ང་བཅས་གློག་མེ་གི་མ་དངུལ་འདི་ཏེ་ས་ཡ་འབད་བ་ཅིན་ཏེ་ས་ཡ་12000ལྷགཔ་ཅིག་ཏེ་བཟོ་ཚུགས་ཅི་ཟེར་ཞུ་ནི། ཏེ་རྒྱལ་ཁབ་ཕྱི་ནང་གི་འབྲུག་པའི་མི་སྡེ་ཚུ་གིས་རྒྱལ་རབས་ཅན་གྱི་ཉིནམ་འདི་བརྩི་སྲུང་ཞུ་ཡོདཔ་ད་ཨ་ནི་བཱསི་ཀེཊ་བོལ་འགྲན་བསྡུར་གྱི་བརྒྱུད་དེ་འདི་གཞན་དང་མ་འདྲཝ་ཅིག་སྦེ་ཐོན་ཡོདཔ་ཨིན། དེ་གིས་སྦེ་རྩེད་རིགས་དང་ལམ་སྲོལ་མཉམ་སྡེབ་འབདཝ་ཨིནམ་ད་མི་དབང་མཆོག་གིས་ཞི་བདེ་དང་བདེ་སྐྱིད་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཚུ་ཡང་སེམས་ཁར་བཞག་དགོ་པའི་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བུ་གཞི་གིས་ཕམ་འབད་ནི་འདི་དགའ་བ་དང་བརྩེ་བ་སྦོམ་སྦེ་བྱུང་དོ་ཡོདཔ་ཨིན་རུང་ཏེ་བདེ་ཆེན་དབང་ཕྱུག་ལུ་འབད་བ་ཅིན་ཁ་རྗེ་ཁ་ཐུག་གི་ཏེ་ཁ་རྗེ་ཁ་ཐུག་དང་ཡིད་ཆེས་ཀྱི་གནད་དོན་ཅིག་ལུ་གྱུར་ཏེ་འདུག། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་མོང་སྒར་རྒྱལ་ཞིང་ལུ་ཏེ་དམིགས་བསལ་གྱི་བཱསི་ཀེཊ་བོལ་གྱི་བརྒྱུད་དེ་རྩེད་འགྲན་ཅིག་འགོ་འདྲེན་འཐབ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་གི་གྲིབ་ཆ་ཚུ་འཛེམ་དགོ་ནི་ཨིན་པས། ཏེ་གཞན་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ས་ཐག་རིང་སར་ལམ་འགྲུལ་འབད་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་27གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོངམ་ཞབས་སར་བཅར་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། རང་ལུགས་གནམ་ལོ་ཤིང་མོ་སྦྲུལ་ལོ་ལྷ་བབས་ཟླཝ་28ལས་གནམ་གང་སྤྱི་ཟླ་11པའི་སྤྱི་ཚེས་18ལས་20ཚུན་ཉིན་གྲངས་གསུམ་གྱི་རིང་ལུ་སྒང་སྟེང་རིན་པོ་ཆེ་དབུ་བཞུགས་ཐོག་མཁན་སྤྲུལ་བླ་སློབ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་སྤྱིར་སེམས་ཅན་ཐམས་ཅད་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ནི་དང་ལྷག་པར་དུ་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་བར་ཆད་མེད་པར་སྒྲུབ་ནི་གི་དོན་ལུ་ཀྲོང་གསར་ཆགས་ཏེ་ནུབ་པའི་རྒེད་འོག་དཀར་གཞུང་ཨོ་རྒྱན་ཐེག་མཆོག་ཆོས་གླིང་དགོན་པའི་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ཐོག་ལས་མཇུག་བཀའ་དབང་དང་བཅས་གྲོལ་ནི་ཨིནམ་ལས་དད་ཅན་ཡོངས་ཞལ་ཆས་དང་ཞལ་རས་བསྣམས་ཏེ་བཛྲ་གུ་རུ་སྦྱང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80འི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉིན་བྱེལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་1743141416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176012135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གཙོ་བོ་ཆོས་དང་ལམ་སྲོལ་མི་སྡེ་དང་དཔལ་འབྱོར་རང་བཞིན་གནས་དང་གཞུང་སྐྱོང་ལེགས་ལྡན་བཞི་འདི་རྒྱལ་ཡོངས་ཀྱི་འཆར་གཞི་དང་སྲིད་བྱུས་ཀྱི་དམིགས་ཡུལ་སྒྲུབ་ནི་ལུ་མེད་ཐབས་མེད་པའི་ཀ་ཆེན་བཞི་འདི་ཨིན། ཏེ་སྤྱི་ལོ་1972ལས་འབྲུག་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉི་མ་སྔར་ལས་ལྷགཔ་སྦེ་ཤར་ཏེ་དུས་ནམ་ཡང་བརྗེད་པར་ཕངས་པའི་ནོར་བུ་རྒྱུ་ལྡན་དཔུང་འཇོམས་དང་འདྲ་བའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩའི་སྲིད་བྱུས་བཟང་པོ་དང་རྩ་ཁྲིམས་ཅན་གྱི་དམངས་གཙོ་གི་རིང་ལུགས་གཉིས་འབྲུག་པའི་མི་སེར་ཡོངས་ལུ་གསོལ་རས་སྦེ་གནང་སྟེ་ཡོད་མི་དེ་གིས་མཚན་གྱི་སྙན་གྲགས་འཛམ་གླིང་རྒྱལ་ཁབ་མཐའ་ཡས་མེད་པར་ཁྱབ་སྟེ་ཡོདཔ་ཨིན། དམངས་གཙོ་གཞུང་གི་ལམ་ལུགས་སྒྲིང་སྒྲི་དང་ལེགས་ཤོམ་བཟོ་ནི་གི་དོན་ལས་སྲིད་ཀྱི་ལམ་ལུགས་གསརཔ་ཚུ་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་གཙོ་བོ་བཏོན་ཏེ་སྦེ་རྒྱལ་ཡོངས་རྩ་ཁྲིམས་ཆེན་པོ་འདི་ང་བཅས་གཞུང་གི་ཁ་ཐུག་ལས་རྩ་འགེངས་ཏེ་སྦེ་ར་ང་བཅས་ར་རྒྱལ་ཁབ་ཀྱི་མཐའ་དོན་རྐྱངམ་ཅིག་གཙོ་བོ་བཏོན་ཏེ་སྦེ་བཟོ་གནང་གནངམ་ཨིན། ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་པ་དེ་གཞུང་སྐྱོང་ལེགས་ལྡན་འདི་ཨིན། དེ་ཡང་གཞུང་ལས་མི་སེར་ལུ་ཞབས་ཏོག་ཚུ་དགོས་མཁོ་དང་བསྟུན་ཏེ་དུས་ཚོད་ཁར་བྱིན་ནི་གི་ལམ་ལུགས་དང་མི་སེར་གྱི་གཞི་རྟེན་ཐོབ་དབང་དང་འགན་འཁྲི། མི་སྡེ་གི་འགོ་ཁྲིདཔ་ཚུ་འོས་འབབ་ལྡན་པའི་ས་གོ་ནང་འོས་འབབ་ཅན་གྱི་མི་ངོམ་ཚུ་བཙག་འཐུ་འབད་ཐངས་ཀྱི་ལམ་ལུགས། ཁྲིམས་དང་འབྲེལ་བའི་བྱ་སྒོ་གི་ལམ་ལུགས་དང་ཞི་གཡོགཔ་དང་མི་སྡེ་གི་འགོ་ཁྲིདཔ་ཚུ་འགན་ཁུར་འབག་ཐངས་ཀྱི་ལམ་ལུགས་ཚུ་དྭངས་གསལ་གྱི་ཐོག་ལས་འབད་དགོཔ་ཚུ་ཀ་ཆེན་འདི་གི་འོག་ལུ་ཚུད་དེ་ཡོདཔ་ཨིན། སྤྱི་ལོ་1972ལུ་སོང་ནས་འཇིགས་མེད་སེང་གེ་དབང་ཕྱུག་མཆོག་རྒྱལ་བཞིན་འཛམ་གླིང་མཛེས་པའི་མེ་ཏོག་ལས། རྒྱལ་ཡོངས་དགའ་སྐྱིད་དཔལ་འཛོམས་གཏེར་ཆེན་དང་། སློབ་ཕྲུག་རང་བཙན་དམངས་གཙོའི་རིང་ལུགས་ནང་། བཀའ་དྲིན་ཆེ་བོ་མི་དབང་བཞི་པ་མཆོག། མི་སེར་དང་མཐུན་དགོ་པ་ཅིན་མི་སེར་དང་ལགཔ་མཐུན་དགོ་པ་ཅིན་མི་སེར་མར་འོག་ལས་ར་འོང་དགོ་པས་པ་ལགས། ཏེ་ཨ་ནི་སྦེ་ཏེ་གཅིག་འདི་དོན་ཚན་འདི་ཨིན། ཏེ་འདི་སྒང་ལས་དེ་སྦེ་གསུངས་ཡི། ད་ང་བཅས་འདི་སྒང་ལས་གསུངམ་ད་ཡང་རྒཔོ་སྤྱི་མི་དམངས་ཀྱི་ཨཔ་འདི་ཧེ་མ་རྒེད་འོག་ཚོགས་སྡེ་དང་རྫོང་ཁག་ཡར་རྒྱས་ཚོགས་མ་བཙུགས་པའི་གོང་ལས་ར་ཨ་ནི་མི་གསུམ་འདི་བཙུགས་ར་བཙུགས་པས། ཏེ་ཨ་ནི་འདི་ཏེ་བཙུགས་པའི་ཤུལ་ལས་བཀའ་རྒྱ་འདི་དེ་སྦེ་གནངམ་མས་ཟེར་ཞུ་ཡི། ཏེ་རྗེ་བཀྲ་ཤིས་སྒང་ལུ་གནང་ཡི། ཨ་ནི་བཀའ་རྒྱ་གནངམ་མས། ཏེ་འདི་ཡིག་ཆ་ཡོད། ང་གིས་བཟོ་སྟེ་སླབ་མེན། ཏེ་འདི་གི་ཤུལ་ལས་ཚོགས་ཁང་ཆེན་མོ་ནང་ལུ་ཚོགས་ཁང་ཆེན་མོ་ནང་ལུ་བཀའ་གནང་ཡི། ད་ལྟོ་ཚུན་ཚོད་ཀྱི་བར་ན་ལུ་ནཱ་གི་འཆར་གཞི་ཚུ་ག་ར་ང་བཅས་ནཱ་ཐིམ་ཕུག་ལས་བརྩམས་པའི་ཤུལ་ལས་ང་བཅས་བཀའ་རྒྱ་སྦེ་འགྱོ་ཡི་ཟེར། ད་དེ་སྦེ་མི་བཏུབ་ཟེར། བསྒྱུར་བཅོས་ངོ་མ་ར་འཆར་གཞི་ལྔ་པ་ནང་ལུ་ཨིནམ་བཟུམ་ཅིག་ངོ་མ་ར་འདི་ཚུ་ག་ར་རྒེད་འོག་དང་མར་འོག་ལས་འབད་ཞིནམ་ལས་ཏེ་འབད་དགོ་ཟེར་མི་འདི་རུཊ་ཟེར་མི་འདི་ཨ་ནི་སྦེ་ཨིན་མས། ཨ་ནི་འབད་མི་འདི་གིས་ཕྲང་སྟེ་ཞུ་ཡི། ང་བཅས་འབྲུག་རྒྱལ་ཁབ་ནང་ལུ་ཧེ་མ་ལས་ར་ཡོད། དམངས་གཙོ་གི་ངོ་མ་གཞི་རྩ་ངོ་མ་ཅིག་འདི་མར་ལས་སྦེ་འོང་མི་འདི་ཨིན། མུ་ལས་གྲོས་མཐུན་གྱི་དྭངས་གསལ་ལས་འབད་མི་ཨིན། ང་བཅས་འདི་སྒང་ལུ་དམངས་ཚོགས་ཡོད་ཟེར། བསྟུན་གྲོས་རྐྱབ་གེ་ཟེར་བ་ཅིན་ང་བཅས་དམངས་ཚོགས་ནི་ཡོད་པ་ལགས། རྒཔོ་ལོ་སྤྱི་མི་ལོ་འདི་སྒང་སྤྱི་མི་འདི་མེན། རྒཔོ་ལོ་དམངས་ཀྱི་ཨཔ་ལོ་ཏེ་དེ་ལུ་ཚིག་ཅིག་ཡོད་པས་མ་ཚད་ཅན་ཟེར་ཅིག་ལགས། ཏེ་མིང་གནམ་མེད་ས་མེད་ལེགས་ཤོམ་ཡོད། ཏེ་ཚད་ཅན་ཟེར་ཨ་ནི་ཚུ་འཛོམས་པའི་ཤུལ་ལས་འཛོམས་འདུ་གི་འབད་ཞིནམ་ལས་འོང་པས། ཏེ་ཨ་ནི་འཛོམས་འདུ་འདི་ང་བཅས་ཀྱི་ནང་ལུ་ནཱ་འཛོམས་འདུ་འདི་ང་བཅས་ཀྱི་འདི་ཤུལ་ལས་རྒེད་འོག་ཡར་རྒྱས་ས་རྫོང་ཁག་ཡར་རྒྱས་ཚོགས་ཆེན་མོ་བཙུགས་གནང་གནང་པས། ཏེ་ཞབས་ཀྱི་བཀའ་རྒྱ་འདི་ཨ་ནི་སྦེ། ད་ཕན་ཐོགས་མི་འདི་ཏེ་ག་དེ་སྦེ་གསུངས་ཅི། འདི་རྩ་ཁྲིམས་ཀྱི་ནང་ལུ་གཉིས་པ་གི་ནང་ལུ་གསུངས་ཡི། ང་བཅས་ད་ཅི་ཞུ་དོ་བཟུམ་སྦེ་ཟིན་བྲིས་ཡར་ཕུལཝ་ད་གནམ་ལོ་91ལུ་ར་གསུངས་ཡི། 92ལུ་གསུངས་ཡི། ག་དེ་སྦེ་གསུངས་ཡི་ག་ཟེར་བ་ཅིན་ད་ད་ལྟོ་ཚུན་ཚོད་བར་ན་ལུ་ཨ་ནི་ཚུ་ང་གིས་དམངས་གཙོ་ལམ་ལུགས་འདི་ཏེ་དེ་ལས་ང་བཅས་ཀྱིས་ཕྱི་རུ་ཐོན་ཏེ་སྦེ་གསུང་གསུང་ཐོན་ཐོནམ་མེན་མས་ཟེར། འདི་ག་ར་ང་གོ་རིམ་དང་སྒྲིག་སྟེ་མཛད་མཛདཔ་ཨིན་ཟེར། དང་པ་ར་ག་ཅི་སྨོ་ཟེར་བ་ཅིན་གསུང་ནི་འདི་ཁོ་ར་གིས་རྒེད་འོག་ཡར་རྒྱས་རྫོང་ཁག་ཡར་རྒྱས་ཚོགས་ཆུང་རྒེད་འོག་ཡར་རྒྱས་ཚོགས་ཆུང་དབང་ཚད་ཕྱིར་སྤེལ། དེ་ལས་བློན་པོ་ཚུ་གི་དབང་ཚད་གནང་མི་ཟེར་དེ་སྦེ་གསུངས་ཏེ། འདི་གི་ཧེ་མ་ཁོང་གིས་ད་ཅི་ཞུ་དོ་བཟུམ་སྦེ་ག་ར་བསྟུན་གྲོས་ཨ་ནི་སྦེ་ཚོགས་ཚོགསཔ་ཡོད། ཏེ་ཨ་ནི་འབད་མི་འདི་ག་ཅི་སྨོ་ཟེར་བ་ཅིན་ང་ད་ལྟོ་དམངས་གཙོ་ལམ་ལུགས་རྩ་ཁྲིམས་བཞེངས་ནི་གི་དོན་དག་ལས་ཨིན་ཟེར། ཏེ་ལམ་ལུགས་ཨ་ནི་ལྷག་པར་དུ་བཙག་འཐུ་གི་འདི་ཡང་ང་གིས་དེ་སྦེ་མ་བཙུགས། བཙག་འཐུ་གི་འདི་ཡང་རྒཔོ་འཐུ་ནི་གི་དོན་དག་ལས་སྦྱོང་བརྡར་ཡང་འབད་འབད་ཞིནམ་ལས་ག་དེ་སྦེ་འགྱོ་མི་འགྱོ། མ་བདེཝ་ག་ཅི་ཡོད་མེན་ན། བདེཝ་ག་ཅི་ཡོད་མེན་ན། ཨ་ནི་ཚུ་ག་ར་གཟིགས་ཚར་ཞིནམ་ལས་ཏེ་ག་ཅི་ཏེ་རྩ་ཁྲིམས་བཞེངས་མི་དང་དམངས་གཙོ་ལམ་ལུགས་འདི་བཙུགས་མི་འདི་འདི་ཨིན་ཟེར་གསུངས་ཡི། རྒྱལ་ཁབ་གཅིག་དང་མི་སེར་གཅིག་ཨིན་ཟེར་མནོ་བསམ་བཏང་སྟེ་མགྲིན་དབྱངས་གཅིག་གི་ཐོག་ལས་ཆགས་སྡང་ཕྱོགས་རིས་ཅན་གྱི་གཡོ་སྒྱུ་གི་ངན་ལས་དང་ཕྱུགཔོ་དང་སྤྱང་ཀ་གི་དབྱེ་བ་དྲག་ཞན་དང་མཐོ་དམའ་རང་མི་ཨིན་ཟེར་ཚུར་འཐེན་ནི་དང་རོགས་མི་ཨིན་ཟེར་ཕར་ཕུད་རྐྱབ་སྟེ་གོ་སྐབས་བྱིན་ནི་གི་གཡོ་སྒྱུ་ཚུ་སྤངས་ཏེ་དམ་ཚིག་ལྷད་མེད་ཀྱི་སྒོ་ལས་འགན་འཁྲི་དང་དྭངས་གསལ་ཤ་ཞེན་ཅན་དང་དྲང་བདེན་གྱི་འགན་ཁག་འབག་སྟེ་ཕྱག་ཞུ་ཚུགས་པ་ཅིན་གཞུང་སྐྱོང་ལེགས་ལྡན་ལས་བརྟེན་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཐོབ་ཚུགསཔ་ཨིན་མས། གསུང་ཐབས་ཀྱི་རང་དོན་གྱི་འདི་གྲུབ་འབྲས་མི་ཐོན་མས། གཞུང་དོན་གྱི་འབད་བ་ཅིན་ ཏེ་གྲུབ་འབྲས་ཐོན་ར་ཐོན་མི་ང་རྐྱངམ་ཅིག་མེན། ཁོ་ར་གཞན་ཁ་ལས་གསུངས་ཏེ་ཡོད། སྐྱིད་ཏོང་ཏོ་ད་གངས་བར་ན་གི་ད་ཆུ་མཐོང་སྤྲིན་བར་ན་གི་ཉིམ་སྲོ་སྡོད་མི་འདི་རྒྱལཔོ་ཁོ་ར་གི་སྐུ་དང་གྲིབ་མ་ལུ་བརྟེན་ཏེ་ཨིན་ཞུ་ནི་ལགས། ཏེ་ཧེ་མ་འབད་བ་ཅིན་འཆར་གཞི་དང་སྲིད་བྱུས་ཚུ་བརྩམ་ནི་གི་དོན་ལུ་མི་སེར་གྱིས་འབྲེལ་གཏོགས་འབད་མ་ཚུགསཔ་ལས་མི་སེར་གྱི་སྐུ་ཚབ་སྤྱི་མི་དང་གཞུང་གི་དཔོན་ཁག་གཞུང་གྲྭ་ཚང་གི་འཐུས་མི་ཚུ་གིས་འཆར་གཞི་གོང་འཕེལ་གྱི་ལས་སྣ་ཚུ་གུ་གསུང་གྲོས་གནང་ནི་གི་དོན་ལུ་ཚོགས་འདུ་འདི་སྤྱི་ལོ་1953ལུ་གཞི་བཙུགས་གནང་ནུག། ཏེ་དེ་གི་ཤུལ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་པའི་གི་དགོངས་དོན་ལྟར་སྤྱི་ལོ་1981ལས་ལོ་ལྔའི་འཆར་གཞི་ལྔ་པ་འགོ་བཙུགས་ཞིནམ་ལས་རྫོང་ཁག་ཡར་རྒྱས་ཚོགས་འདུ་འདི་གཞི་བཙུགས་གནང་སྟེ་ཡོདཔ་ད་སྤྱི་ལོ་1991ལུ་རྒེད་འོག་ཡར་རྒྱས་ཚོགས་ཆུང་གཞི་བཙུགས་གནང་སྟེ་རྒེད་འོག་རེ་རེ་ལུ་དབང་ཚད་ཕྱིར་སྤེལ་གནང་མི་གི་ཐོག་ལས་སྲིད་སྐྱོང་གི་ལམ་ལུགས་ནང་རྫོང་ཁག་རང་རང་སོ་སོ་གི་མི་སེར་ལུ་གྲོས་ཐག་བཅད་ནི་གི་དབང་ཆ་དང་རང་སོའི་གོ་ཐོས་དང་འཁྲིལ་བའི་ཡར་རྒྱས་གོང་འཕེལ་བཏང་ཆོག་པའི་གི་རང་དབང་མི་མང་ལུ་གནང་མི་ཡང་ཀ་ཆེན་བཞི་པའི་གི་དགོངས་དོན་ལྟར་དུ་ཨིན། ཏེ་དང་པ་དང་པ་འདི་ང་བཅས་ར་གི་སྤྱི་འོག་གི་ཚོགས་པ་གིས་སྦེ་ཏེ་སྤྱི་འོག་ཡར་རྒྱས་ཚོགས་ཆུང་ཟེར། ཏེ་མི་སེར་ལུ་དགོཔ་ག་ཅི་ཨིན་ན་མ་དགོཔ་ག་ཅི་ཨིན་ན་ཏེ་ཁག་ཆེཝ་གནད་དོན་ག་ཅི་ཡོདཔ་ཨིན་ན་ད་ཨ་ནི་སྤྱི་འོག་ཡར་རྒྱས་ཚོགས་ཆུང་ནང་ལུ་བཙུགས་ཏེ་སྦེ་ད་ཨ་ནི་ལུ་ང་བཅས་མི་སེར་དང་གཅིག་ཁར་ལུ་ཚོགས་པ་གིས་སྦེ་གྲོས་བསྟུན་འབད་ཏེ་འཛོམས་འདུ་རྐྱབ། ཏེ་ང་བཅས་མི་སེར་ཁ་ཐུག་ལས་ཏེ་ཁག་ཆེ་མི་འདི་ང་བཅས་ཀྱིས་ཨ་ནཱ་ལུ་ཞུ་ནི་གོ་སྐབས་ཐོབ་པས་ཞུ་ནི་ལགས། ད་ཨ་ནི་གིས་མི་སེར་ལུ་ལྷག་པར་དུ་གནམ་མེད་ས་མེད་ཕན་ཐོགས་པས། ད་ཨ་ནཱ་ལུ་སྤྱི་འོག་ཡར་རྒྱས་ཚོགས་ཆུང་ནང་ལུ་བཙུགས་བཙུགསཔ་མེད་པ་ཅིན་ཏེ་ག་དེམ་ཅིག་ད་རྒཔོ་འདི་ངེ་གི་ཨ་པ་ར་འབད་རུང་ཏེ་ང་ལུ་མནོ་ཐབས་མེད་ཞུ་ནི་ལགས། ཏེ་ངེ་གི་གཡུས་སྒོ་ནང་མནོ་ཐབས་མེད། རྒཔོ་ལུ་དབང་ཚད་མིན་འདུག་ལགས། ད་རེས་ནངས་པ་ངེ་ལུ་ཏེ་ཚོགས་པ་ལུ་དབང་ཚད་མིན་འདུག། ཏེ་སྤྱི་འོག་ཡར་རྒྱས་ཚོགས་ཆུང་ནང་ལུ་གྲོས་བསྟུན་འབད་ཞུ་འོང་ལས་ད་ཨ་ནི་ཚུ་ཏེ་རུང་འཐུས་ཤོར་ག་ནི་མེད་པར་ད་ཨ་ནི་ཏེ་རྒེད་འོག་གི་ཁ་ཐུག་ལས་སྤྱི་འོག་ཡར་རྒྱས་ཚོགས་ཆུང་ནང་ཞུ་འོང་ལས་ཕར་རྒེད་འོག་ཡར་རྒྱས་ཚོགས་ཆུང་ཏེ་རྒེད་འོག་ཡར་རྒྱས་ཚོགས་ཆུང་ནང་ཏེ་རེ་ཅིག་སྐབས་ཏེ་ང་བཅས་ལུ་ལྟ་རྟོག་སྦེ་འབོ་ནི་ཡོད་ལགས། ཏེ་ང་བཅས་ལྟ་རྟོག་སྦེ་འབོཝ་ད་ལུ་ཏེ་ང་བཅས་ཀྱིས་ཞུ་ནི་གི་གོ་སྐབས་མི་ཐོབ་པས། ཏེ་ང་བཅས་ཉན་ཁུག་བཏབ་ནི་གི་གོ་སྐབས་ཐོབ་པས། ཏེ་ཨ་ནི་གིས་ཏེ་ང་བཅས་ལུ་ཏེ་ཕར་ཕྱི་ཁར་ཐོན་ད་ལྟོ་ང་བཅས་ཀྱིས་ཕར་ཞུ་ནི་གོ་སྐབས་མ་ཐོབ་དེ་རུང་འབད་རུང་ཨ་ཙི་རེ་རྒེད་འོག་ནང་ལས་ཕར་གཡུས་སྒོ་ནང་ལས་ཕར་སྟབས་མ་བདེཝ་འཛོལ་ཨ་ཙི་རེ་ཁོང་གསུང་གྲོས་ཞུཝ་ད་ལུ་ད་ཨ་ནི་སྟབས་མ་བདེཝ་འདུག། ཨ་ནི་ཨ་ནི་སྦེ་ཨིན་པས། ཨ་ནི་ཨ་ནི་སྦེ་ང་བཅས་ཞུ་ནི་གོ་སྐབས་ཐོབ་པས་ལགས། ད་ང་ར་གི་མིང་འབད་བ་ཅིན་ལེགས་སྐྱིད་སྒྲོལ་མ་ཟེར་ཞུ་ནི་ལགས། ད་གསར་སྤང་རྫོང་ཁག་ཨུམ་གླིང་རྒེད་འོག་ད་སྤྱི་འོག་བཀྲ་ཤིས་ཐང་སྤྱི་འོག་ཚོགས་པ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ད་ང་བཅས་མང་གཙོ་རིང་ལུགས་ཀྱི་སྦེ་དཔེ་ང་ར་ཨམ་སྲུ་བཟུམ་ཅིག་ཆ་བཞག་པ་ཅིན་ད་འདི་ཧེ་མ་འབད་བ་ཅིན་ང་བཅས་ཨམ་སྲུ་འདི་ཚུ་འདི་གདོང་ཁར་འཐོན་པ་གནམ་མེད་ས་མེད་ལཱ་ཁག་རྐྱབ་ནུག་ཟེར་ཞུ་ནི་ལགས། ད་ཤུལ་ལས་མང་གཙོ་རིང་ལུགས་ཀྱི་དུས་ལུ་ལྷོདཔ་ད་ལུ་ད་དཔེ་ང་ར་བཟུམ་སྦེ་ཡོན་ཏན་ག་ནི་ཡང་མ་བལྟ་ལགས། ཨིན་ས་ཅི་རུང་ང་བཅས་ས་གནས་གཞུང་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཕོ་དང་མོ་དབྱེ་བ་མེདཔ་སྦེ་གནང་འབདཝ་ད་ལུ་ཏེ་ང་བཅས་བཅའ་མར་གཏོགས་འདི་ནང་ལུ་གོ་སྐབས་ཡང་ཐོབ་སྦེ་ཕྱག་ཞུ་བལྟཝ་ད་ལུ་རང་ཨམ་སྲུ་ཅིག་འབད་དེ་འབད་རུང་ཡ་ང་ཕྱག་ཞུ་ཚུགས་ཅི་ཟེར་མི་འདི་ང་བཟུམ་གྱི་མི་གིས་ཕྱག་ཞུ་ཚུགསཔ་ད་ལུ་མ་འོངས་པ་བུ་ཇོ་བུམོ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ཅིག་འབྱུང་ནི་མས་ཟེར་མི་འདི་རང་དཔའ་ཉམས་གནམ་མེད་ས་མེད་སྐྱེ་འོང་མས་ཟེར་ཞུ་ནི་ལགས། ལགས་སོ་ལགས། ངེའི་མིང་འབད་བ་ཅིན་ཀརྨ་དབང་མོ། ཏེ་མོང་སྒར་རྫོང་ཁག་ཆ་ལི་རྒེད་འོག་གི་ཏེ་ཚོགས་པ་སྦེ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། སྔོན་མ་འབད་བ་ཅིན་དབང་ཚད་ག་ར་ད་འགོ་དཔོན་འདི་ཚུ་ལས་མེད་པ་ལགས། ཏེ་ད་རེས་ནངས་པ་འབདན་ཏེ་དབང་ཚད་འདི་མི་སེར་ལུ་ཡོདཔ་བཟུམ་ཅིག་ཨ་ནི་སྦེ་ཚོརཝ་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ག་ར་ཁོང་གིས་ད་ཚོགས་རྒྱན་ཅིག་བཙུགས་སྦེ་ཨ་ནི་སྦེ་ར་ཏེ་འགོ་ཁྲིདཔ་འདི་དམ་དུ་མཛད་ནི་གི་གོ་སྐབས་འདི་ང་བཅས་མི་སེར་ཚུ་ལུ་འདུག་པ་ལགས། ཨ་ནི་སྦེ་འབད་ནི་འདི་གིས་ད་དམངས་གཙོ་རིང་ལུགས་འདི་ད་མི་དབང་མངའ་བདག་རིན་པོ་ཆེ་གི་གསོལ་རས་ཨིན་པས། ཏེ་ང་བཅས་ཀྱིས་ད་གནམ་མེད་ས་མེད་ཅིག་ཞུ་དམངས་གཙོ་རིང་ལུགས་འདི་འདི་ཨིན་ཟེར་ཅིག་ཞུ་མ་ཤེས་ཏེ་འབད་ས་ཅིག་རུང་ཡང་ལགས། ད་མི་དབང་མངའ་བདག་རིན་པོ་ཆེ་གི་གསོལ་རས་ཨིན་ཟེར་མི་ཅིག་འདི་ཏེ་ང་བཅས་མི་སེར་ག་ར་གིས་ཏེ་ཨ་ནི་སྦེ་ར་ཧ་གོ་སྟེ་འདུག་ཟེར་ཞུ་ནི་ཨིན། འཇིགས་མེད་གེ་སར་རྣམ་རྒྱལ་དབང་ཕྱུག་གི་སྐབས་ལུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ད་རེས་བ་ལྷག་སྟེ་དཔལ་འབྱོར་གོང་འཕེལ་འགྱོ། བདེ་སྐྱིད་ཀྱི་ཉིམ་ཤར་ཏེ་ང་བཅས་རྒྱལ་ཁབ་ཀྱི་མཐའ་དོན་མི་སེར་གྱི་རེ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་དོན་འགྲུབ་ཚུགས་པའི་སྨོན་ལམ་ཡོད། སྤྱི་ལོ་2001ལུ་རྩ་ཁྲིམས་ཆེན་མོའི་གི་ཟིན་བྲིས་བཏབ་ནི་འགོ་བཙུགས་ཏེ་མི་དབང་ཆོས་རྒྱལ་བཞི་པ་དང་མི་དབང་འབྲུག་རྒྱལ་ལྔ་པ་རྣམ་གཉིས་རྫོང་ཁག་20གི་མི་སེར་དང་ཞི་གཡོགཔ་གཙུག་ལག་སློབ་སྡེ་ནང་གི་སློབ་ཕྲུག་ཚུ་ལུ་རྩ་ཁྲིམས་ཆེན་མོའི་གི་ཟིན་བྲིས་གསལ་བཤད་གནང་སྟེ་དེ་ནང་ལུ་འཕྲི་སྣོན་དང་ལེགས་བཅོས་ཀྱི་བསམ་འཆར་བཀོད་ནི་གི་གོ་སྐབས་ཚུ་ཡང་ཚར་ལེ་ཤ་ཅིག་གནང་ནུག། ཏེ་སྤྱི་ལོ་2006་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡིག་ཚང་སྒོ་འབྱེད་མཛད་དེ་བཙག་འཐུ་དང་འབྲེལ་བའི་གོ་བརྡ་གི་ལས་རིམ་ཚུ་འགོ་འདྲེན་འཐབ་ཡོདཔ་ད་ཚོགས་རྒྱན་བཙུགས་ཏེ་བཙག་འཐུ་ངོ་མ་འབད་ཐངས་ཀྱི་ལམ་ལུགས་ཚུ་ཐེ་ཚོམ་དང་དོགས་སེལ་མེདཔ་བཟོ་གནང་བའི་གི་ཤུལ་སྤྱི་ལོ་2008་ལུ་དམངས་གཙོའི་རྩ་ཁྲིམས་ཅན་གྱི་གཞུང་དབུ་བརྙེས་ཏེ་གཞུང་སྐྱོང་གི་དབང་ཆ་ཧྲིལ་བུམ་གནང་མི་དེ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྲིད་བྱུས་ཀྱི་ཀ་ཆེན་བཞི་པའི་གི་གཞི་རྩ་བཟང་པོ་ཅིག་ཨིན། མ་པ་མ་གཞི་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ལགས། ད་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་ར་ས་གནས་གཞུང་ནང་དུས་ཅི་གི་ལོ་19་འགྱོ་དོ་ཟེར་ལགས། ཧེ་མ་ཧེ་མ་ཏོ་ལོབ་མེདཔ་སྒང་ལས་ཆགས་སུ་ཏེ་ཏོ་ལོབ་1000་སྦེ་ཆགས་སུ་1500་ཆགས་སུ་ཏེ་7000་ནང་ཆགས་སུ་ཨིན་ལགས། ཏེ་7000་ལས་ཏེ་ཧེ་མ་ས་གནས་གཞུང་གཉིས་པ་ནང་ཏེ་ང་ཚར་གཅིག་མར་འབོ་སྡོད་ཡི་ལགས། ད་རུང་ས་གནས་གཞུང་གསུམ་པ་ནང་ད་རུང་མི་སེར་གྱིས་ཡང་མ་བཏུབ་པར་བཙག་འཐུ་འབད་ཡི་ཟེར་ལགས། ཏེ་འདི་ནང་ལུ་ང་རའི་གི་དེ་སྦེ་བརྗེད་སྦེ་བལྟཝ་ད་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་མ་བཙུགས་པའི་ཧེ་མ་ཏེ་ང་བཅས་ར་ག་ཅི་འབད་དེ་འབད་རུང་ཡར་ལས་མར་བཀའ་གནང་མི་འདི་ཙམ་ཅིག་མ་གཏོགས་ཅིག་རུང་ང་བཅས་ར་ས་གནས་གཞུང་དབང་ཚུ་མིན་ནུག། མར་ནཱ་ལས་གྲོས་ཆོད་ཕུལ་ནི་གི་འདི་མིན་ནུག་པ། ད་ད་རེས་ནངས་པ་ང་བཅས་ར་འབྲུག་རྒྱལ་བཞི་པ་གི་ཏེ་ཐུགས་ཀྱི་དགོངས་དོན་ལྟར་དུ་ཏེ་ང་བཅས་ར་ས་གནས་གཞུང་ཅིག་བཙུགས། རྒེད་འོག་ཡར་རྒྱས་ཚོགས་ཆུང་ཅིག་བཙུགས། གྲོས་ཆོད་འདི་ང་བཅས་ར་སྤྱི་འོག་གི་ཚོགས་ཆུང་འབད་ཞིནམ་ལས་གྲོས་ཆོད་འདི་མི་སེར་གྱི་བློ་འདོད་ལྟར་དུ་ཏེ་འཆར་གཞི་གི་གོང་འཕེལ་གྱི་ལཱ་ག་ཅི་འབད་དེ་འབད་རུང་མར་ལས་ཞུ་བ་ཕུལ་མི་འདི་ང་བཅས་ཀྱིས་ཡར་ཞུ་ཚུགསཔ་ད་ཏེ་མི་སེར་ལུ་དབང་ཆ་ཧྲུལ་མོ་གོང་འཕེལ་གྱི་ལཱ་འབད་དེ་འབད་རུང་མི་སེར་གྱི་ལག་པར་ཐོབ་ཅི། ཏེ་གནམ་མེད་ས་མེད་བཟོ་གནང་མི་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་བཀའ་དང་དྲིན་ལས་ཨིན་མས་ཟེར་ལགས། ཏེ་ད་རེས་དམངས་གཙོ་གི་རིང་ལུགས་ནང་ལུ་གཞུང་སྐྱོང་ལེགས་ལྡན་གྱི་ཕྱག་ལཱ་ཚུ་གནང་བའི་སྐབས་མི་སེར་གྱི་གཞི་རྟེན་ཐོབ་དབང་ལུ་དྭངས་གསལ་ཡོད་མི་ཚུ་འགན་འཁྲི་དང་ལྟ་རྟོག་འབད་མི་ཚུ་ཡང་སྲིད་དང་ཐ་དད་ཀྱི་ཚོགས་སྡེ་མང་རབས་ཅིག་གཞི་བཙུགས་མཛད་གནང་ཡི། དེ་གི་ནང་ལས་ཡང་ཕྱག་ལཱ་གནང་བའི་སྐབས་ཐང་ཐད་ཤོར་ནི་གི་ཉེན་ཁ་སྦོམ་ཡོདཔ་ལས་དམངས་གཙོ་གི་རིང་ལུགས་ཀྱི་གཞུང་ལྟེ་བ་དང་ས་གནས་གཞུང་བཙག་འཐུ་ལ་སོགས་པའི་གཞན་ཡང་ངན་ལྷད་དང་གཡོ་སྒྱུ་གི་བྱ་ངན་ཚུ་བཀག་སྟེ་དྭངས་གསལ་འབྱུང་ནི་གི་ཕྱིར་དུ་སྤྱི་ལོ་2005་ལུ་ངན་ལྷད་བཀག་སྡོམ་ལྷན་ཚོགས་དེ་གཞི་བཙུགས་མཛད་གནང་ནུག། ལྷག་པར་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་མཛད་རྣམ་ཚུ། དྲན་ཆ་སེམས་ལུ་ཤོར་བ་དཀའ། ཆོས་ཀྱང་ཚིག་གིས་ལང་བ་དཀའ། དགེ་སྡུག་བུ་སོ་དང་མཚུངས་པའི་བྱང་ཆུབ་སེམས་དཔའ་རྒྱལ་པོའི་གཟུགས། ཐབས་ཤེས་ཆིག་སྒྲིལ་སྙིང་རྗེ་ཅན། འབྲུག་རྒྱལ་བཞི་པ་གིས་ད་ང་བཅས་ར་མི་སེར་ཡོངས་ལུ་ཏེ་ད་ཤེས་བྱ་ར་ཟེར་སླབ་རུང་ད་རིས་ཨ་ནི་ཨིན་མས་ལགས། ང་བཅས་ར་ཨ་ནེམ་ཅིག་མི་སྦུག་ནང་ལུ་ཏེ་བཟའ་ནི་འཐུང་ནི་ག་ཅི་འབད་རུང་ཏེ་ད་ཨ་ནི་དཀའ་ངལ་མེདཔ་བཟོ་མི་འདི་ཏེ་ད་ང་བཅས་ར་གི་མར་ལས་ད་ང་བཅས་ཀྱི་ས་གནས་གཞུང་འདི་ཚུ་ཏེ་མར་ལུ་མི་སེར་ལུ་དབང་ཚད་འདི་མི་སེར་གནང་ཞིནམ་ལས་ཏེ་གནམ་མེད་ས་མེད་ཏེ་ཤེས་བྱ་ཟེར་སླབ་རུང་ང་བཅས་མི་སེར་ལུ་འདི་འདི་ར་ར་ཏེ་ད་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ག་ར་ག་ཅི་ལས་བརྟེན་ཏེ་འབད་རུང་ཏེ་མི་སེར་ལུ་དབང་ཚད་འདུག་ལགས། ཏེ་འདི་འབད་ནི་འདི་གིས་ཏེ་མི་སེར་དང་མར་ལས་ཡར་དང་མ་འཁྲིལ་བར་ཏེ་ཡར་ལས་ཕར་ཕྲང་ཕྲང་ས་ར་ཏེ་འབད་ཐབས་འབད་མི་མིན་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་གཅིག་འདི་ཨ་ནི་ལགས། དེ་ལས་གཅིག་འདི་ང་བཅས་ར་གི་ད་འབྲུག་རྒྱལ་བཞི་པ་གིས་ཏེ་ད་སྲིད་ལུ་རྩིས་མ་སྤྲོདཔ་ཅིག་ལས་དེ་ལས་ང་བཅས་ར་གི་དངུལ་རྩིས་ཀྱི་ཁ་ཐུག་ལས་སྦེ་དེ་ལས་དེ་ནང་ལུ་ཨོ་ཌིཊ་ལུ་དེ་ལས་མ་བཏུབ་བཏུབ་སྦེ་ཨ་ནི་བཟུམ་འདུག་ལགས། ཏེ་ཨ་ནི་ཚུ་གིས་ང་བཅས་མི་སེར་ལུ་ཏེ་ད་ང་བཅས་ཀྱི་མཐའ་ཟུར་ཅིག་ནང་ཨིན་ཏེ་འབད་རུང་ཏེ་ག་ཅི་བཟོ་རིགས་ག་ཅི་ཨིན་ཏེ་འབད་རུང་ཏེ་ངན་ལྷད་འདི་ཚུ་ཡང་ད་ག་ནི་ཡང་མེདཔ་སྦེ་ཏེ་དྭངས་གསལ་ཐོག་ལས་སྦེ་ཏེ་མཛད་ཨ་ནི་བཟུམ་ཡང་ཏེ་འདི་ཚུ་ང་བཅས་འབྲུག་རྒྱལ་བཞི་པ་གི་མཛད་བྱ་ལས་བརྟེན་ཏེ་གིས་སྦེ་ཏེ་ཞུ་བྱ་ཨིན་མས་ཟེར་ཞུ་ནི་ལགས། ཡོན་ཏན་ཀུན་གྱི་གཞི་དང་ཞི་བདེ་གི་རྩ་བ་ཁྲིམས་འདི་མེད་ཐབས་མེདཔ་ཅིག་འབདཝ་ལས་དམངས་གཙོ་གི་རིང་ལུགས་ནང་ལུ་ཁྲིམས་དང་འབྲེལ་བའི་གི་གཙུག་སྡེ་ཚུ་ཡང་མི་སེར་ལུ་དྲང་བདེན་ཐོབ་ནི་གི་ཆེད་དུ་གཞི་བཙུགས་མཛད་གནང་སྟེ་འདུག། སེམས་སྤྲུལ་པའི་མངའ་བདག་ཆོས་རྒྱལ་གྱི། ཐུགས་ཀྱི་དགོངས་གཏེར་དཔག་བསམ་ལྗོན་ཤིང་ལས། བདེ་སྐྱིད་གསུང་། འབྲུག་རྒྱལ་བཞི་པ་ཁྲི་ཐོག་ཁར་བྱོན་ཞིནམ་ལས་ཏེ་གནམ་མེད་ས་མེད་ཐེབས་སྦེ་ར་མཛད་གནང་ཡི། ཏེ་གནང་མི་འདི་དང་པ་ར་ད་ཁོ་ར་ཁྲི་ཐོག་ཁར་བྱོན་གནང་ཞིནམ་ལས་ཏེ་དེ་ལས་བཀའ་རྒྱ་ཡང་ཐོན། ཏེ་དེ་འཕྲོ་ལས་གནམ་མེད་ས་མེད་སྦོམ་སྦེ་ཐོན་མ་ཚུགས། དེ་ལས་གཙོ་བོ་ར་གནམ་ལོ་སྤྱི་ལོ་1984་ལུ་ཁོ་རའི་ ལྔ་བཀའ་རྒྱ་ལྔ་དེམ་ཅིག་ཡོད་ལགས། ཨ་ནི་ང་བཅས་ཁྲིམས་ཀྱི་འདི་བསྒྱུར་བཅོས་ཅིག་ཆ་མཉམ་ག་ར་ཨ་ནི་གུ་ལུ་ཡར་སོ་བས་ལགས། ཏེ་དེ་ལས་86ལུ་17འབད་མི་ཅིག་ཡོད་ལགས། བཀའ་རྒྱ་17ཅིག་འབད་མི་ཅིག། ཨ་ནི་བཀའ་བཅོ་མི་དྲག་ཤོས་རྣམ་རྒྱལ་ཨིན་ལགས། མ་གུང་བློན་རྣམ་རྒྱལ་ཨིན་རུང་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་ད་ལྟོ་ཚུན་ཚོད་ལཱ་འབད་མི་འདི་ག་ར་ཤུལ་ངོ་མ་འདི་ཁྲིམས་ཀྱི་རིང་ལུགས་ཀྱི་ངོ་མ་འདི་ཨ་ནཱ་ལུ་ཨིན་ཟེར་མནོཝ་ཨིན། ཏེ་དེ་ལས་འབདན་ཁྲིམས་ཀྱི་རིང་ལུགས་འདི་ངོ་མ་འདི་rule of law ཟེར་སླབ་ཨིན་ལགས། Rule of law འདི་ཏེ་ད་ཅི་ང་བཅས་ཞུ་དོ་བཟུམ་ཨིན། ཕྱི་གླིང་པའི་གི་ལུགས་སྲོལ་ལུ་འབད་བ་ཅིན་ལྟ་བ་ལུ་འབད་བ་ཅིན་སྤྱི་ལོ་1255གྲངས་ལུ་ཨིན། སངས་རྒྱས་ཀྱི་འདི་ང་བཅས་ཧེ་མ་ཨིན་ལགས། ཕར་མེག་ན་ཀར་ཊ་སྤྱི་ལོ་1200ནང་ཨིན། ཨ་ནི་ནང་ལས་ཁྲིམས་ཀྱི་རིང་ལུགས་ཀྱི་མིང་ཡར་ཕི་ནང་ལུ་ཐོན་སོཔ་ཨིན་ལགས། ཏེ་ང་བཅས་ནང་ལས་རིང་ལུགས་ངོ་མ་འདི་མ་ཚུགས་པས། དེ་འབདཝ་ད་ཁྲིམས་གཞུང་ཆེན་མོ་ནང་འོག་ལས་མེན་པར་མངོན་བརྗོད་ཀྱི་ནང་ལུ་ཡོདཔ་ཨིན་ལགས། མངོན་བརྗོད་དང་ངོ་སྤྲོད་ཀྱི་ནང་ལུ་ཁྲིམས་འདི་ཨ་ནི་འབད་དགོ་པས། དེ་འབདཝ་ད་ཏེ་ང་བཅས་ཤུལ་ལས་འབད་ཞིནམ་ལས་ཁ་འདི་ཁྲིམས་འདི་འབད་ཞིནམ་ལས་རིང་ལུགས་འདི་ཨ་ནི་མེན། རིང་ལུགས་འདི་བཀའ་བརྒྱུད་ཀྱི་རིང་ལུགས་ལོ་ག་ར་ཆོས་ཀྱི་རིང་ལུགས་ལོ་ཟེར་མི་ཚུ་བྱིན་རླབས་ཅན་གྱི་ཚིག་ཚུ་ཨིན། ཏེ་ཤུལ་ལས་ང་བཅས་ཁྲིམས་ལུགས་ཆེན་མོ་གི་ད་ཡོདཔ་ཅིག་ལུ་མཇལ་འབད་ཞིནམ་ལས་གཞན་དང་གཅིག་ཁར་འབད་འབདཝ་ཨིན། ཏེ་ཨ་ནི་གི་ཤུལ་ལས་ཏེ་མངའ་བདག་རྒྱལ་པོ་གི་རིང་ལུགས་ཟེར་མི་འདི་ཏེ་ངོ་མ་འདི་ར་ཨ་ནི་གུ་ལུ་ཡར་སོ་ཡི་ཟེར་ཞུ་ནི། ཀ་ཆེན་བཞི་པ་གཞུང་སྐྱོང་ལེགས་ལྡན་ལས་བྱུང་བའི་ཁེ་ཕན་འདི་རྒྱལ་ཁབ་གོང་འཕེལ་གྱི་དམིགས་ཡུལ་དང་མི་སེར་གྱི་འཚོ་བའི་གནས་སྟངས་ཡར་དྲག་འགྱོ་ནི་དེ་བཟུམ་སྦེ་གཞུང་དང་མི་སེར་གྱི་བར་ན་བློ་གཏད་དང་ཡིད་ཆེས་འདྲོངས་ཚུགསཔ་བཟོ་སྟེ་ཡོདཔ་ཨིན། དེ་མ་ཚད་འགྲོ་བ་མིའི་དབང་ཆ་གི་ཁེ་ཕན་ཚུ་ཡང་ང་བཅས་ར་མི་སེར་ཚུ་གིས་ལོངས་སྤྱོད་ཚུགས་མི་འདི་བཀའ་དྲིན་བརྗེད་པར་ཕངས་པའི་མཛད་སྤྱོད་བཟང་པོ་ཅིག་ཨིནམ་ལས་ང་བཅས་ར་མི་སེར་ཚུ་གིས་ར་འབད་རུང་གཞི་རྟེན་ཐོབ་དབང་དང་བསྟུན་པའི་གཞི་རྟེན་འགན་ཁུར་ཡང་འབག་སྟེ་ཕྱག་ཞུ་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དགོངས་དོན་སྒྲུབ་ནི་ལུ་ཁེ་ཕན་སྦོམ་འདུག་ཟེར་ཞུ་ནི། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བ་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་171134དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྡིངས་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། ལས་ཁྲི་ཐོག་གུ་ལུ་བྱོན་གནང་། ཏེ་རྒྱལ་ཁབ་ཀྱི་མཐའ་དོན་གཙོ་བོ་དེ་ཏེ་ཕྱག་ལཱ་ཚུ་ག་དེ་སྦེ་མཛད་ཅི་ག་ང་བཅས་ར་ག་ར་གིས་ལེགས་ཤོམ་སྦེ་ཤེས། ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་ག་ཏེ་མཇལ་ཏེ་ར་འབད་རུང་ག་ནི་བ་འཇའ་ཆི་ཆི་དགའ་ཏོག་ཏོ་སྐྱིད་ཏོང་ཏོ་རང་གི་གཡུས་ཁ་ལུ་བག་ཆགས་ཏོག་ཏོ་སྦེ་སྡོད་ཚུགས་དགོ་མི་འདི་ཏེ་ག་ར་སྤྱི་གཙུག་གི་ཉི་ཟླ་ང་བཅས་ར་མི་སེར་གྱི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་ལུང་བསྟན་གྱི་རྒྱལཔོ་འཇིགས་མེད་སེང་གེ་དབང་ཕྱུག་མཆོག་གི་བཀའ་དྲིན་ལས། མཚམས་སུ་དཀྱིལ་འཁོར་འདི་བཞུགས་པའི་དུས་ཚེ་ལུ། ཡབ་མེས་མཆོག་གི་བྱམས་བརྩེ་བའི་ཆོས་ལུགས་ཀྱི་ཚོགས་ཚབ་སྤྱི་གཙུག་གི་ནང་སེམས་ལུ་དགའ་བའི་དགའ་ཉམས་ཤར། ཕྱི་ལས་པའི་དོན་ལུ་ཧི་ཚ་བའི་གསུང་གི་ལེགས་པའི་མེ་ཏོག་ཡང་ཤར་མས། ལེགས་པའི་མེ་ཏོག་ཡང་ཤར་མས། འབྲུག་བསམ་པའི་བཀའ་དྲིན་ཕལ་ཆེ་བའི་ཆེ་ལུ་བཞུགས་དགོ། ཉམས་དགའ་བའི་དུས་ལུ་དགའ་ཞིང་ཁམས་གསུམ་པའི་ནང་ཡོད། རང་སྐྱོ་བའི་དུས་ལུ་ཤིང་སོགས་ལས་བྱ་བའི་ངན་འགྲོ། དཔེ་མེད་པ་མཆོག་གསུམ་ཨེ་ཐོབ་པའི་སྐལ་བ་བཟང་ནུག། མི་དགེ་རིགས་གསུམ་མགོན་པོ། མི་དགེ་ཚེ་ལྷ་རྣམ་གསུམ། ཚེ་བརྒྱ་དང་སྟོང་པའི་ཕྱག་ཞུ་བའི་སྨོན་ལམ་ད་རེས་བཏབ་པའི་ཞག་གི་སྐུ་ཞབས་པད་བརྟན་ཏེ་ལོ་བརྒྱ་ལས་ལྷག་སྟེ་བཞུགས་པའི་སྨོན་ལམ་བཏབ་གེ། བཞུགས་པའི་སྨོན་ལམ་བཏབ་གེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་ རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་ཀྱིས་དཔལ་དུས་ཀྱི་འཁོར་ལོའི་དབང་ཆེན་མཇུག་བསྡུའི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་འབྲུག་ཨ་ནེམ་གཞི་ཚོགས་ཀྱི་སྦྱོང་བརྡར་ལྟེ་བའི་ནང་ནངས་པ་ལས་དགེ་སློང་མའི་སྡོམ་པ་ཞུ་མི་ཨ་ནེམ་ཚུ་ལུ་གྲ་སྒྲིག་གི་རྟེན་འབྲེལ་མཛད་སྒོ་དེ་དབུ་བཞུགས་གནང་ཡོདཔ་ཨིན། མ་གཞི་བུ་གཞི་གི་ཕམ་འབད་ནི་དེ་དགའ་བ་དང་བརྩེ་བ་སྦོམ་སྦེ་བྱུང་དོ་ཡོདཔ་ཨིན་རུང་བདེ་ཆེན་དབང་ཕྱུག་ལུ་འབད་བ་ཅིན་ཁ་ལྕེ་ཁ་ཐོག་དང་ཡིད་ཆེས་ཀྱི་གནད་དོན་ཅིག་ལུ་གྱུར་ཏེ་འདུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ལྕང་གླིང་མི་ཐང་ནང་ཉིནམ་གསུམ་གྱི་རིང་དཔལ་དུས་ཀྱི་འཁོར་ལོའི་དབང་ཆེན་གནང་མི་དེ་ད་རིས་གྲོལ་གནང་ཡོདཔ་ད་དེ་ནང་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་ཆ་ཤས་ཅིག་སྦེ་འགོ་འདྲེན་འཐབ་མི་དབང་ཆེན་འདི་གིས་ལུས་ཁམས་དང་འཇིག་རྟེན་ཁམས་ཀྱི་བར་ན་གི་འབྲེལ་བ་དང་སངས་རྒྱས་ཀྱི་རྒྱུ་བདེ་བར་གཤེགས་པའི་སྙིང་པོ་ཚུ་གི་སྐོར་ལས་བཤད་དོ་ཡོདཔ་ཨིན་མས། དཔལ་དུས་ཀྱི་འཁོར་ལོ་འདི་ནང་པའི་ཆོས་ལུགས་ནང་ཉམས་ལེན་ཁག་ཆེ་ཤོས་ཅིག་ཨིན་མས། ཏེ་དུས་ཀྱི་འཁོར་ལོའི་དབང་ཆེན་གྱིས་ཕྱིའི་སྣོད་ཀྱི་འཇིག་རྟེན་ཁམས་དང་འགྲོ་བ་མི་གི་གཟུགས་དང་སེམས་ཀྱི་བྱ་བ་དེ་ལས་ཆོས་ཀྱི་ལམ་ཚུ་གཅིག་གིས་གཅིག་ལུ་འབྲེལ་བ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་འགྲེལ་བཤད་རྐྱབ་དོ་ཡོདཔ་ཨིན་མས། དུས་འཁོར་དབང་ཆེན་མཇུག་བསྡུ་བའི་རྟེན་འབྲེལ་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་རྣམས་ཀྱིས་དབུ་བཞུགས་གནང་ཡོདཔ་ཨིན། དེ་བཟུམ་སྦེ་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཡང་དབུ་བཞུགས་གནང་ཡོདཔ་ཨིན། ཏེ་དུས་འཁོར་དབང་ཆེན་འདི་ཡང་སྤྱི་ཟླ་འདི་གི་སྤྱི་ཚེས་4ལས་10ཚུན་ཆོས་ལུགས་རིས་མེད་ཀྱི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འབྲེལ་བའི་ཤུལ་མ་འགོ་འདྲེན་འཐབ་ཡོདཔ་ད་སྨོན་ལམ་ཆེན་མོ་འདི་ནང་ནང་པའི་དབུ་ཁྲིདཔ་དང་རིན་པོ་ཆེ་ཚུ་གིས་གྲལ་བཞུགས་གནང་ཡོདཔ་ཨིན། ཆོས་ཀྱི་འཁོར་ལོ་བསྐོར་བར་བགྱི། ཤེས་རབ་ཐབས་ཀྱི་རང་བཞིན་དང་། ཡིད་བཞིན་ནོར་བུ་ལྟར་དུ་ནི། སྐྱོན་མེད་མདོག་དང་བྲལ་བ་ཡི། དེ་ལྟར་སེམས་ཅན་དོན། དེ་དང་གཅིག་ཁར་ཧེ་མའི་བདུན་ཕྲག་ནང་ཐིམ་ཕུག་གི་ལུང་ཤོར་འདི་སྨོན་ལམ་ཚུ་གིས་གང་མི་དང་བསྟུན་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ལུ་འོས་འབབ་དང་ལྡན་པའི་གུས་བཏུད་ཚུ་ཕུལ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཚ་ལུ་མ་ཕུ་ལུ་ཡོད་པའི་འབྲུག་ཨ་ནེ་གཞི་ཚོགས་ཀྱི་སྦྱོང་བརྡར་ལྟེ་བའི་ནང་ཏེ་ནངས་པ་ལས་དགེ་སློང་མའི་སྡོམ་པ་ཞུ་མི་ཨ་ནེམོ་ཚུ་ལུ་གྲ་སྒྲིག་གི་རྟེན་འབྲེལ་མཛད་སྒོ་དེ་དབུ་བཞུགས་གནང་ཡོདཔ་ཨིན། ཏེ་ད་རུང་ཆོས་ཕྱོགས་ཀྱི་མཛད་སྒོ་དེ་ནང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ནུག། ཏེ་ཁྱིམ་པ་གི་གོ་ལ་འདི་ཕར་སྤང་། ཏེ་རབ་བྱུང་གི་གོ་ལ་འདི་ཚུར་གྱོན། དེ་ལས་ནང་ན་གི་བསམ་པ་འདོད་པ་ལྔ་དོན་དུ་གཉེར་མི་འདི་ཕར་སྤང་། ཆོས་ཕྱོགས་ཀྱི་མཛད་སྒོའི་ཆ་ཤས་ཅིག་སྦེ་སྐྱབས་རྗེ་རིན་པོ་ཆེ་དང་མི་དབང་རྒྱལ་ཡུམ་མཆོག་གིས་སྡོམ་པ་ཞུ་མི་ཨ་ནེམོ་ཚུ་ལུ་ཆོས་མིང་དང་སྣམ་སྦྱར་དེ་ལས་ལྷུང་བཟེད་ཚུ་གནང་ནུག། ཏེ་འབྲུག་དང་གཞན་མི་རྒྱལ་ཁབ་14ལས་ཨ་ནེམོ་270དེ་ཅིག་གིས་དགེ་སློང་མའི་སྡོམ་པ་ཞུ་ནི་ཨིནམ་ད་སྡོམ་པ་འདི་ཡང་དགེ་འདུན་གྱི་སྡེ་ནང་མཐོ་ཤོས་ཅིག་ཨིན་མས། Nuns can have the same opportunities as དམ་པའི་ཆོས་ཟེར་མི་འདི་མི་ག་ར་འདྲ་མཉམ་དང་དྲང་བདེན་སྦེ་བརྩི་མཐོང་བསྐྱེད་ནི་མ་གཏོགས་དགེ་སློང་དང་ཨ་ནེམོ་ཚུ་གི་བར་ན་ཁྱད་པར་ཕྱེ་ནི་འདི་མེན། དེ་གིས་སྦེ་སྐྱབས་རྗེ་རིན་པོ་ཆེ་གིས་ཡང་ཨ་ནི་ལྟ་བ་དང་ཐུགས་ཀྱི་དགོངས་གཞི་འདི་འཛམ་གླིང་ནང་གསལ་སྟོན་གནང་ནི་འདི་ཨིན་མས། That is, I think, what Je Khenpo la is trying to show to the world. གལ་སྲིད་ལས་སླ་སྦེ་ད་སེམས་ཅན་དང་བསྟན་པ་ལུ་ཨ་ཙི་ཅིག་ཕན་ཐོགས་ཐོགས་ཚུགས་ནི་མས་ཟེར་ཨ་ནི་སྦེ་མནོཝ་མས་ཟེར་ཞུ་ནི་མས་ལགས། ཏེ་སྡོམ་པ་འདི་ཡང་ནངས་པ་ལས་འགོ་བཙུགས་ཏེ་སྤྱི་ཚེས་19ཚུན་ལྟེ་བ་འདི་ནང་གི་ལྷ་ཁང་ནང་སྦེ་མི་ག་ཡང་འཛུལ་མ་བཅུག་པར་གནང་ནི་ཨིན་མས། ནང་པའི་ཆོས་ལུགས་ནང་ཨམ་སྲུ་ཚུ་ལུ་དགེ་ཚུལ་གྱི་སྡོམ་པ་རྐྱངམ་ཅིག་མ་གཏོགས་དགེ་སློང་མའི་སྡོམ་པ་གི་ཐད་ཁར་རྩོད་བསྡུར་ཚུ་བྱུང་མི་དང་བསྟུན་འཕྲལ་འཕྲལ་ར་ཞུ་མི་བཅུག་དོ་ཡོདཔ་ཨིན། ཨིན་རུང་སྤྱི་ལོ་2022ལུ་སྐྱབས་རྗེ་རིན་པོ་ཆེ་གིས་སྤ་རོ་ལུ་སྦེ་ཨ་ནེམོ་140ལྷགཔ་ཅིག་ལུ་དགེ་སློང་མའི་སྡོམ་པ་འགོ་དང་པ་གནང་བའི་ཤུལ་མ་གནས་སྟངས་འདི་འགྱུར་བ་སོང་ཡོདཔ་ཨིན། ཏེ་དགེ་སློང་མའི་སྡོམ་པ་གནང་ནི་གི་ལས་རིམ་འདི་ཡང་འབྲུག་ཨ་ནེ་གཞི་ཚོགས་ཀྱིས་འགོ་འདྲེན་འཐབ་དོ་ཡོདཔ་ད་གཞི་ཚོགས་འདི་གིས་ནང་པའི་ཆོས་ལུགས་འཛིན་མི་ཨ་ནེམོ་ཚུ་ལུ་ཤེས་ཡོན་དང་འགོ་ཁྲིདཔ་དེ་ལས་གོ་སྐབས་ཚུ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མཐའ་ཟུར་གྱི་གཡུས་ཚན་ཚུ་ནང་མི་ཉུང་སུ་ཅིག་ལས་བརྒལ་མེདཔ་ལས་ཏེ་ས་གཞི་ཚུ་ཡང་དེ་སྦེ་ར་ལུས་དོ་ཡོདཔ་ཨིན་མས། ཏེ་དེ་གིས་སྦེ་རི་དྭགས་སེམས་ཅན་ཚུ་གིས་གནོད་པ་མང་སུ་སྦེ་བཀལ་དོ་ཡོདཔ་ཨིན་མས། ཏེ་དེ་འབདཝ་ལས་གཞུང་གིས་དཀའ་ངལ་འདི་འཛིན་སྐྱོང་འཐབ་ནི་གི་དོན་ལུ་ཐབས་ལམ་མ་འདྲཝ་ཚུ་བཏོན་དོ་ཡོདཔ་ད་ལྕགས་ཀྱི་དྲ་མིག་གི་ར་བ་འདི་ཐབས་ཤེས་དྲག་ཤོས་ཅིག་སྦེ་ཐོན་ཏེ་འདུག། ཏེ་རྒྱུ་མཚན་དེ་ལས་བརྟེན་ཏེ་ད་རེས་གཡུས་སྒོ་ལེ་ཤ་ཅིག་གིས་ར་མཐུན་རྐྱེན་འདི་གནང་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཟླ་གུར་སྤྱི་འོག་འདི་པདྨ་དགའ་ཚལ་རྫོང་ཁག་ཤུ་མར་རྒེད་འོག་ནང་ཡོད་པའི་མཐའ་ཟུར་གྱི་སྤྱི་འོག་ཅིག་ཨིན། ཏེ་ས་གནས་འདི་ནགས་ཚལ་སྟུག་དྲགས་ཀྱིས་བསྐོར་ཏེ་ཡོདཔ་མ་ཚད་མི་ཡང་ཉུང་སུ་ཅིག་ལས་བརྒལ་མེདཔ་ལས་ཐོག་འདི་ཚུ་རི་དྭགས་སེམས་ཅན་ལས་སྲུང་ནི་འདི་གདོང་ལེན་ཅན་ཅིག་སྦེ་ཐོན་ཏེ་འདུག། སོ་ནམ་པ་ཚུ་གིས་སླབ་མིའི་ནང་ལོ་ཐོག་སྲུང་ནི་ནང་གནམ་མེད་ས་མེད་ལཱ་ཁག་བཏང་དོ་ཡོདཔ་ལས་མཐུན་རྐྱེན་ཉུང་སུ་ཅིག་ལས་བརྒལ་བསྡུ་མི་ཚུགས་པས་ཟེར་ཨིན་མས། དེ་འབདཝ་ད་ལྕགས་ཀྱི་ར་བ་འདི་གིས་ཐོག་སྲུང་ནི་ནང་ཁེ་ཕན་ཡོདཔ་ད་ཐོན་ཤུགས་ལེགས་ཤོམ་ཐོབ་ཚུགས་ནི་ཨིནམ་ལས་གནས་སྟངས་འདི་འགྱུར་བ་འགྱོ་བའི་རེ་བ་འདུག། རི་ཕག་དང་སྤྱ་ཚུ་གིས་ང་བཅས་ཀྱི་ལོ་ཐོག་ཚུ་མེདཔ་བཏང་དོ་ཡོདཔ་ལས་ཉིན་ནུབ་མེད་པར་སྲུང་སྡོད་དེ་དཀའཝ་སྤྱད་དོ། ཏེ་ལྕགས་ཀྱི་དྲ་མིག་གི་ར་བ་འདི་གིས་གཡུས་ཚན་གཞན་མི་ཚུ་ནང་ཕན་ཐོགས་བྱུང་ཡོདཔ་སྦེ་ཧ་གོ་ཡི། དེ་འབདཝ་ལས་ང་བཅས་ལུ་ཡང་དེ་བཟུམ་མའི་རྒྱབ་སྐྱོར་གནང་པ་ཅིན་བཀའ་དྲིན་ཆེ་ནི་མས། ཉིནམ་འདི་སྤྱ་ཚུ་གིས་ལོ་ཐོག་ཚུ་མེདཔ་བཏང་དོ་ཡོདཔ་ད་ནུབ་མོ་རི་ཕག་ཚུ་གིས་མེདཔ་བཏང་ད་མས། ཏེ་ང་གིས་ལྕགས་ཀྱི་དྲ་མིག་གི་ར་བ་འདི་ཧེ་མ་མཐོང་མ་མྱོང་རུང་ང་བཅས་ལུ་ཕན་སྦོམ་སྦེ་ར་འབྱུང་ནི་མས་ཟེར་མནོ་དོ། ཏེ་ཤུལ་མའི་རྩིས་ལོ་ནང་ས་གནས་གཞུང་གིས་རཝ་རྐྱབ་ནི་གི་རྒྱབ་སྐྱོར་ཚུ་འབད་ནི་གི་འཆར་གཞི་ཡོདཔ་ལས་ཟླ་གུར་སྤྱི་འོག་གི་མི་སེར་ཚུ་ལུ་ཕན་ཐོགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཟླ་གུར་སྤྱི་འོག་ཟླ་གུར་དང་གུམ་རུང་གཡུས་ཚན་གཉིས་ཡོད་ནི་འདི། དེ་འབདཝ་ད་ལུ་ད་གཅིག་ཁར་སྦེ་ཡོད་ནི་འདི་གིས་ཨ་ནི་ཅན་ཕེན་སིང་ཡོད་པ་ཅིན་ཏེ་གནམ་མེད་ས་མེད་སྟབས་བདེ་ཟེར། ཨ་ནི་རྒེད་འོག་གི་ང་བཅས་རྒྱ་སྐྱེད་སོ་ནམ་རྒྱ་སྐྱེད་འགོ་དཔོན་ནང་གཅིག་ཁར་ཡང་ཏེ་བསྟུན་གྲོས་འབད་འབད་ས་ར་ཡོད་ཟེར་ཞུ་ནི། ཅིག་གིས་ད་ཁོང་གང་ག་གིས་ནི་དེ་ཚུ་རྐྱངམ་ཅིག་ཨིན་མས་ཟེར་བཀོ་མ་བཞག་པར་འབད་ཞིནམ་ལས་གཙོ་རིམ་ནང་ར་བཟུང་སྟེ་གིས་སྦེ་ཏེ་སང་ཕོད་དང་དུས་ཅི་གི་ལོ་ནང་ལུ་ར་ང་བཅས་ཀྱིས་ནི་གཙོ་རིམ་བཟུང་སྟེ་གིས་སྦེ་ཁོང་ཚུ་ལུ་ཡང་ང་བཅས་ཀྱིས་ལྕགས་ཀྱི་དྲ་མིག་གི་སྐོར་ཏེ་བྱིན་ནི་གི་ཏེ་འཆར་གཞི་དང་ལཱ་འགོ་དེ་ཚུ་དེ་སྦེ་སྒྲིག་དོ་ཟེར་ཞུ་ནི་ལགས། ཟླ་གུར་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་ལོ་རེ་ནང་གེ་ཛ་གི་ལཱ་ཚར་གཉིས་དེ་རེ་འབད་དོ་ཡོདཔ་ད་ཚལ་ལུ་འདི་དངུལ་ཐོག་གཙོ་བོ་ཅིག་སྦེ་བཏོན་སྡོད་དོ་ཡོདཔ་ཨིན་མས། གལ་སྲིད་ལྕགས་ཀྱི་དྲ་མིག་གི་ར་བ་འདི་ཐོབ་པ་ཅིན་སོ་ནམ་པ་ཚུ་གིས་འོང་འབབ་ཡར་སེང་འབད་ཐབས་ལུ་གོང་ཚད་མཐོ་བའི་འབྲུ་སྣ་དང་ཤིང་འབྲས་ཀྱི་ལཱ་ཚུ་འབད་ནི་གི་འཆར་གཞི་ཡོདཔ་ཨིན་མས། ཏེ་སྤྱི་འོག་འདི་ནང་ལུ་གཡུས་ཚན་གཉིས་ཡོདཔ་ལས་ལྕགས་ཀྱི་དྲ་མིག་ར་བ་གི་ལས་འགུལ་འདི་གིས་ཁྱིམ་གུང་པ་45ལྷགཔ་ཅིག་ལུ་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། མ་གཞི་བུ་གཞི་ཕམ་འབད་ནི་འདི་དགའ་བ་དང་བརྩེ་བ་སྦོམ་སྦེ་བྱུང་དོ་ཡོདཔ་ཨིན་རུང་ཏེ་ལ་ལུ་ཅིག་གི་དོན་ལུ་བློ་གཏད་དང་ཡིད་ཆེས་ཀྱི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། དེ་ཡང་བདེ་ཆེན་དབང་ཕྱུག་ལུ་བུ་གཅིག་སྐྱེས་མི་འདི་ཏེ་མཆིནམ་གྱི་ནད་གཞི་ཐོབ་སྟེ་ཡོདཔ་ལས་ཨ་ལུ་འདི་སྲོག་སྐྱབས་འབད་ནི་གི་དོན་ལུ་རྩ་འགེངས་མི་དང་བསྟུན་ཏེ་ཏེ་རྫུ་འཕྲུལ་གྱི་ལོ་རྒྱུས་ཅིག་སྦེ་ཐོན་ཏེ་འདུག། ཏེ་བདེ་ཆེན་གྱི་ཤུལ་ལས་ཁོ་རའི་ཨ་ལུ་གི་སྲུང་འདི་ཏེ་Baby Yudra The Miracle Child and Donor's Life ཟེར་མི་གི་ཀི་དེབ་ཅིག་ནང་བཀོད་ནུག། ཏེ་དེ་གིས་སྦེ་ད་ལྟོ་གི་གནས་ཚུལ་ནང་ལུ་ཏེ་ཨ་པ་དང་བུ་གི་བར་ན་ལུ་ཡ་མཚན་ཆེ་བའི་སྲུང་གི་སྐོར་ལས་ཕུལ་གེ། ད་བུ་ཅིག་སྐྱེས་ཏེ་ད་བུམོ་ཅིག་རེ་ཆེ་སྐྱེས་ཏེ་གི་སྦེ་ད་བུམོ་ཅིག་སྐྱེ་འོང་མེན་ན་ཟེར་རེ་ཆེ་སྐྱེས་སྦེ་སྡོད་པའི་སྒང་ལས་རང་རང་སོ་གི་ཚེ་སྔོན་མའི་གི་ལས་བཟུམ་ཅིག་འོང་ནི་མས། བུ་ཅིག་སྐྱེས་ལགས། ཟླཝ་གཉིས་གསུམ་རེ་ཅིག་གི་རྒྱབ་ཁ་ལས་ཨ་ལུ་འདི་ཨ་ཙི་ཅིག་སྟབས་མ་བདེཝ་བྱུང་སྦེ་ཨ་ལུ་འདི་ཏེ་ཇོན་ཌིསི་འདུག་ཟེར་ཏེ་སྨན་ཁང་གིས་དེ་སྦེ་ར་གསུངས་ཏེ། ཨ་ལུ་འདི་ཉིནམ་གཅིག་བ་ཉིནམ་གཅིག་མ་འདྲཝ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 ་སྦེ་ཐོན་ནི་འབད་སྒང་ལས་ང་བཅས་བློ་ཅིག་བདེ་མ་ཚུགས། དེ་ལས་འདི་ཡར་ཐིམ་ཕུག་སྨན་ཁང་ནང་ལུ་འོང་ཡི་ལགས། ད་ཐིམ་ཕུག་སྨན་ཁང་ནང་ལུ་ལྷོད་ཞིནམ་ལས་ཏེ་ནཱ་བཅོ་ཐབས་ཅིག་མིན་འདུག། ད་མར་ཀལ་ཀ་ཊ་ལུ་བཏང་དགོ་པས་ཟེར་སླབ་སྦེ་ད་ང་བཅས་ག་ར་མར་ཀལ་ཀ་ཊ་ལུ་འགྱོ་དགོཔ་ཐལ་ཅི་ལགས། སྤྱི་ལོ་2023ལུ་ཨ་ལུ་སྐྱེ་བའི་ཉིནམ་ལས་ཟླཝ་11ཚུན་འབད་མི་ཨ་ལུ་བརྒྱ་ལྷགཔ་ཅིག་ལུ་ཚབས་ཆེན་གྱི་མཁྲིས་པའི་ནད་གཞི་ཐོབ་ཡོདཔ་ཨིན་མས། ཀལ་ཀ་ཊ་ནང་ལྷོད་པའི་སྒང་ལས་ཏེ་མར་ལྷོད་པའི་སྒང་ལས་ཌོག་ཊར་འདི་ཚུ་ག་ཅི་སླབ་སྨོ་ཟེར་བ་ཅིན་ད་ཁྱོད་ཀྱི་ཨ་ལུ་འདི་ ལི་ཝར་ཕེ་ལི་ཡར་སོང་ནུག་ཟེར་ཨ་ནི་སྦེ་སླབ་སྟེ་ལགས། ད་ལི་ཝར་ཕེ་ལི་ཡར་སོང་ནུག་ཟེར་སླབ་པའི་སྐབས་སུ་ལུ་ང་འདི་མནོ་མ་ཚུགས་ལགས། ད་ཨ་ནེམ་ཅིག་གི་དུས་ཚོད་ལུ་ཐ་ན་ང་བཅས་ད་ལྟོ་ཚུན་ཚོད་དཀའཝ་སྤྱད་མི་འདི་ད་ཨ་ནེམ་ཅིག་འབྲས་བུ་ཟེར་མནོ་བསམ་ཅིག་བཏང་སྟེ་གི་སྦེ་ལོག་སྟེ་ཡར་འོང་དགོཔ་ཐལ་ཅི་ལགས། དྲུང་འཚོ་དང་འཁྲིལཝ་ད་གཡུ་སྒྲ་འདི་མཆིནམ་ཚབ་མ་བཙུགས་པ་ཅིན་གསོན་པོ་སྦེ་སྡོད་ཚུགས་པ་ལུ་ཟླཝ་དག་པ་གཅིག་ལས་བརྒལ་མེད་པའི་ཁར་ཚབ་བཙུགས་རུང་ཡང་གསོན་པོ་སྦེ་སྡོད་པའི་སྐལ་བ་འདི་ཉུང་སུ་གཅིག་ལས་བརྒལ་མ་འདས་ཟེར་བཤད་ཅི། ཏེ་རྒྱལ་སྤྱིའི་ཞིབ་འཚོལ་པ་ཚུ་གིས་བཤད་མི་ནང་མཁྲིས་པའི་ནད་འདི་ཚབས་ཆེན་ཅིག་འབདཝ་ལས་མགྱོགས་སུ་ཅིག་སྦེ་སྨན་བཅོས་མ་འབད་བ་ཅིན་མཆིནམ་མེདཔ་ཐལ་ནི་གི་ཉེན་ཁ་ཡོད་ཟེར་ཨིན་མས། ད་མཇུག་མཐའ་མཇུག་ཨིན་པས་ཟེར། ང་བཅས་ཀྱི་མི་ཚེ་འདི་ནང་ལུ་ཨ་ནེམ་ཅིག་ར་ཨིན་པས། ཨ་ནཱ་ལས་ལྷག་སྟེ་འདི་མི་འོང་ནི་མས་ཟེར་མནོ་བསམ་ཅིག་བཏང་སྟེ་གི་སྦེ་ད་ལོག་སྟེ་ང་བཅས་ཁ་གླིང་ལུ་ཡར་སོ་ཡི་ལགས། ད་ཨ་ལུ་འདི་ཉིནམ་གཅིག་བ་ཉིནམ་གཅིག་སྐྱོ་ཤོས་སྐྱོ་ཤོས་སྐྱོ་ཤོས་ཚུན་ད་ནམ་ཅིག་གི་ཚེ་ཕར་ང་བཅས་བར་གཞུང་གི་ལྷ་ཁང་ཅིག་ལགས། རིན་པོ་ཆེ་མཇལ་བར་འགྱོ་འགྱོཝ་ཨིན་ལགས། དེ་ལས་རིན་པོ་ཆེ་འདི་གིས་ཨ་ལུ་དེ་སྦེ་མ་བཞག། ཏེ་སྨན་བཅོས་ནང་འབག་སྨ་རེ་ཟེར་རིན་པོ་ཆེ་གིས་དེ་སྦེ་གསུངས། ཏེ་ཆ་རོགས་དང་ཉེ་ཚན་ཚུ་གིས་མི་སྡེ་བརྡ་བརྒྱུད་བརྒྱུད་དེ་དངུལ་ཀྲམ་ས་ཡ་གསུམ་བསྡུ་ནི་ནང་རྒྱབ་སྐྱོར་ཚུ་འབད་ནུག། དེ་ལས་ནི་ཌོ་ནེ་ཤཱན་འདི་ཡང་མ་བཏུབ་བཏུབ་སྦེ་ར་འོང་ཡི་ལགས། དེ་ལས་ཨ་ནཱ་ལས་བརྟེན་ཏེ་ཊཱནསི་པི་ལེནཊ་འབད་འབདཝ་ཨིན་ལགས། ད་ང་གདམ་ཟེར་ད་ང་ར་ཕམ་སྦེ་ཏེ་ཁོ་གི་ཨ་པ་སྦེ་འབད་ཞིནམ་ལས་ང་བཅས་གཉིས་ཀྱི་ཁྲག་འདི་ཡང་ཅོག་ར་འཐདཔ་འབད་ནི་འདི་གིས་ང་བཅས་གཉིས་ག་ར་ཅེཀ་རྐྱབ་འབད་འབདཝ་ལུ་བཏུབ་པས་ལགས། ལི་ཝར་གྱིས་བཏུབ་པས། ཨ་ལུ་འདི་ར་སྡོད་ནི་ཡོད་པ་ཅིན་འདི་ང་ལུ་ཁྱད་མིན་འདུག་ཟེར། ང་འདི་ད་ལྟོ་ཚུན་ཚོད་སྡོད་དཔ་ཨིན་ཟེར། ད་ཨ་ལུ་འདི་ད་ལྟོ་མི་ཚེ་འགོར་ར་མ་ཚུགས་ཟེར། ཨ་ནི་ཅིག་མནོ་བསམ་བཏང་ང་གིས་འདི་ཧིང་སངས་ས་ཨིན་ལགས། ག་དེམ་ཅིག་ང་ཤི་སོ་རུང་ར་ཁྱད་མེད། ངེའི་ཨ་ལུ་འདི་སྡོད་ད་པ་ཅིན་ཟེར་བའི་གི་མནོ་བསམ་ཅིག་མ་གཏོགས་ཨ་ནཱ་ལས་ལྷག་སྟེ་ཡོད་ར་མེད་ལགས། ཏེ་གཤག་བཅོས་འབད་བའི་སྐབས་བདེ་ཆེན་ལུ་ཡང་སྟབས་མ་བདེཝ་ཐོན་ཡོདཔ་ལས་ད་རུང་ལོག་གཤག་བཅོས་འབད་དགོཔ་ཐོན་ཡོདཔ་མ་ཚད་ཁོ་གི་ཚེ་སྲོག་ལུ་ཡང་ཉེན་ཁ་འདི་ཡོདཔ་ཨིན་མས། དེ་མ་ཚད་གཡུ་སྒྲ་གི་གནས་སྟངས་འདི་ཡར་དྲག་འགྱོ་ནི་ར་མེདཔ་ལས་ཧེང་སྐལ་ར་ཚ་གྱང་ལང་དགོཔ་ཐོན་ནུག། ད་གཡུ་སྒྲ་ད་ཀོམ་པི་ལི་ཀེ་ཤཱན་ཐོན་མི་ད་ཤི་ནི་གི་གདོང་ཁར་ལྷོད་སོ་ནུག་ལགས་གཡུ་སྒྲ་འདི། ད་འབདན་མར་ཨིན་མི་ཌོག་ཊར་ཆ་ཁྱབ་ཀྱིས་ད་འབདན་ལེགས་ཤོམ་ཅིག་མི་འོང་ནི་མས། ད་འབདན་གཡུ་སྒྲ་གི་འདི་ད་ཁོ་གི་མིག་སྦེ་མི་སྡོད་ནི་མས་ཟེར། ད་བྲེན་ཡང་ལཱ་མི་འབད་ཟེར་ཨ་ནི་སྦེ་སླབ་ད་ལུ། དེ་ལས་ཡུདཔ་ཅིག་ལས་ཧཱརཊ་བིཊ་ཡང་ད་སི་ཊོཔ་འབད་འགྱོ་ནི་ད་ལུ། ཡུདཔ་ཅིག་ཁ་ལས་ཧ་ལམ་ཆུ་ཚོད་གཉིས་གསུམ་དེ་ཅིག་གི་རྒྱབ་ཁ་ལས་ད་གཡུ་སྒྲ་གིས་ད་སྤར་ནི་གི་འགོ་བཙུགས་ད་ནུག་ལགས། ད་ལགཔ་འདི་ཚུ་སྤར། དེ་ལས་མིག་ཏོ་ཆ་ཁྱབ་སྤར། དེ་ལས་ཌོག་ཊར་འདི་ཚུ་ཡ་ག་ཅི་འབད་དཔ་ཨིན་ན་སྨོ་ཟེར་ཌོག་ཊར་འདི་ཚུ་ཡང་མར་ལྷོདཔ་ད་རྣམ་རྟོག་ལངས་ལགས། ཨིན་རུང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་རུང་ར་གཡུ་སྒྲ་འདི་ལེགས་ཤོམ་སྦེ་དྲག་ཡོདཔ་ལས་རྫུ་འཕྲུལ་ངོ་མ་ཅིག་སྦེ་ཐོན་ཏེ་ཡོདཔ་ལས་ཁོང་གཉིས་ཆ་ར་ལུ་ཚེ་ཐེངས་གཉིས་པ་སྦེ་ཐོན་ཏེ་འདུག། ནཱ་ལྷོད་སྦེ་ཏེ་ག་ར་ལེགས་ཤོམ་ཡར་སོ་ཡི་ལགས། དེ་ནང་དེ་ནང་ལས་ང་ར་གི་ལི་ཝར་འདི་ཡང་ལོག་སྟེ་སྔོན་མ་གི་ཨ་ནཱ་ནང་ར་ལྷོད་སོ་ནུག་ལགས། གཡུ་སྒྲ་ལུ་ཡང་ཏེ་ང་ར་གིས་ལྟོ་བྱིན་མི་ལི་ཝར་འདི་ཁོ་ཡང་སྔོན་མ་བཟུམ་སྦེ་ར་ལེགས་ཤོམ་སྦེ་སྡོད་སོ་ནུག་ལགས། ཏེ་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ཌོ་ནེ་ཤཱན་ཡང་མ་བཏུབ་བཏུབ་སྦེ་ང་བཅས་ལུ་གནང་འབདཝ་ལས་ད་ང་གི་མི་ཚེ་འདི་ང་བཅས་ཨ་ནི་སྤུན་ཆ་འདི་ཚུ་གི་མི་ཚེ་ལོག་ལྟབ་གསུམ་ལྟབ་སྦེ་འབད་རུང་ལོག་སྟེ་ཏེ་བཀའ་དྲིན་འདི་བསམ་མི་ཚུགས་ནི་མས། ཏེ་ད་རེས་ལོ་ལེ་ཤ་ཅིག་གི་རྒྱབ་ལས་བདེ་ཆེན་གྱིས་ཁོ་རའི་མི་ཚེ་གནས་སྟངས་ཀྱི་ལོ་རྒྱུས་ཚུ་ཀི་དེབ་སྦེ་བྲིས་ཏེ་ཡོདཔ་ལས་མི་ཚེ་ནང་གདོང་ལེན་དང་སྟབས་མ་བདེཝ་ཚུ་ག་བཟུམ་ཅིག་ར་ཐོན་རུང་སེམས་དཔའ་མ་ཞུམ་པར་བློ་སྟོབས་ཚུ་བྱིན་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་ཏེ་མོང་སྒར་རྒྱབ་ཞིང་ལུ་བཱསི་ཀེཊ་བོལ་ལུ་སྤྲོ་བ་ཡོད་མི་ཚུ་གིས་དམིགས་བསལ་གྱི་རྒུད་འཐུས་རྩེད་འགྲན་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་རྩེད་རིགས་ལུ་ཐུགས་མཉེས་པའི་གི་རྒྱལཔོ་ཅིག་འབདཝ་ལས་རྩེད་འགྲན་འདི་ཡང་རང་ལུ་གྱོན་ཆས་གོ་གྱོན་ཏེ་སྦེ་རྩེད་ཡོདཔ་ཨིན་མས། ཉིནམ་གཅིག་གི་རྩེད་འགྲན་ལས་རིམ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་ཞབས་བརྟན་ཕུལ་ཐོག་ལས་འགོ་བཙུགས་ཡོདཔ་ཨིན་མས། མ་གཞི་གོ་འདི་རང་ལུགས་ཀྱི་རྩེད་རིགས་དང་ཁུ་རུ་རྐྱབ་པའི་སྐབས་ལུ་རྐྱངམ་ཅིག་གྱོན་པའི་སྲོལ་ཡོད་རུང་དེ་སྒང་རྩེད་འགྲན་པ་ཚུ་གིས་རྩེད་འགྲན་འདི་འབད་ནི་གི་དོན་ལས་རང་ལུགས་གྱོན་ཆས་གོ་གྱོན་ཏེ་འོང་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་བཞི་གིས་བཅའ་མར་གཏོགས་ཡོདཔ་ད་སྡེ་ཚན་གྱི་མིང་ཡང་མི་དབང་མཆོག་ལུ་གུས་བཏུད་ཀྱི་ཚུལ་ལུ་སྤྱི་ལོ་1955དང་72། དེ་ལས་སྤྱི་ལོ་2006དང་སྤྱི་ལོ་2025ཟེར་བཞག་ཐོག་ལས་རྩེད་འགྲན་འབད་ཡོདཔ་ཨིན་མས། འགྲན་བསྡུར་འདི་ཡང་ཀུ་རི་ཆུ་གློག་མེ་འཕྲུལ་ཁང་གིས་འགོ་འདྲེན་འཐབ་ནུག། དེ་སྦེ་འཐབ་དགོ་པའི་གི་གནད་དོན་གཙོ་བོ་འདི་ར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་གྱི་ཏེ་གུས་བཏུད་ཞུ་ནི་གི་དོན་ལས་ཏེ་ང་བཅས་ཀྱིས་རྩེདམོ་གི་ཐོག་ལས་སྦེ་ཏེ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི། ད་རེས་ཀྱི་རྩེདམོ་འདི་ང་བཅས་ཀྱིས་ཏེ་འབྲུག་གི་གྱོན་ཆས་ནང་སྦེ་དེ་སྦེ་བཏང་དགོ་པའི་གི་གནད་དོན་གཙོ་བོ་འདི་ར་ཏེ་ང་བཅས་ར་གི་འབྲུག་གི་གྱོན་ཆས་འདི་ཏེ་མི་རྣམས་གོང་འཕེལ་བཏང་ནི་གི་དོན་ལས་ཨིན་ཟེར་ཞུ་ནི། ཏེ་ལྷག་པར་དུ་ང་བཅས་ཀྱིས་ཏེ་གློག་བརྙན་ཊེ་ལི་བི་ཞཱན་ནང་སྦེ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་རྩེད་རིགས་ག་ཅི་ར་གནང་སྟེ་འབད་རུང་ཏེ་ང་བཅས་ར་རང་ལུགས་ཀྱི་ཐོག་ལས་སྦེ་ར་ཏེ་གྱོན་ཆས་རང་ལུགས་ཀྱི་གྱོན་ཆས་འདི་ར་ཏེ་བཞེས་ཏེ་གི་སྦེ་ར་གནངམ་ང་བཅས་ཀྱིས་མཇལ་ནི་དེ་གིས། ལས་རིམ་དེ་ལས་བརྟེན་བཅའ་མར་གཏོགས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་གི་རྩེད་རིགས་དང་སྒྲིག་ལམ་དེ་ལས་ངོ་རྟགས་དང་རྒྱལ་ཡོངས་གཅིག་མཐུན་གྱི་མཛད་གཞི་བཟངམ་ཚུ་ལུ་དགའ་ཚོར་སྦོམ་སྦེ་ར་བསྐྱེད་ཚུགས་ཏེ་འདུག། བཱསི་ཀེཊ་བོལ་གྱི་ཏེ་འགྲན་བསྡུར་ཅིག་ཨ་རྟག་དང་མ་འདྲཝ་ཅིག་ཏེ་ད་ཏེ་གོ་ནང་སྦེ་ཏེ་རྩེད་སྦེ་འབདཝ་ད་ལུ་ཏེ་ཉམས་མྱོང་ཏེ་གཞན་དང་མ་འདྲཝ་ཅིག་ཐོབ་ཅི་ཟེར། ད་ཉམས་མྱོང་ཟེར་སླབ་རུང་ཡང་ཏེ་ད་ད་རེས་ཏེ་ང་བཅས་ཆ་ཁྱབ་ཏེ་ད་གོ་དང་གཅིག་ཁར་རྩེད་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཏེ་གོ་དང་གཅིག་ཁར་སྦེ་ཨ་ནི་བཟུམ་གྱི་ཏེ་འགྲན་བསྡུར་འབད་ར་མ་འབད་འོང་ཟེར་ཞུ་ནི་ལགས། ད་རེས་ནཱ་ཀུ་རི་ཆུ་ནང་ལུ་འབད་བ་ཅིན་ཏེ་ང་བཅས་ཏེ་གོ་དང་གཅིག་ཁར་སྦེ་ཏེ་ད་རེས་ཀྱི་ང་བཅས་སེམས་དགའ་མི་གི་ཏེ་དགའ་ཚོར་འདི་ཏེ་མི་དབང་མངའ་བདག་རིན་པོ་ཆེ་ལུ་ཏེ་སྐུ་ཚེ་ཆུ་ལས་རིང་ཟེར་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་གི་ཏེ་སྨོན་འདེབས་བཟུམ་ཅིག་ཨིན་ཟེར་ཞུ་ནི་ལགས། བཱསི་ཀེཊ་བོལ་གྱི་རྩེདམོ་འདི་ང་བཅས་རྩེ་བའི་གི་རྩེ་གེ་ཟེར་ཆ་རོགས་ཚུ་གཅིག་ཁར་བསྟུན་གྲོས་ཅིག་འབད་འབདཝ་ད་ལུ་ཡང་ཏེ་གོ་དང་གཅིག་ཁར་ཨིན་ཟེར་སླབ་པའི་སྐབས་སུ་ལུ་ག་ར་གིས་མི་བདེ་འོང་། ཨ་ནི་སྦེ་ཨིན་ཟེར་མི་གི་ཨ་ཙི་ཅིག་ཨ་ནི་འབད་མི་ཡང་ཐོན་མས་ལགས། ཏེ་ཨིན་ད་ལུ་ཏེ་ང་བཅས་ཀྱིས་འབད་དང་མ་འབད་གི་ཁྱད་པར་ཅིག་ར་ཨིན་མས་ཟེར་ཞུ་ནི་ཨིན་ལགས། ཏེ་ང་ད་རེས་ང་བཅས་ཀྱིས་ནཱ་ལུ་གོ་གཅིག་ཁར་གྱོན་སྦེ་རྩེད་ད་འབདཝ་ད་ལུ་སྟབས་བདེཝ་མ་བདེཝ་ག་ནི་ཡང་མིན་འདུག་ལགས། ང་བཅས་ར་གི་སྡོམ་མཁྱེན་རྒྱ་དང་གཅིག་ཁར་རྩེདཔ་དང་མ་རྩེདཔ་གི་ཁྱད་པར་གནམ་མེད་ས་མེད་ག་ནི་ཡང་མིན་འདུག། གུ་རུ་བཞི་པ་མཆོག་གིས་ཏེ་ཟེར་མི་འདི་ཚུ་ང་བཅས་ཀྱིས་འཕྲོ་མཐུད་དེ་གི་སྦེ་ར་ཨ་ནི་སྦེ་ར་ད་ང་བཅས་ཀྱི་རྒྱལ་ཁབ་ཀྱི་ངོ་རྟགས་ཨིན་མས། གོ་རྒྱལ་ཁབ་ཀྱི་ངོ་རྟགས་འདི་ད་ལས་ཕར་ཡར་ཡར་ད་ཡར་ད་བཏང་ནི་མ་གཏོགས་མར་ཉམས་མ་བཅུག་པར་བཞག། འབྲུག་ལུ་གློག་མེ་འཕྲུལ་ཁང་སྦོམ་ཤོས་གཉིས་པ་ཨིན་མི་མེ་ག་ཝཊ་60འབད་མི་ཀུ་རི་ཆུ་གློག་མེ་འཕྲུལ་ཁང་འདི་སྤྱི་ལོ་1995ལུ་བཟོ་སྐྲུན་འབད་ནི་འགོ་བཙུགས་ཏེ་སྤྱི་ལོ་2001ལུ་གཡོག་བཀོལ་ནི་འགོ་བཙུགས་ཡོདཔ་ད་སྤྱི་ལོ་2006ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་སྒོ་འབྱེད་གནང་ཡོདཔ་ཨིན་མས། ལོ་24གི་ནང་འཁོད་ནང་ལུ་ང་བཅས་ཀྱི་ནཱ་ཀུ་རི་ཆུ་གློག་མེ་གི་སྦེ་ཏེ་ནུས་ཤུགས་འབད་བ་ཅིན་ཏེ་8000ལྷགཔ་ཅིག་ཏེ་ཇེ་ནེ་རེཊ་འབད་ཟེར་ཞུ་ནི། དེ་ལུ་བརྟེན་ཏེ་གིས་ཏེ་ང་བཅས་ཀྱིས་མ་དངུལ་ག་དེམ་ཅིག་བཟོ་ཡི་ཟེར་ཞུ་བ་ཅིན་ཏེ་ནང་འཁོད་དང་ཕྱིར་ཚོང་གི་བསྡོམས་ཏེ་འབད་བ་ཅིན་ཏེ་ང་བཅས་གློག་མེ་གི་མ་དངུལ་འདི་ཏེ་ས་ཡ་འབད་བ་ཅིན་ཏེ་ས་ཡ་སྟོང་ཕྲག་12ལྷགཔ་ཅིག་ཏེ་བཟོ་ཚུགས་ཅི་ཟེར་ཞུ་ནི། ཏེ་རྒྱལ་ཁབ་ཕྱི་ནང་གི་འབྲུག་པའི་མི་སྡེ་ཚུ་གིས་རྒྱལ་རབས་ཅན་གྱི་ཉིནམ་འདི་བརྩི་སྲུང་ཞུ་ཡོདཔ་ད་ཨ་ནི་བཱསི་ཀེཊ་བོལ་འགྲན་བསྡུར་གྱི་བརྒྱུད་དེ་འདི་གཞན་དང་མ་འདྲཝ་ཅིག་སྦེ་ཐོན་ཡོདཔ་ཨིན། དེ་གིས་སྦེ་རྩེད་རིགས་དང་ལམ་སྲོལ་མཉམ་སྡེབ་འབདཝ་ཨིནམ་ད་མི་དབང་མཆོག་གིས་ཞི་བདེ་དང་བདེ་སྐྱིད་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཚུ་ཡང་སེམས་ཁར་བཞག་དགོ་པའི་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་ཀྱིས་དཔལ་དུས་ཀྱི་འཁོར་ལོའི་དབང་ཆེན་མཇུག་བསྡུའི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་འབྲུག་ཨ་ནེ་གཞིས་ཚོགས་ཀྱི་སྦྱོང་བརྡར་ལྟེ་བའི་ནང་ནངས་པ་ལས་དགེ་སློང་མའི་སྡོམ་པ་ཞུ་མི་ཨ་ནེམ་ཚུ་ལུ་གྲ་སྒྲིག་གི་རྟེན་འབྲེལ་མཛད་སྒོ་དེ་དབུ་བཞུགས་གནང་ཡོདཔ་ཨིན། བུ་གཞི་གིས་ཕམ་འབད་ནི་འདི་དགའ་བ་དང་བརྩེ་བ་སྦོམ་སྦེ་བྱུང་དོ་ཡོདཔ་ཨིན་རུང་བདེ་ཆེན་དབང་ཕྱུག་ལུ་འབད་བ་ཅིན་ ཁ་རྗེ་ཁ་ཐུག་དང་ཡིད་ཆེས་ཀྱི་གནད་དོན་ཅིག་ལུ་གྱུར་ཏེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་གི་སྒྲིབ་བཅོས་ཚུ་མཛད་དགོཔ་ཁག་ཆེ་ནི་ཨིན་མས། ཏེ་གཞན་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ས་ཐག་རིང་སར་ལམ་འགྲུལ་འབད་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་27གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉིན་བྱེལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17717304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF Facebook page ནང་ལས་གཟིགས་ཚུགས་ཟེར་མས། འབྲུག་རྒྱལ་ཁབ་འདི་གོང་འཕེལ་གྱི་འགྱུར་བ་གནམ་མེད་ས་མེད་མགྱོགས་དྲགས་སྦེ་འགྱོ་བའི་རྒྱལ་ཁབ་ཅིག་ཨིན། དཔལ་འབྱོར་གོང་འཕེལ་དང་རྒྱལ་ཁབ་ཀྱི་ཞི་བདེ་འདི་རྒྱལ་ཁབ་ཡར་རྒྱས་ཀྱི་ལམ་སྟོན་གཞི་རྩ་ཨིན། ང་བཅས་རའི་འབྲུག་རྒྱལ་ཁབ་འདི་མ་འོངས་སྔོན་གཟིགས་ཅན་གྱི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་གོང་འཕེལ་གྱི་འགྱུར་བ་ག་དེ་ཅིག་སོང་ཡི་ག་དུས་ཡུན་དུམ་གྲ་ཅིག་གི་རིང་ལུ་རྒྱབ་ལོག་བལྟ་གེ། འཇིག་རྟེན་གྱི་ཁམས་འདི་ནང་འགྲོ་བ་ཆགས་པའི་དུས་ལས་ར་མིག་ཏོ་གིས་མཐོང་མི་ཡུལ་དང་རྣ་བས་གོ་བའི་སྒྲ་སེམས་ལུ་མནོ་བའི་ཚོར་བ་ཚུ་ཕན་ཚུན་ཕར་ཚུར་བརྡ་སྤྲོད་ལེན་འབད་ནི་གི་སྲོལ་འདུག། དེ་ཡང་སྨྲ་ཤེས་དོན་གོ་བ་མིའི་མཚན་ཉིད་དང་ལྡན་པའི་ཁྱད་ཆོས་ཐུན་མོང་མ་ཡིན་པ་ཅིག་ཨིན། མིའི་རིག་ཤེས་ཡར་རྒྱས་འགྱོཝ་དང་འབྲེལ་མི་དང་མི་གི་བར་ན་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་ གོངམ་དང་འོགམ་གྱི་བར་ན་མཐུན་ཏོག་ཏོ་སྦེ་སྡོད་དགོ་པ་ཅིན་ལེགས་ཉེས་ག་ཅི་བཟུམ་ཡོད་རུང་བརྡ་ལན་འབད་དགོཔ་འདི་མེད་ཐབས་མེད་པའི་འགྲོ་ལུགས་ཅིག་ཨིན། ད་ད་རིས་ཡི་གུ་འབྲི་བར་འོངམ་ད་ཏེ་བུ་ཡིག་ཆེད་དུ་ལུ་བདེན་པའི་སྦེ་མནོ་བསམ་བཏང་འབདཝ་ད་ཡི་གུ་ཏེ་ཁག་ཆེ་ཟེར་མནོ་བསམ་བཏང་ཅི་འོང་འདི་ཡང་ལྷག་སོ་དོན་ཆེ་ཨིན་མ་བཏུབ་ལགས། ཏེ་འཇིག་རྟེན་འདི་ནང་ད་རེས་ནངས་པ་བཟུམ་སྦེ་མཐུན་རྐྱེན་ཚུ་མེད་པའི་དུས་སྐབས་ལུ་ཨིན་པ་ཅིན་མེ་ཕུ་སྟེ་དུ་པ་གིས་སྦེ་བརྡ་སྤྲོད་ལེན་འབད་བའི་ལོ་རྒྱུས་ཡང་ཡོདཔ་ཨིན། དམ་པའི་ཆོས་ལུ་ལྷག་པར་བརྩོན་པའི་བུ་དགེ་སློང་སེང་གེ་རྣམ་རྒྱལ་ལུ། ཁྱེད་ར་ཡང་བླམ་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ལ་བརྟེན། དེ་གི་ཤུལ་ལས་མི་ཡི་རིག་ཤེས་ཡར་རྒྱས་འགྱོ་བའི་སྒང་ལས་ཡིག་བསྐུར་རྣམ་གཞག་ལུ་བརྟེན་ནང་མནོ་བའི་རིག་པ་ཚུ་ཡིག་ཐོག་ལུ་བྲིས་ཏེ་བཤད་ཚུལ་ཡོདཔ་མ་ཚད་མཁས་པ་ཚུ་གི་སྙན་རྩོམ་དང་བདེ་སྡུག་གི་ཁ་འཕྲིན་ཚུ་ག་ཅི་བཟུམ་ཡོད་རུང་ཡི་གུའི་ཐོག་ལས་བརྡ་སྤྲོད་ནི་ཚུ་དར་ཁྱབ་སོང་ནུག། ཏེ་ད་རེས་ཀྱི་ཟླཝ་བརྒྱད་པའི་གི་ཚེས་8ལུ་ཏེ་ང་བཅས་ར་གིས་ལོ་ལྟར་བཞིན་དུ་ཏེ་ཆོ་ག་བཏང་མི་འདི་ཏེ་རེན་ཆིའུ་ལས། ང་བཅས་རའི་འབྲུག་རྒྱལ་ཁབ་ནང་འབད་རུང་ཡིག་བསྐུར་གྱི་རྣམ་གཞག་འདི་སྔོན་བྱོན་རྒྱལ་བ་གོངམ་ཚུ་གིས་གསུང་རབ་ཟབ་མོ་དང་འཇིག་རྟེན་སྐྱོང་བའི་རྣམ་གཞག་ཚུ་འབྲི་ལྷག་གི་ཡི་གུའི་ཐོག་ལས་ལག་ལེན་འཐབ་ནི་འགོ་བཙུགས་ཞིནམ་ལས་ཚུར་གཞུང་དང་མི་སེར་ལུ་ཕན་ཐོགས་སྦོམ་སྦེ་ར་བྱུང་ནུག། འབྲུག་རྒྱལ་ཁབ་ནང་སྤྱི་ལོ་1961ལས་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་ཁག་ཆེཝ་སྦེ་གཟིགས་ཏེ་ལོ་ལྔའི་འཆར་གཞི་རིམ་པ་ཚུ་འགོ་བཙུགས་གནངམ་ལས་ཡི་གུ་སྐྱེལ་ལེན་འབད་དགོཔ་འདི་ག་ཅི་ཏེ་ཁག་ཆེ་ཤོས་ཅིག་ལུ་གྱུར་ནུག། རྒྱུ་མཚན་འདི་ལས་བརྟེན་སྤྱི་ལོ་1954ལས་འགོ་བཙུགས་འབྲུག་འགྲེམས་ཁང་གཞི་བཙུགས་མཛད་མི་འདི་གིས་མི་དབང་རིམ་བྱོན་གྱི་ཐུགས་ཀྱི་དགོངས་བཞེད་གྲུབ་སྟེ་མི་སེར་བདེ་བར་གནས་ཐབས་ལུ་ཕྱག་ཕྱིད་གང་དྲག་སྦེ་ཞུ་མིའི་ཡིག་ཚང་རྙིང་ཤོས་ཅིག་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལུ་འབངས་མི་སེར་ལུ་ཏེ་ཞབས་ཏོག་འདི་ཕུལ་ནི་གི་འདི་ཐུགས་བཞེད་ཨིན་པས། ལུང་ཕྱོགས་འདྲ་མཉམ་གྱི་གནས་ཚུལ་སྤེལ་ཏེ་ལག་རྟགས་ཚུ་ག་ར་ས་གནས་ཐེམ་ཐད་ཀར་ལ་ལུང་བརྒལ་ཏེ་སྦེ་དེ་ལས་ནེམ་སྐྱེལ་འདྲེན་འབད་བའི་གི་ཏེ་གནས་ཚུལ་ཡང་ཡོད། སྐུ་གཟུགས་བཟང་པོ་ལགས། ལེགས་པས། ཨ་ནི་ཡི་གུ་ཅིག་བཏང་དགོ་པས་ས། ཡི་གུ་ཅིག་བཏང་དགོ་པས་ལགས། ཕར་སྤུ་ན་ཁ་བཏང་དགོ་པས་ལགས། དེ་སྒང་པོསི་ཊལ་སིསི་ཊམ་ཟེར་འགྲེམས་རྟགས་གྲངས་ཀ་1། གྲངས་ཀ་2། གྲངས་ཀ་4། གྲངས་ཀ་8ཟེར་མི་འདི་ཚུ་པར་སྐྲུན་འབད་དེ་ཡི་གུ་སྐྱེལ་ལེན་འབད་བའི་འཐུས་སྦེ་འགོ་བཙུགས་ཞིནམ་ལས་དངུལ་དང་འབྲེལ་བའི་ཚོང་འབྲེལ་འདི་ལས་སྦེ་འགོ་བཙུགས་པའི་ལོ་རྒྱུས་འདུག། ཏེ་54 55ཡི་གི་སྐབས་ལུ་འགྲེམས་ཁང་འདི་ཏེ་ཨ་ནི་རྫོང་ཁ་གིས་སྦེ་བདག་འཛིན་འཐབ་སྟེ་སྡོད་ནུག། དེ་སྒང་འགྲེམས་ཁང་གི་ཡིག་ཚང་འགོ་བཙུགས་མ་ཚུགས་པས་ཟེར་ཞུ་ནི། ཏེ་དེ་སྒང་འགྲེམས་རྟགས་འབད་ས་ཅིག་རུང་ཏེ་འགྲེམས་རྟགས་མ་འདྲཝ་ཨ་ནི་ད་རེས་ནངས་པ་སྦེ་ང་བཅས་གན་རྒྱ་གི་ཊི་ཀེཊ་བཟུམ་ཅིག་སྦེ་ཏེ་ཨ་ནི་ཧམ་པ་མ་འདྲཝ་བཞི་འབད་མི་ཅིག་བཟོ་ནུག། ཏེ་ཨ་ནི་སྐབས་ལུ་ཏེ་ང་བཅས་ར་རྫོང་ཁག་གཅིག་ཁ་ལས་གཅིག་དཔེར་ན་བུམ་ཐང་ལས་ནཱ་ཐིམ་ཕུག་ལུ་བུམ་ཐང་ལས་སྤུ་ན་ཁ་ལུ་རྒྱལ་ས་ལྟེ་བ་འདི་སྤུ་ན་ཁ་སྦེ་སྡོད་ནུག། དེ་ལས་མི་དབང་མངའ་བདག་རིན་པོ་ཆེ་ཚུ་བུམ་ཐང་ལུ་བཞུགས། ཕར་ལས་ཚུར་ཏེ་སྦྲག་སྐྱེལཝ་ཟེར་དེ་སྒང་ཏེ་སྦྲག་ཝ་ལ་ཟེར་བཙུགས་སྦེ་ཏེ་ཨ་ནི་ཚུ་ག་ར་རྫོང་ཁག་གིས་འགོ་ཁྲིད་འཐབ། ཁྲིམས་དཔོན་དེ་སྒང་རྫོང་ཁག་རྫོང་བདག་ཟེར་མ་བཞུགས་པས། དེ་སྒང་ཁྲིམས་བདག་ཟེར་ཏེ་ཁྲིམས་དཔོན་ཅིག་གིས་སྦེ་ཏེ་རྫོང་བདག་དང་ཁྲིམས་ཁང་གི་ལཱ་གཉིས་ཆ་ར་ཁོང་གིས་འབད་དེ་མཛད་དེ་སྦེ་བཞུགས་ནུག་ཟེར་ཞུ་ནི། རྒྱལ་ཁབ་གོང་འཕེལ་གྱི་ཕྱག་ལཱ་གནང་ནི་ལུ་རྒེད་འོག་དང་རྫོང་ཁག་དེ་ལས་ལྷན་ཁག་ཚུ་གི་བར་ན་འབྲེལ་བ་འཐབ་དགོཔ་ལེ་ཤ་ཐོནམ་ལས་གཞུང་འབྲེལ་གྱི་ཡི་གུ་བཀལ་ནི་གི་དོན་ལས་འབྲུག་འགྲེམས་ཁང་གིས་འགན་ཁག་སྦོམ་སྦེ་འབག་སྟེ་ཕྱག་ཞུ་ཡོདཔ་ཨིན། འགྲེམས་ཁང་གིས་གཞུང་རྩ་བ་གསུམ་ལུ་ཕན་ཐོགས་བྱུང་མི་ལས་བརྟེན་སྤྱི་ལོ་1962 སྤྱི་ཟླ་10པའི་གི་སྤྱི་ཚེས་10ལུ་Department of Post and Telegraph ཟེར་འབྲུག་གཞུང་འགྲེམས་དང་ལྕགས་འཕྲིན་ལས་ཁུངས་ཟེར་ཞབས་ཏོག་ལྷན་ཁག་གི་འོག་ལུ་ས་གནས་ཕུན་ཚོགས་གླིང་ལུ་འགྲེམས་ཁང་ཡིག་ཚང་གསརཔ་ཅིག་གཞི་བཙུགས་མཛད་གནང་ནུག། ཏེ་འགོ་བཙུགས་མི་གི་མི་སྡེ་འདི་ཏེ་མར་རྒྱ་མཚམས་ཀྱི་དེ་ནང་འབད་ནི་འདི་གིས་ཏེ་ང་བཅས་ཡི་གུ་འདི་ཚུ་ག་ཅི་ར་བཀལ་ཏེ་འབད་ས་ཅིག་རུང་ཏེ་ཕྱི་རྒྱལ་ཁབ་ལུ་འགྱོ་དགོཔ་འབད་ནི་འདི་གིས་ཏེ་མར་མར་ལས་ཕར་སྦེ་དང་པ་ར་ང་བཅས་ཀྱི་འགོ་དང་པ་འདི་ཨིན་ཌི་ཡ་པོསཊ་ཟེར་ཨིན་ཌི་ཡ་གི་འགྲེམས་ཁང་དང་ཡམ་ཅིག་ལགཔ་མཐུད་དེ་སྦེ་ཏེ་ཕྱག་ལཱ་མཛད་ནུག་ཟེར་ཞུ་ནི་ཨིན། ཏེ་ཊེ་ལི་གརམ་འདི་དེ་སྒང་ད་རེས་ནངས་པ་འབད་ས་ཅིན་ནཱ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཏེ་གནས་ཚུལ་འདི་ཚུ་བསྐྱལ་དགོ་ས་ཅིན་ཏེ་ཊེ་ལི་གརམ་གྱི་ཐོག་ལས་བསྐྱལ་ཏེ་སྡོད་ནུག་ཟེར་ཞུ་ནི། དེ་སྒང་རྒྱལ་ཁབ་ནང་ལོ་ལྔའི་འཆར་གཞི་གི་ལཱ་ཚུ་ཤུགས་བཏོན་པའི་སྒང་འབད་ནི་དེ་གིས་ མི་སྡེ་དཔལ་འབྱོར་གྱི་གོང་འཕེལ་ཚུ་ལུང་ཕྱོགས་ག་ར་ནང་འདྲ་མཉམ་སྦེ་གཏང་ཐབས་ལུ་དམིགས་ཏེ་སྤ་རོ་དང་ཐིམ་ཕུག་ལུ་ཡང་ཡིག་ཚང་རྒྱ་སྐྱེད་འབད་དེ་གྲུབ་ཞིནམ་ལས་ཡིག་ཚང་གི་མདོ་ཆེན་དང་པ་དྲག་ཤོས་བླམ་དཔལ་འབྱོར་དང་འགྲེམས་དཔོན་དང་པ་པདྨ་རྡོ་རྗེ་གི་འགོ་འདྲེན་ཐོག་མི་སེར་ལུ་ཞབས་ཏོག་ཕུལ་ནི་གི་ལཱ་ཚུ་འགོ་བཙུགས་གནང་ནུག། 62ལས་ཏེ་འགྲེམས་ཁང་མ་འདྲཝ་མ་འདྲཝ་ཏེ་སྤ་རོ་རྐྱབ་ནུག། དེ་ལས་སྤ་རོ་ཐིམ་ཕུག་ཨ་ནི་ག་ར་དེ་སྦེ་དེ་སྦེ་འགྲེམས་ཁང་17དེ་ཅིག་གཞི་བཙུགས་འབད་ནུག་ཟེར་ཞུ་ནི། ཏེ་དེ་སྒང་དཀའ་ངལ་འདི་སྦོམ་སྦེ་ར་བྱུང་ནུག་ཟེར་ཞུ་ནི། ཏེ་ད་དེ་སྒང་ལུ་ད་རེས་ནངས་པ་བཟུམ་སྦེ་ག་རི་ལམ་འདི་མེད། དེ་སྒང་གཡུས་ཚན་གཅིག་ཁ་ལས་གཅིག་ཁ་ལུ་འགྱོཝ་ད་ལུ་ཏེ་ཡི་གུ་འདི་ཚུ་ག་ར་འགྲེམས་རྒྱལ་རྟགས་གུ་ལུ་ཕད་ཙི་ནང་བསྒྲགས་པ། དེ་ལས་ཆུ་དང་བྱག་ལས་འགྱོ་སེམས་ཅན་ཅི་རིགས་སྣ་ཚོགས་དང་དེ་སྦེ་ཏེ་ཆ་རོགས་མེད། མི་གཅིག་གིས་ཏེ་ལཱ་ནགས་ཚལ་ནང་ལས་ཕར་བཤལ་ཏེ་སྦེ་འགྱོ་སྟེ་འབདཝ་ད་ཏེ་དཀའ་ངལ་འདི་སྦོམ་སྦེ་ར་ཐོན་ཏེ་འདུག། ཨིན་དེ་འབད་ས་ཅི་རུང་དེ་གི་སྐབས་ལུ་སྤྱིར་དཀོན་མཆོག་གསུམ་དང་ཏེ་གོང་མའི་གི་སྐུ་བསོད་ལས་བརྟེན་ཏེ་དེ་ལས་ཁོང་རའི་གི་ཁ་ཅིག་ཁ་ཐུག་ལས་ཨིནམ་ཨིནམ་སོང་སྟེ་སྟབས་མ་བདེཝ་དང་ཨ་ནེམ་འདི་དཀའ་ངལ་འདི་ཚུ་འདི་ག་ཅི་མ་བྱུངམ་ལེགས་ཤོམ་སྦེ་ར་ཕྱག་ཞུ་སྟེ་ཏེ་ད་ཏེ་ལོ་མང་རབས་ཅིག་ཡར་སོ་ནུག། རྒྱལ་ཁབ་གོང་འཕེལ་གྱི་ཕྱག་ལཱ་གནངམ་ད་རྒྱལ་ཁབ་གཞན་ཚུ་དང་གཅིག་ཁར་འབྲེལ་བ་འཐབ་དགོཔ་འདི་མེད་ཐབས་མེདཔ་ཅིག་ཨིན། འབྲུག་གཞུང་འགྲེམས་དང་བཅའ་འཕྲིན་ལས་ཁུངས་ཀྱིས་འཛམ་གླིང་གི་གནས་ཚད་ཁར་ལུ་འབྲེལ་བ་འཐབ་ནི་གི་ཐབས་ལམ་ཚུ་ལུ་དམིགས་ཏེ་སྤྱི་ལོ་1969ལུ་ཡུ་ནི་ཝར་སཱལ་པོསི་ཊལ་ཡུ་ནི་ཡཱན་ཟེར་འཛམ་གླིང་འགྲེམས་ཐོག་ཚོང་སྡེ་ནང་འཛུལ་ཞུགས་འབད་ནུག། རྒྱལ་ཁབ་ནང་ལོ་ལྔའི་འཆར་གཞི་འགོ་བཙུགས་གནང་ཞིནམ་ལས་ཚུར་གོང་འཕེལ་གྱི་ཕྱག་ལཱ་འདི་རྒྱལ་ཁབ་ཀྱི་དམིགས་གཏད་ངོ་མ་ཅིག་ལུ་འགྱུར་སོངམ་ལས་འབྲུག་གཞུང་འགྲེམས་དང་བཅའ་འཕྲིན་ལས་ཁུངས་ཀྱིས་འཆར་གཞི་ག་ཅི་བརྩམ་རུང་གཞུང་རྩ་བ་གསུམ་ལུ་ཕན་པའི་ལཱ་ལུ་གཙོ་བོ་བཟུང་སྟེ་ཕྱག་ཕྱིད་ཞུ་ནུག། ཏེ་སྤྱི་ལོ་1993ལུ་ཨིན་ཊར་ནེ་ཤ་ནཱལ་EMS ཟེར་རྒྱལ་སྤྱིའི་མགྱོགས་འགྲོ་ཡིག་འབྲེལ་ཟེར་མི་ཚུ་ཡང་འགོ་བཙུགས་ཡོདཔ་ཨིན་མས། དེ་ལས་སྤྱི་ལོ་1994ལུ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་དུས་ཆེན་ཐེངས་87པ་བརྩི་སྲུང་ཞུཝ་དང་འབྲེལ་ཌོ་མེསི་ཊིཀ་EMS ཟེར་རྒྱལ་ཡོངས་མགྱོགས་འགྲོ་ཡིག་འབྲེལ་ཟེར་མི་ཚུ་གསར་བཙུགས་མཛད་གནང་མི་དེ་གིས་གཞུང་དང་མི་སེར་གྱི་བར་ན་གོང་འཕེལ་གྱི་ཕྱག་ལཱ་གནང་ནི་ལུ་ཕན་ཐོགས་སྦོམ་སྦེ་ར་བྱུང་ཡོདཔ་ཨིན་མས། ཨ་པ་གི་མིང་འདི་ག་ཅི་སྨོ། སངས་རྒྱས་རྡོ་རྗེ། སྤྱི་ལོ་1991གི་ལོ་ལས་འབྲུག་གཞུང་འགྲེམས་ཁང་གིས་ཕེཀསི་མ་ནི་ཨོར་ཌར་ཟེར་པར་འཕྲིན་གྱི་ཐོག་ལས་དངུལ་སྐྱེལ་ལེན་འབད་ནི་གི་ཐབས་ཤེས་ཚུ་བསྒྲིགས་ཏེ་ཞབས་ཏོག་ཚུ་ཕུལ་ནུག། ཡ་དེ་ལུ་115ཨིན་པས། རྒྱལ་ཁབ་གོང་འཕེལ་གྱི་འགྱུར་བ་དང་བསྟུན་འབྲུག་གཞུང་འགྲེམས་ཁང་གི་འགན་ཁག་ཚུ་ཡང་ལེགས་བཅོས་འབད་དགོཔ་ལེ་ཤ་ཅིག་ར་ཐོན་པའི་ལོ་རྒྱུས་འདུག། གཞུང་གི་འཆར་གཞི་དང་མི་སེར་གྱི་རེ་འདོད་སྒྲུབ་ཐབས་ལུ་དམིགས་ཏེ་སྤྱི་ལོ་1996སྤྱི་ཟླ་10པའི་གི་སྤྱི་ཚེས་1ལས་འབྲུག་གཞུང་འགྲེམས་ཁང་ལས་འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་ཟེར་ State Owned Enterprise ལུ་བསྒྱུར་བཅོས་མཛད་གནང་ནུག། ཉིནམ་འདི་ལས་འགོ་བཟུང་འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ཞབས་ཏོག་ཚུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནུག། ཚོང་འབྲེལ་འཐབ་མི་ལེ་ཤ་ང་བཅས་པོསི་ཊ་ང་བཅས་འགྲེམས་ཁང་གི་ལྟ་སྟངས་འདི་འབད་མི་ལེ་ཤ་འདུག་ལགས། ལེ་ཤ་འབད་མི་འདི་ཏེ་ད་རུང་ས་གནས་ཐེམ་ཐད་ཁར་ལུ་ཏེ་ཚོང་འབྲེལ་འཐབ་མི་ག་ཟེར་བ་ཅིན་མི་འཐབ་པས་ལགས། ཨ་ནི་འབདཝ་ད་ཏེ་ཁེབ་ས་ཡོད་ས་གི་ས་གོ་ནང་ལུ་ཏེ་ད་རུང་ཚོང་ལཱ་འབད་དེ་འདུག། ཞབས་ཏོག་ཕུལ་ཏེ་འདུག། དེ་འབདཝ་ད་ང་བཅས་ཀྱི་འགྲེམས་ཁང་འདི་ཏེ་ཁེབ་ས་མེད་པའི་གི་ཏེ་ད་ས་གནས་ཁྱབ་ཚད་འབད་བ་ཅིན་རྫོང་ཁག་20ལུ་ཏེ་རྒེད་འོག་25ནང་ལུ་ཨེ་རིང་ཉེ་རིང་ག་ནི་ཡང་མ་མཆིས་པར་ཞབས་ཏོག་ཕུལ་ཏེ་འདུག་ཨིན་ཟེར་ཞུ་ནི་ལགས། ཀོར་པོ་རེ་ཤཱན་བཟོ་ཞིནམ་ལས་ཨིན་ཟེར་ཏེ་ད་ང་བཅས་ཀྱིས་ད་ལས་ཊཱནསི་པོརཊ་འདི་ཚུ་འགོ་བཙུགས། བཱསི་སར་བིསི་འདི་ཚུ་ག་འགོ་བཙུགས། ཏེ་ང་བཅས་འབྲུག་རྒྱལ་ཁབ་ཀྱི་ནང་འཁོད་ནང་འདི་ཏེ་ང་བཅས་རའི་གི་ག་ཏེ་ལུ་བཱསི་འདི་ཚུ་བཏང་སྟེ་སྦེ་ཡི་གུ་འདི་ཚུ་བཱསི་ནང་ལུ་བསྐྱལ། ཏེ་ཕར་གྱི་འདི་ཚུ་ཕར་ལས་ཀྱི་ལས་མི་འདི་ཚུ་ག་ར་བཱསི་ནང་བསྐྱལ་སྦེ་ང་ལས་ཏེ་གནམ་མེད་ས་མེད་ཆུ་དང་བྱཱར་ལས་བཅད་དེ་སྦེ་ཏེ་འགྱོ་དགོ་པའི་ལཱ་ཅིག་མ་བྱུང་མས། ཏེ་དེ་ང་ལས་མང་སུ་ཅིག་ར་ཏེ་ཨ་ནི་ག་རི་ལམ་གྱིས་སྦེ་དེ་སྦེ་ཡར་སོ་ནུག་ཟེར་ཞུ་ནི། འཛམ་གླིང་གཅིག་གྱུར་གྱི་གནས་ཚད་ཁར་ཅ་ཆས་དང་འཕྲུལ་ཆས་ཚུ་ཡང་གསརཔ་ཐོན་དོ་ཡོདཔ་ལས་འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་ཡང་འཕྲུལ་རིག་གི་ཐོག་ལས་ལཱ་འབད་དགོ་པའི་གི་འགྱུར་བ་ཐོན་ནུག། ང་བཅས་རའི་རྒྱལ་ཁབ་འདི་འོང་འབབ་ཆུང་བའི་རྒྱལ་ཁབ་ཅིག་འབད་རུང་ལཱ་འབད་ནི་ལུ་དཔའ་མ་ཞུམ་པར་ཐབས་ལམ་ཚུ་བསྒྲིགས་ཏེ་ གཞན་རྒྱལ་ཁབ་དང་དབྱེ་བ་མེདཔ་སྦེ་འབད་ཚུགས་པའི་བློ་སྟོབས་བསྐྱེད་དེ་རྒྱལ་སྤྱིའི་གནས་ཚད་ཁར་དོ་མཉམ་ཚུད་པའི་འགན་ཁག་འབག་སྟེ་གཞུང་རྩ་བ་གསུམ་ལུ་འཐུས་ཤོར་མེད་པའི་ཕྱག་ཞུ་བའི་བསྒང་ར་ཡོདཔ་ཨིན། གཙོ་བོ་ར་ང་བཅས་ར་གི་ད་འཕྲུལ་རིག་གི་ཐོག་ལས་ཏེ་ག་དེ་སྦེ་ཞབས་ཏོག་ཚུ་མཇུག་མཇུག་ཕུལ་ནི་ཨིན་ན་ཨ་ནི་ཚུ་འཆར་གཞི་སྒྲིག་སྟེ་ཡོད་ཟེར་ཞུ་ནི་ལགས། འཆར་གཞི་དང་པམ་ནང་ལུ་ང་བཅས་ར་གི་ཏེ་ད་འགྲེམས་ཀྱི་ཞབས་ཏོག་ཚུ་ག་དེ་སྦེ་འཕྲུལ་རིག་ནང་ལུ་གནས་དགོཔ་ཨིན་ན་ཨ་ནི་ཚུ་ཡང་ཏེ་ང་བཅས་ར་གི་དང་པམ་ཅིག་ལུ་ERPགི་ཨོ་ཊོ་མེ་ཤཱན་ཟེར་སླབ་མི་ཨ་ནི་ཡང་point of sales ནང་ལས་ཨ་ནི་ཆ་འཇོག་གྲུབ་སྟེ་ད་ལྟོ་འབད་འཕྲོ་ཡོད་ལགས། དེའི་ཐོག་ལས་ང་བཅས་ར་གི་ཏེ་ད་ཞབས་ཏོག་ཕུལཝ་ད་སྤུས་ཚད་དང་འཇོན་ཐང་ཅན་ཅིག་ཕུལ་ནི་གི་དོན་ལས་དེ་ཡང་ཏེ་ང་བཅས་ར་གི་AIདང་བོལོག་ཅེན་གྱི་ཁ་ཐུག་ལས་ག་དེ་སྦེ་ད་མི་ལུ་ཕན་ཐོགསཔ་དང་དེ་ར་ཡོདཔ་ཨིན་ན་ཨ་ནི་ཡང་ཏེ་ང་བཅས་ར་གིས་ཟིན་བྲིས་འཐབ་སྦེ་དེ་སྦེ་འབད་འཕྲོ་ཡོད་ཟེར་ཞུ་ནི་ལགས། དེ་གིས་མ་དོ་བར་ང་བཅས་ར་གི་ཏེ་འབྲུག་འགྲེམས་ཀྱི་དམིགས་གཏད་གཙོ་བོ་ར་ཏེ་སྐྱེལ་འདྲེན་ཕར་ཚུར་འབདཝ་ད་ཏེ་ད་འཕྲུལ་རིག་ཚུ་ག་དེ་སྦེ་ལག་ལེན་འཐབ་སྟེ་འབད་ན་ཨ་ནི་ཡང་ཏེ་ད་ཅིག་ཨ་ནི་སྦེ་ལགས། ཏེ་ཅིག་འདི་གནམ་མེད་ས་མེད་ང་བཅས་ར་གི་ལས་འགུལ་སྦོམ་ཅིག་ང་བཅས་ར་གིས་ཌོ་རོན་ལག་ལེན་འཐབ་སྟེ་སྦེ་ལ་ཡ་གླིང་བཞི་བཟུམ་ཅིག་ལུ་ཏེ་ད་ལག་རྟགས་ཀེ་ཇི་30་མན་ཆད་ཏེ་ད་དུས་ཚོད་ཁར་ལུ་ག་དེ་སྦེ་ལྷོད་ཚུགསཔ་ག་ཨ་ནི་ཡང་ཏེ་ང་བཅས་ར་ཟིན་བྲིས་འཐབ་སྟེ་Universal Postal Union དང་གཅིག་ཁར་ལས་འགུལ་སྦོམ་སྦེ་ང་བཅས་འབད་འཕྲོ་ཡོད་ཟེར་ཞུ་ནི་ལགས། རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཚུ་ཡང་ད་རེས་ནངས་པའི་རིག་པ་གསརཔ་ཚུ་ལག་ལེན་འཐབ་སྟེ་རྒྱལ་ཁབ་གཅིག་ལས་གཅིག་དྲགཔ་སྦེ་འབད་ནི་ལུ་གཙོ་བོ་བཏོན་པའི་དུས་ཚོད་ཅིག་ལུ་ལྷོད་དེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ཡིག་ཚང་ཁག་ཚུ་ནང་འབད་རུང་དུས་དང་བསྟུན་པའི་འཆར་གཞི་ཚུ་བརྩམས་ཏེ་ཕྱག་ལཱ་མཛད་དོ་བཟུམ་འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་ལུ་ཡང་འཆར་གཞི་གི་ལམ་སྟོན་ཚུ་ལེགས་བཅོས་འབད་དགོཔ་ཐོན་པའི་ལོ་རྒྱུས་འདུག། ཏེ་ད་ད་རེས་ནངས་པ་ལུ་ད་ང་བཅས་མ་ནི་ཨོར་ཌར་སར་བིསི་འདི་བྱང་ནི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་བེངཀ་གི་ནང་ལས་ག་ར་རོགས་ཨ་ནི་བེངཀ་གི་ཌི་ཇི་ཊ་ལའིཛ་སྦེ་ཨེམ་བོབ་ལོ་ཨེམ་པེ་ལོ་ཊི་ཊི་ཟེར་ཟེར་ག་ར་བཙུགས་ཞིནམ་ལས་ད་ང་བཅས་འདི་ཚུ་ལུ་མ་ནི་ཨོར་ཌར་སར་བིསི་འདི་བྱང་ནི། ཨིན་དེ་འབད་ས་ཅིག་རུང་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་དང་མཉམ་གཅིག་ཏི་རུ་འདི་ཚུ་ག་དེ་སྦེ་བསྐྱལ་ནི་ཨིན་ན་ག་དེ་སྦེ་བསྐྱལ་ནི་ཨིན་ན་ང་བཅས་མི་ནིཊ་5གི་ནང་འཁོད་ནང་ལུ་ཨ་མི་རི་ཀ་ལས་ཏི་རུ་ནཱ་ཐིམ་ཕུག་ལུ་ལེན་ཏེ་ང་བཅས་ཕུལ་དོ་ཟེར་ཞུ་ནི། ཨ་ནི་འདི་ང་བཅས་ཝེསི་ཊརན་མ་ནི་སར་བིསི་ཟེར་ཨ་ནི་ང་བཅས་ཕའི་ནན་ཤལ་སར་བིསི་འགོ་བཙུགས་ཏེ་ཏེ་ད་ལྟོ་ཨ་ནི་ང་བཅས་ཀྱིས་མི་ལུ་ལེགས་ཤོམ་སྦེ་ར་ཕུལ་དོ། ཏེ་ཕུལ་སྒང་ར་ཡོད་ཟེར་ཞུ་ནི། ཏེ་དེ་ང་བཅས་ར་ད་ཝེསི་ཊརན་མ་ནི་ལས་འབད་ས་ཅིག་རུང་ད་ཝེསི་ཊརན་མ་ནི་ཧམ་པ་མ་འདྲཝ་སྦེ་ཡོད། ད་ཁྱོད་ཀྱིས་མ་ནི་ཨོར་ཌར་ཅིག་ཐོན་ས་ཅིན་ཁྱོད་ཀྱིས་ཐིམ་ཕུག་GPOནང་འབད་རུང་ག་ཏེ་པོསཊ་ཨོ་ཕིསི་ནང་འོང་མི་དགོ་ལགས། ཕྲང་ཕྲང་ས་ར་ང་བཅས་ཊེ་ལི་ཕོན་ནམ་བར་ཅིག་ཡོད་ཕེསི་བུཀ་ནང་ལུ། ཨ་ནི་ཊེ་ལི་ཕོན་འདི་ནམ་བར་ནང་ལུ་རྐྱབ་ཅི། ཡ་ངེ་གི་ཏི་རུ་ཨ་ནེམ་ཅིག་འདུག། ངེ་གི་MTCནམ་བར་ཟེར་ཨ་ནི་མ་ནི་ཀོན་ཊོལ་ཊེ་རཱནསི་པོརཊ་ནམ་བར་ཟེར་མི་ཅིག་ཡོད། ཨ་ནི་འདི་བྱིན་ཅི། ཁྱོད་ཀྱི་ཨའི་ཌེན་ཊི་ཀཱཌ་ནམ་བར་འདི་བྱིན་ཅི། ང་བཅས་དེ་འཕྲོ་ལས་ཏི་རུ་འདི་མི་ནིཊ་2-3ཅིག་ནང་འཁོད་ནང་ནཱ་གི་ཨེ་ཀའུནཊ་ནང་ལུ་ང་བཅས་ཌི་པོ་ཟིཊ་རྐྱབ་ཕུལ་དོ་ཟེར་ཞུ་ནི། འབྲུག་འགྲེམས་རང་སྐྱོང་ཚད་ལྡན་གྱིས་ད་རེས་ནངས་པའི་གནས་སྟངས་དང་བསྟུན་རིག་པའི་ཐོག་ལས་ཐབས་ལམ་དྲག་ཤོས་ཚུ་འཚོལ་ཏེ་ཚོང་ལམ་ཚུ་གློག་རིག་གི་ཐོག་ལས་ལཱ་འབད་ནི་འགོ་བཙུགས་མི་དེ་གིས་འཛམ་གླིང་རྒྱལ་སྤྱིའི་གནས་ཚད་ཁར་དོ་མཉམ་ཚུད་པའི་ལོ་རྒྱུས་འདུག། སྤྱི་ལོ་2002ལས་འགོ་བཙུགས་འཛམ་གླིང་ནང་རྒྱལ་ཁབ་200ལས་ལྷག་སྟེ་Western Union Money Transfer ཟེར་མིའི་ཐོག་དངུལ་སྤྲོད་ལེན་འབད་ནི་ཚུ་ཡང་གཞི་བཙུགས་འབད་ནུག། ཡིག་ཚང་དེ་གིས་དང་པ་ཚོང་འབྲེལ་འཐབ་མི་ཚུ་ལུ་བྱ་ཐབས་བདེ་ཏོག་ཏོ་བཟོ་ཡོདཔ་མ་ཚད་འབྲུག་པའི་མི་སེར་སྤྱིར་བཏང་ལུ་དངུལ་དང་འབྲེལ་བའི་ལཱ་ག་ཅི་འབད་དགོཔ་ཐོན་རུང་ཞབས་ཏོག་ཚུ་དུས་ཚོད་ཁར་དཀའ་ངལ་ག་ནི་ཡང་མེད་པར་བདེ་ཏོག་ཏོ་སྦེ་སྤྲོད་དོ་ཡོདཔ་ཨིན་མས། ད་ལྟོ་གི་ཐད་ཁར་འབད་བ་ཅིན་ང་བཅས་བྷུ་ཊཱན་པོསཊ་འདི་མེན་ར་ལཱ་འདི་ག་ཅི་འབད་དོ་ལགས་ཅིག་ཀོ་རི་ཡར་སར་བིསི་གི་ཨིན་པས་ལགས། ཀོ་རི་ཡར་དང་ཊཱནསི་པོརཊ་འདི་ཚུ་ཨིན་ས། སོ་ང་བཅས་ཕོ་ཀཱསི་འདི་མེན་ཀོ་རི་ཡར། ཀོ་རི་ཡར་གྱི་ནང་འབད་བ་ཅིན་པོསི་ཊལ་སར་བིསི་དང་མེལ་སར་བིསི་སྦེ་ཡོད་པས་ལགས། མེན་ཕོ་ཀཱསི་འདི་ཚུ་ཨ་ནི་ཚུ་ནང་ཨིན་ཞུ་ནི་ལགས། དེ་ནང་ལས་ཕི་ལ་ཊེ་ལི་སླབ་པའི་སར་བིསི་ཅིག་ཡོད་ལགས། ཕི་ལ་ཊེ་ལི་ཊཱནསི་པོརཊ་སར་བིསི་ཕའི་ནན་ཤལ་སར་བིསི་དེ་ལས་ཨེ་ཇེན་སི་སར་བིསི་སླབ་པའི་ཁག་ལྔ་དེ་ཅིག་ཡོད་ཟེར་ཞུ་ནི། ཨ་ནི་འདི་ཚུ་ནང་ཕོ་ཀཱསི་འབད་དོ་ཟེར་ཞུ་ནི་ལགས། ང་བཅས་མེན་འདི་ར། ད་ང་བཅས་ཀྱིས་ཅ་ལ་འདི་དཔེ་འབད་ནི་འདི་ཅ་ལ་ནཱ་ལས་ཕར་བཏང་བཞག་པ་གིས་མི་བཏུབ་པས་ལགས། ཅ་ལ་འདི་ཕར་ལྷོད་སའི་ས་གོ་ནང་ལུ་མ་ལྷོད་ཚུན་ཚོད་ཏེ་འདི་ང་བཅས་ཀྱིས་ལྟ་བུ་ན་བུ་ར་ཏེ་ང་བཅས་ཀྱིས་ད་ཀོ་རེསི་པོནཌ་འབད་དགོ་ཡོད་པས་ལགས། ཏེ་ང་བཅས་ཀྱིས་ཕོ་ལོ་ཨཔ་འབད་དགོ་པས། ཀོ་རེསི་པོནཌ་འབད་དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་ར་གིས་ཨ་ནི་གི་གནས་སྟངས་འདི་ནང་ལུ་ཕྱག་ཞུ་འབད་འབད་ང་ར་གིས་ག་ཅི་མནོ་བསམ་བཏང་ཡི་གོ་ཟེར་བ་ཅིན་ང་ར་གིས་མནོ་བསམ་ལེགས་ཤོམ་སྦེ་བཏང་ཅི་ལྕོགས་གང་ལྕོགས་སྦེ་སྦེ་ཕྱག་ཞུ་འབད་འབད་ད་ང་ར་གིས་ང་མི་རང་རྐྱང་གི་མཐའ་དོན་ལུ་ཨིན་ཟེར་མནོ་སྦེ་སྦེ་ཏེ་ང་བཅས་ཀྱིས་ཅ་ལ་འདི་བཏང་ཚར་ཞིནམ་ལས་ཏེ་བདག་མེད་ཨ་ནི་སྦེ་དབང་མེད་མ་བཞག་པར་སྦེ་ཏེ་ང་བཅས་ཀྱིས་ལེགས་ཤོམ་སྦེ་འབད་ དེ་ལས་ཕར་ལེགས་ཤོམ་སྦེ་ཧན་ལྷོད་པའི་ལོ་རྒྱུས་ཧན་ལྷོད་པའི་གི་ཏེ་འདི་དང་འཁྲིལ་མ་ཧན་མ་ལྷོད་པའི་གི་ཏེ་ག་ཅི་སྦེ་ཨིན་ན་ཏེ་འདི་ཚུ་ག་དེ་སྦེ་འབད་དགོཔ་ག་ཡིག་ཆ་འདི་ཚུ་ག་དེ་སྦེ་སྤྲོད་དགོཔ་ག་དེ་ལས་ཁོང་ལུ་ཅ་ལ་འདི་ལྷོད་དགོ་ས་ས་གོ་ནང་ལུ་ལེགས་ཤོམ་སྦེ་ག་དེ་སྦེ་ལྷོད་དགོ་ནི་མས་ག་ག་ཅི་དགོཔ་འདུག་ག་ཨ་ནི་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་འབད་འབད་ནི་འདི་གིས་ཏེ་ང་རའི་གི་ཧོངས་ཏོ་ལས་འབད་འབད་བ་ཅིན་ཏེ་ད་ཨ་ནི་བཟུམ་གྱི་གནས་ཚད་ནང་འབད་བ་ཅིན་ང་ཨ་ཙི་ཅིག་ཏེ་ད་ང་རའི་གི་ཕྱག་ལེགས་ཤོམ་ཅིག་ཞུ་ཚུགས་ནུག་མས་ཟེར་མི་ཅིག་ཏེ་ང་རའི་སེམས་ཁར་ཏེ་དེ་སྦེ་ཤརཝ་མས་ཟེར་ཞུ་ནི། སྤྱི་ལོ་1954ལས་འགོ་བཙུགས་འབྲུག་འགྲེམས་རང་སྐྱོང་ཚད་འཛིན་གྱིས་གཞུང་རྩ་བ་གསུམ་ལུ་དད་དམ་ལྷད་མེད་ཀྱི་ཐོག་ལས་ཕྱག་ཞུ་བའི་ཡིག་ཚང་རྙིང་ཤོས་ཅིག་ཨིན། ད་རེས་ནངས་པ་ལས་འཛིན་འདི་གི་ཡིག་ཚང་ནང་འགྱོ་བལྟ་བ་ཅིན་དུས་དང་ཕུ་རྒྱལ་ཁབ་ཡར་རྒྱས་མ་འགྱོ་བའི་སྒང་ལུ་ལཱ་འབད་བའི་ཡིག་ཆ་དང་ལག་ཆས་དེ་ལས་འཕྲུལ་རིག་ཚུ་ག་ཅི་བཟུམ་ར་ལག་ལེན་འཐབ་ཡོདཔ་ཨིན་ན་ཚུ་དངོས་སུ་སྦེ་མི་མང་ལུ་འགྲེམས་སྟོན་ཁང་ནང་སྦེ་བཞག་སྟེ་འདུག། འདི་ནང་ཧ་ལས་སི་སི་ཅིག་འདི་འབྲུག་རྒྱལ་ཁབ་ནང་ཡི་གུ་སྐྱེལ་ལེན་འབད་མི་ཡོངས་གྲགས་ལུ་དྲ་བ་ལ་ཟེར་མི་གཟུགས་དངོས་སུ་སྦེ་མི་བཟུམ་སྦེ་ར་བཟོ་སྟེ་འདུག། འབྲུག་རྒྱལ་ཁབ་ནང་སྣུམ་འཁོར་ལམ་ལྷོད་པའི་སྐབས་ལས་སྣུམ་འཁོར་དང་པ་ལག་ལེན་འཐབ་མི་ཡང་དངོས་སུ་སྦེ་བདག་འཛིན་འབད་དེ་ཡོད་མི་ཚུ་ང་བཅས་ལས་རིམ་བཟོ་མི་ཚུ་གིས་མི་མང་ལུ་སྤྲོ་བ་ཆེ་ཏོག་ཏོ་སྦེ་སྤྱན་འབུལ་ཞུ་ནིའི་དོན་ལས་ལཱ་འབད་བའི་མཐོང་སྣང་ཚུ་ཨིན། འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་རུང་བློ་སྟོབས་དང་སྙིང་རུས་ཆེ་བའི་མི་སེར་གནས་པའི་རང་བཙན་གྱི་རྒྱལ་ཁབ་ཅིག་ཨིན། རྒྱལ་ཁབ་ཀྱི་གོང་འཕེལ་དང་མི་སེར་གྱི་བདེ་སྐྱིད་ལུ་མ་འོངས་སྔོན་གཟིགས་ཅན་གྱི་རྒྱལཔོ་རིམ་བྱོན་ཚུ་གི་ཐུགས་རིག་རྣམ་པར་བཀྲ་བའི་དགོངས་གཏེར་གྱི་གཞི་རྩ་ཨིན། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་ད་ལས་ཕར་ར་འབད་རུང་མི་དབང་རྒྱལ་པོའི་ཐུགས་ཀྱི་དགོངས་གཏེར་ལུ་གཞི་བཞག་སྟེ་གཞུང་དང་མི་སེར་ལུ་ཕྱག་ཕྱིད་གང་དྲག་སྦེ་ཞུ་བའི་སྨོན་ལམ་ཡོད། རང་ལུགས་གནམ་ལོ་ཤིང་མོ་སྦྲུལ་ལོ་ལྷ་བབས་ཟླཝ་28ལས་གནམ་གང་སྤྱི་ཟླ་11པའི་སྤྱི་ཚེས་18ལས་20ཚུན་ཉིན་གྲངས་གསུམ་གྱི་རིང་ལུ་སྒང་སྟེང་རིན་པོ་ཆེ་དབུ་བཞུགས་ཐོག་མཁན་སྤྲུལ་བླ་སློབ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་སྤྱིར་སེམས་ཅན་ཐམས་ཅད་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ནི་དང་ལྷག་པར་དུ་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་བར་ཆད་མེད་པར་སྒྲུབ་ནི་གི་དོན་ལུ་ཀྲོང་གསར་ཆགས་ཏེ་ནུབ་རི་རྒེད་འོག་དཀར་གཞུང་ཨོ་རྒྱན་ཐེག་མཆོག་ཆོས་གླིང་དགོན་པའི་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ཐོག་ལས་མཇུག་བཀའ་དབང་དང་བཅས་གྲོལ་ནི་ཨིནམ་ལས་དད་ཅན་ཡོངས་ཞལ་ཆས་དང་ཞལ་རས་བསྣམས་ཏེ་བཛྲ་གུ་རུ་སྦྱང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་171134དང་174314དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྡིངས་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་ཝེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། BDD་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་དྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་171304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Three-day Kalachakra empowerment, presided over by His Holiness the Je Khenpo, unites thousands in prayer for global peace. His Holiness the Je Khenpo presides over preparatory ceremony ahead of Gelongma ordination. And father saves son with liver donation, now their story becomes a book. And now the details. The three-day Kala Yet time leaves its trace even on the most enduring walls. By the late 20th century, parts of Trongsa Dzong showed signs of wear. Delicate murals fading, foundations weakening, sacred halls dimming with time. It was His Majesty Jigme Singye Wangchuck who intervened, not just as a monarch, but as the son of Bhutanese heritage, recognizing Trongsa's irreplaceable role in the nation's spiritual and political fabric. He initiated a full-scale restoration, an effort as meticulous as it was meaningful. དེ་སྒང་ཏེ་མི་དབང་འབྲུག་རྒྱལ་བཞི་པ་མཆོག་ཏེ་ཁྲི་ཐོག་ལུ་བཞུགས་པའི་གནས་སྐབས་ནང་ལུ་ཏེ་ང་བཅས་ར་ཏེ་ད་གཞན་ཁ་ལུ་ཡང་ད་ཕྱག་ལཱ་མང་རབས་ཅིག་གཙོ་བོ་བཏོན་ཏེ་གིས་གནང་བའི་གི་ནང་ལས་ཏེ་ང་བཅས་ནཱ་ཀྲོང་གསར་བཟུམ་ཅིག་འབད་བ་ཅིན་ཏེ་ད་མར་ཏེ་རྫོང་མཇུག་ཁ་ཐུག་ལུ་ཏེ་ད་ང་བཅས་ཀྱིས་ཤེསཔ་མཐོངམ་ཡོད་མི་ཅིག་ཏེ་མར་རྫོང་མཇུག་ཁ་ཐུག་ལུ་ཏེ་ད་མར་གྱི་ཏེ་ཨ་ཙི་ཅིག་ཉམས་བཅོས་ཤོར་ཏེ་བཟུམ་སྦེ་འབད་བའི་སྒང་ལས་དེ་ཚུ་ལས་ཏེ་ད་མར་གྱི་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ད་ཞིབ་དཔྱད་འབད་མི་ག་ར་མར་ཕྱིའི་རྒྱལ་ཁབ་ནང་ལས་ཏེ་མི་མཁས་མཆོག་ཚུ་ཏེ་ནཱ་ལུ་འབོ་ཞིནམ་ལས་དེ་ཚུ་གིས་ཞིབ་དཔྱད་མཛད། དེ་གི་ནང་དོན་ལས་དེ་ལས་ང་བཅས་ནཱ་གི་འབྲུག་རྒྱལ་ཁབ་ནང་གི་ཏེ་ས་གཏེར་ནང་ལུ་ཕྱག་ལཱ་གནང་མི་ཚུ་གིས་ཡང་ཏེ་མར་ལུ་ཞིབ་དཔྱད་མཛད་སྦེ་ཁོང་ནི་ཏེ་མཉམ་འབྲེལ་གྱི་ཐོག་ལས་སྦེ་ར་ཏེ་ད་མར་གྱི་དེ་ཏེ་རྫོང་མཇུག་གི་དེ་ཡང་ཏེ་ཉམས་བཅོས་ལོག་ཅི་སྦེ་སྔར་ག་ཨིནམ་སྦེ་ར་ཏེ་ལོག་སྟེ་གིས་ཏེ་ལེགས་ཤོམ་སྦེ་ར་ཏེ་བཟོ་གནང་ཡི་ཟེར་ཞུ་ནི་ཨིན་ལགས། Under royal guidance, Bhutanese artisans were empowered to lead the restoration, reviving age-old techniques of construction wood carving, and traditional painting. མི་འགྱུར་ལྷ་ཁང་ཐོག་ཚད་གསུམ་འདི་རྒྱ་མའི་ཀློང་ཏེ་མར་ས་བརྐོ་ཏེ་ས་མི་ཊར་6་དེ་ཅིག་མར་བརྐོ། ཏེ་ས་གཏེར་གྱི་ཞིབ་དཔྱད་འབདཝ་ད་ལུ་ཏེ་ས་འདི་བརྟན་ཕུ་བརྟན་ཏོག་ཏོ་མེདཔ་ལས་འདི་ནང་ལུ་ང་བཅས་ར་གི་ཏེ་ཨོསི་ཊྲེ་ལི་ཡ་གི་ཨེགསི་པརཊ་ཚུ་དང་ཏེ་ང་བཅས་ར་ས་གཏེར་ལས་ཁུངས་ནང་ལས་དེ་ལས་ང་བཅས་ར་གི་DWH་ནང་ལས་ཨིན་ཇི་ནིར་ཚུ་འོང་སྟེ་ག་ར་གིས་འཛོམས་ཏེ་བལྟ་སྟེ་སྦེ་ཏེ་བྱམ་འདི་ཏེ་རྫོང་གཞིས་གཞན་མི་དང་མ་འདྲཝ་སྦེ་ར་ཏེ་འབད་དགོཔ་ཐལ་ཅི། ད་རྩིགཔ་འདི་ཚུ་ཡང་ཨ་ཙི་རེ་བཀག་དམ་ཤོར། དེ་ལས་ཡར་གྱི་ཤིང་ཆ་འདི་ཚུ་ཡང་ང་བཅས་ར་ད་ཨ་ཙི་རེ་ཏེ་ཧེ་མ་ལས་འབད་ནི་འདི་གིས་ཏེ་རྙིངམ་ཐལ་འབདཝ་ལུ་བརྟེན་ཏེ་གིས་སྦེ་དེ་ལས་ཤུལ་ལས་ཏེ་ང་བཅས་ར་སྨེ་བ་ཡབ་རྗེ་དམ་པ་འབྲུག་གི་བཞི་པ་ཏེ་མར་ལས་བཀའ་གནང་འབད་ཞིནམ་ལས་ལོག་སྟེ་གིས་དེ་ལས་ཏེ་ད་ལེགས་ཤོམ་སྦེ་ར་ད་མར་གྱི་ས་བརྐོ་འདི་ཚུ་ཡང་མར་རྩིགཔ་འཇམ་ལས་འགོ་བཙུགས་ཏེ་གིས་སྦེ་ར་དེ་ལས་ཏེ་མར་ལས་ཡར་སྦེ་ཏེ་བརྟག་ཞིབ་འདི་ཚུ་ལེགས་ཤོམ་སྦེ་ཨ་ནི་འབད་ཞིནམ་ལས་ཚུར་ཏེ་ད་ནངས་པ་ཨ་ནི་ཧ་ལས་ད་ལོག་སྟེ་གིས་ཨ་རྟག་ཁ་ལུ་སྦེ་ཏེ་མར་ལས་ཡར་རྩིགཔ་འཇམ་ལས་འགོ་བཙུགས་ཏེ་གིས་སྦེ་ར་ད་ཧེ་མ་བ་ཏེ་ལེགས་ཤོམ་སྦེ་ཏེ་བཟོ་གནང་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་ཨིན། ད་ས་ཡ་16་འདི་གིས་ཏེ་ང་བཅས་ནཱ་གི་དགེ་སློང་བཞུགས་སའི་གི་གྲྭ་ཤག་ཐོག་གཉིསམ་ཅིག། དེ་ལས་ཕྱི་ཁ་ལུ་དམག་ཐབ་ཐོག་གཉིསམ། གསོལ་ཐབ་མར་ཕྱི་ཁར་བཏོན་དགོ་པས། ཏེ་གསོལ་ཐབ་ཏེ་ཐོག་གཉིསམ་ཅིག། དེ་ལས་ནི་མ་གཏོགས་ཕྱི་ཁ་ལུ་བ་ཟམ། དེ་ལས་ནཱ་རྫོང་གི་ཏེ་བཙན་མདའ་རྐྱབ་སའི་གི་སྟ་རེ། དེ་ལས་ཏེ་ཕྱི་སྐོར་མ་ཎི། ཏེ་ཕྱི་ལས་ཕར་གྱི་གདན་ཁྲི་ཨ་ནི་ཚུ་ཕྱག་ཞུ་ཡི་ཟེར་ཞུ་ནི། Today, Trongsa Dzong stands resplendent, its prayer wheels turning once again, its corridors filled with monastic learning, its legacy secure. But more than stone and wood, it stands as a symbol of His Majesty's unwavering commitment to protect not only Bhutan's sovereignty, but its soul. Every beam, every symbol, every chant during the consecration was an act of continuity, an act of reverence. one of the majestic structures in the heart of Bhutan, where two rivers meet, stands Punakha Dzong, often called the Palace of Great Bliss. It is here that the spiritual and the administrative converge, where the history of a nation unfolds, and where Bhutanese identity finds its reflection in the walls and halls. Punakha Dzong is not only a masterpiece of architecture, it is the living embodiment of Bhutan's unity. As the former seat of the government and the spiritual center for the people of Bhutan. Its significance goes far beyond its commanding presence. It is the very place where the first king of Bhutan, Ugyen Wangchuck, was crowned in 1907. It is here that Bhutanese monarchy was solidified, and it is here that the kingdom's heart beats, even to this day. ད་དང་པ་ར་ང་བཅས་ར་ངག་དབང་རྣམ་རྒྱལ་ཏེ་བོད་ལས་ 1616ལུ་ཏེ་ང་བཅས་འབྲུག་ལུ་དཔལ་ཡེ་ཤེས་མགོན་པོ་དང་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་དེ་ལས་འབྲུག་ལུ་བྱོན་སྦེ་སྦེ་ཏེ་དང་པ་ར་ཏེ་རྫོང་བཞེངས་དང་བཞེངས་བཞེངས་ཅི། ཏེ་ཨིན་རུང་ཏེ་གནམ་ལོ་འདི་ཏེ་མི་ལང་ཨིན་མས། སྤྱི་ལོ་འབད་བ་ཅིན་ 1637ལུ་སྤུ་ན་ཁ་གི་རྫོང་འདི་ཏེ་ཕྱག་བཏབ། ཏེ་ཨ་ནཱ་ལས་བྱམོ་བཙུགས་སྦེ་སྦེ་ཏེ་སྤུ་ན་ཁ་རྫོང་འདི་བཞེངས། ཏེ་ལོ་གསུམ་དེ་ཅིག་ཏེ་འགོར་སོང་། ཏེ་རྫོང་འདི་བཞེངསམ་ད་ལུ་ཏེ་ཨ་ནི་གི་ནང་ལུ་ཞལ་གྲངས་50དེ་ཅིག་ར་མས། ཏེ་བཞེངས་སྦེ་སྦེ་ཏེ་ཨ་ནཱ་མར་བཞེངས་ད་ཨ་ནཱ་ད་ལྟོ་ཀུ་རེ་འདི་ནང་ལྷོདཔ་ད་ལུ་ཏེ་ཀུ་རེ་འདི་བཞེངས་ནི་འགོ་བཙུགསཔ་ད་ཏེ་དེ་ལས་ཏེ་ངག་དབང་རྣམ་རྒྱལ་གྱིས་ཕར་སྦོམ་སྦེ་བཞེངས་ཟེར། ཏེ་སྤྲུལ་པའི་བཟོ་བ་ལས་ཀྱིས་ད་མི་ལོ་སྦེ་མིན་ནུག། འགྱུར་ལྡོག་སྦེ་གནམ་མེད་ས་མེད་མིན་ནུག། ཏེ་དེ་ཆུང་ཀུ་སྦེ་བཞེངས་གེ་ཟེར་འབདཝ་ད་མེན་མེན། ཨ་ནི་ཁྱོད་ར་སྦོམ་སྦེ་བཞེངས་ཤིག། མ་འོངས་པ་ནང་ལུ་ང་ནི་ངེ་གི་ཀུ་རེ་འདི་ནང་ལུ་དགེ་སློང་ཁྲི་ཕྲག་སྦེ་འཛོམས་ཚུགས་པའི་གི་སྨོན་ལམ་བཏབ་ཨིན་ཟེར། ཏེ་ཨ་ནི་ད་རེས་ནངས་པ་ཁྲི་ཕྲག་སྦེ་ཏེ་འཛོམས་པས་ཟེར། ཏེ་ཨ་ནཱ་ཀུ་རེ་འདི་ནང་སྨོ། ཏེ་ཨ་ནི་ཨ་ནི་ག་ཏེ་བཞེངས་བཞེངསམ་ཨིན། However, the Dzong's journey has not always been one of tranquility. Being perched at the meeting point of the Phochu and Mochu rivers made it especially vulnerable during the catastrophic 1994 glacial lake outburst flood sourced from Lugitso in Lunana. October 1994, floodwaters from a breached glacial lake traveled down the Phochu and inundated the Dzong's lower courtyard, almost washing it away and destroying its religious chambers and images. ཏེ་རྫོང་ཆུ་གི་ཁ་ཐུག་ལས་མར་ཏེ་གནོད་པ་གནམ་མེད་ས་མེད་རྐྱབ་ནུག། ཏེ་རྐྱབ་རུང་ཏེ་རྫོང་ཆུ་ནང་གི་ཏེ་ཨ་ནཱ་གི་སྟོན་པ་འདི་ཏེ་ག་ནི་ཡང་རྐྱེན་མ་བྱུང་མ་གནས་པར་བཞུགས་ཏེ་ཡོད། རྫོང་ཆུ་བཞེངས་མི་འདི་གྲུབ་ཐོབ་ནགས་ཀྱི་རིན་ཆེན་གྱིས་བཞེངས་གནང་གནངམ་ཨིན། ཏེ་གྲུབ་ཐོབ་ནགས་ཀྱི་རིན་ཆེན་དུས་རབས་13དང་ཏེ་14བར་ན་བར་བྱོན་བྱོནམ་མས། ཏེ་ཨ་ནི་སྦེ་ནུས་སྦེ་ཏེ་དེ་ལས་ཏེ་ནཱ་མར་ཆུ་བྱ་ཚུ་ཡང་རྐྱབ། ཏེ་ག་ར་ལེགས་ཤོམ་སྦེ་ལོག། ཏེ་འབྲུག་རྒྱལ་བཞི་པའི་སྐབས་ལུ་ར་ཨ་ནི་སྦེ་མཛད་གནང་གནངམ་ཨིན། Historical records indicate prior glacial lake outburst flood damage occurred in 1957, 1960, and again in 1994, prompting river deepening and embankment works since 2010 to protect the Dzong. The 1994 glacial lake outburst flood caused a loss of people's lives, loss of crops, livestock, infrastructure damage, and strikingly, it damaged the sections of the Dzong structure. However, His Majesty King Jigme Singye Wangchuck's vision was clear. No force of nature, no matter how powerful, would erase the legacy of Bhutan's sacred monuments. Determined to restore the dzong to its former glory, His Majesty initiated a comprehensive restoration effort to rebuild not only the physical structure but also to safeguard the very essence of Bhutan's cultural identity. The restoration work was immense. Bhutanese artisans, architects, and restoration experts came together using traditional techniques to repair the dzong's damaged murals and wooden structures. Every corner of Punakha Dzong was treated with the utmost care, ensuring that the dzong's spiritual significance would not only be preserved, but that it would emerge even stronger than before, all under the careful supervision of His Majesty. 2023གྱི་ནང་འཁོད་ནང་ལུ་ཏེ་ནཱ་ལས་ཕར་ཆུ་བྱ་རྐྱབ་ཀ་ར་ཅོ་ཀ་རྐྱབ་ཏེ་མ་པ་ལེ་ཤ་ཏེ་མཛད་ནུག། ཏེ་ད་དབུ་རྩེ་གི་ནང་འཁོད་ནང་ལས་འབད་ས་ཅིག་རུང་ཧེ་མ་སྐུ་རྟེན་དང་འདི་ཚུ་མིན་ནུག། ཏེ་ཨ་ནི་ཚུ་སྐུ་རྟེན་གསར་བཞེངས་མས། ཏེ་ཨ་ཕ་ལས་ཕར་ད་ལྟོ་ཨ་ནི་ད་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་ཐུགས་དམ་བཞུགས་ས་ཡང་མ་ཆད་དེ་བཟུམ་ཅིག་འབད་རུང་ཏེ་ཕྱི་པ་ལས་མར་བཅོ་ནུག། ཏེ་ནང་འཁོད་ནང་ཨ་ཙི་རེ་བཅོ་ནུག། ཏེ་བཅོ་སྟེ་ག་ར་འབད་རུང་བུ་སྟོན་གྱི་མཆོད་རྟེན་འདི་ཚུ་ཡང་དུ་མ་གསར་བཞེངས། ཏེ་ཨ་ནཱ་ཚུ་རྫོང་གི་འདི་ཚུ་གི་བཟོ་བཀོད་ཚུ་ཡང་ལེགས་ཤོམ་སྦེ་བཟོ། ཏེ་ཨ་ཕ་ད་ལྟོ་བཙན་མཆོད་རྟེན་གྱི་ཕར་ལས་ལྷ་ཁང་འདི་ཚུ་ཡང་ཏེ་ལེགས་ཤོམ་སྦེ་ར་བཅོ། ཏེ་ཨ་ནི་ཤིང་ཆ་ཚུ་པུ་ར་ར་གསོ། ཏེ་ཨ་ནི་སྦེ་ལེགས་ཤོམ་སྦེ་མཛད་གནང་ནུག། ཏེ་སྐུ་རྟེན་ཚུ་ཡང་མ་བཏུབ་མི་ཚུ་བཅོ་ཁ་རྐྱབ་སྦེ་གནང་ནུག་པ། ཏེ་དེ་ནང་ལས་ཏེ་དེ་ལས་ནཱ་ཀུན་ར་ནཱ་འདི་ཏེ་སྐུ་རྟེན་སྟོན་པ་གུ་རུ་ཏེ་ཞབས་དྲུང་གསུམ་འདི་སྦོམ་སྦེ་ཏེ་ཨ་ནི་སྐབས་ལུ་ཏེ་འབྲུག་རྒྱལ་བཞི་པ་ཁོ་ར་གི་ཞལ་བཀོད་ལྟར་དུ་སྦེ་ར་བཞེངས་མི་ར་བཞེངས་ཚུགས་འོང་དོ་ཨིན་མས། ཏེ་ཨ་ནི་སྦེ་བཞེངས་སྦེ་སྦེ་ཏེ་སྐུ་རྟེན་གསར་བཞེངས་ཨ་ནི་སྦེ་གནང་ནུག། ཏེ་དབུ་རྩེ་ནང་ལས་ཀྱི་སྐུ་རྟེན་ཚུ་ཡང་མར་འོག་ལས་མར་གྱི་ཉམ་ཆུང་འབད་མི་ཁོ་ར་སྐུ་རྟེན་གསརཔ་མས། ཏེ་ཨ་ནི་ཚུ་འབྲུག་རྒྱལ་བཞི་པ་གིས་ཁོ་ར་གིས་ར་མཛད་གནང་གནངམ་ཨིན། ཁོ་ར་ར་ཏེ་ཁྲེ་ཁྲེ་ར་བྱོན་ཞལ་བཀོད་གནང་། ཏེ་དེ་ལས་ཨ་ནི་སྦེ་ཏེ་ཨ་ནི་སྦེ་ལེགས་ཤོམ་སྦེ་གྲུབ་སྦེ་སྦེ་ཏེ་ག་ར་ཏེ་འབྲུག་རྒྱལ་བཞི་པ་ཁོ་ར་གིས་མཛད་གནང་གནངམ་ཨིན་ཟེར་ཞུ་དོ། Restored by 2003, the Dzong underwent traditional craft restoration and a consecration ceremony was held in May 2004. Today, Punakha Dzong stands as a testament to the resilience of Bhutanese culture. Its grandeur shines once again, and its significance resonates as deeply as it did centuries ago. As the Phochu and Mochu rivers flow beneath its walls, so too does the spirit of Bhutan endure. And Punakha Dzong stands as a lasting legacy of the king who ensured that Bhutan's heart, its culture, and its soul would never be lost. དགའ་ལྡན་ཞིང་ཁམས་འདྲ་བའི་རྒྱལ་ཁབ་ཨིན། དགའ་སྐྱིད་ཕུན་སུམ་ཚོགས་པའི་རྒྱལ་ཁབ་ཨིན། མི་དབང་རིམ་བྱོན་ཚུ་གི་མངའ་འོག་ལུ། ང་བཅས་འབྲུག་མི་སྐལ་བ་བཟང་ནུག་སྨོ། རྒྱལ་བློན་འབངས་གསུམ་འཛོམས་པའི་དགའ་སྤྲོ་འདི། ནམ་དང་ནམ་ཡང་འགྱུར་བ་མེད་པར་ཤོག། The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.pbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are a few tips to help you take care of your mental health. Number one, talk to someone you trust. Talking to someone you trust whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Three-day Kalachakra empowerment presided over by His Holiness the Je Khenpo unites thousands in prayer for global peace. His Holiness the Je Khenpo presides over preparatory ceremony ahead of Gelongma ordination. And father saves son with liver donation, now their story becomes a book. And now the details. The three-day Kalachakra empowerment, presided over by His Holiness the Je Khenpo, concluded today at the Changlimithang ground, drawing thousands of devotees from across the country. Held as part of the Global Peace Prayer Festival, the empowerment offered teachings on the sacred relationship between the individual and the universe and the innate Buddha nature and bliss believed to be present within all beings. The Kalachakra is regarded as one of the most significant practices in the Buddhist tradition. It explains how the outer world, the workings of the human body and mind, and the spiritual path are interconnected. Their Majesties the King and the Gyaltsuen, His Majesty the Fourth Druk Gyalpo, and the members of the royal family, including Her Majesty Gyalyum Kezang Choden Wangchuck, graced the concluding ceremony. The empowerment followed a week of global peace prayers held from 4th to 10th November, which brought together Buddhist masters and Rinpoches from multiple traditions in a collective prayer for global peace and well-being. Over the past week, prayers filled the Thimphu Valley with a deep sense of harmony, offering a fitting tribute to His Majesty the Fourth Druk Gyalpo on his 70th birth anniversary. Tashi Dekar, BBS News. His Holiness the Je Khenpo presided over a sacred preparatory ceremony for the nuns receiving the Gelongma ordination tomorrow at the Bhutan Nuns Foundation Training and Resource Centre at Tsalumaphey in Thimphu. Her Majesty Queen Mother Tshering Yangden Wangchuck also graced the ceremony. ཏེ་ཁྱིམ་པ་གི་གོ་ལ་འདི་ཕར་སྤང་། ཏེ་རབ་བྱུང་གི་གོ་ལ་འདི་ཚུར་གྱོན། དེ་ལས་ནང་ན་གི་བསམ་པ་འདོད་པ་ལྔ་དོན་དུ་གཉེར་མི་འདི་ཕར་སྤང་། As part of the ceremony, His Holiness the Je Khenpo and Her Majesty the Queen Mother granted Dharma names, Namjar Sor monastic robes, and alms bowls to the nuns receiving the ordination. Around 270 nuns will take the Gelongma vows, entering the highest level of monastic commitment. The participants include nuns from within Bhutan and 14 other countries. Nuns can have the same opportunities as monks, because what is the Dharma about? Dharma is about this, not in making differences, yeah? We have the same nature, we all can achieve enlightenment, so that is, I think, what Je Khenpo La is trying to show to the world. གལ་སྲིད་ལས་སླབ་སྦེ་ད་སེམས་ཅན་དང་བསྟན་པ་ལུ་ཨ་ཙི་ཅིག་ཕན་ཐོགས་ཚུགས་ནི་མས་ཟེར་ཨ་ནི་སྦེ་མནོ་མས་ཟེར་ཞུ་ནི་སྦེ་ལགས། The ordination ceremony will be conducted behind closed doors in the centre's temple from 15th to 19th November. In Tibetan Buddhism, women have traditionally been allowed only novice ordination, with the path to full ordination, the Gelongma Domba, long debated and often denied. This changed in 2022 when, for the first time, His Holiness the Je Khenpo conferred the Gelongma vow upon more than 140 nuns in Paro. This marked not just a spiritual awakening, but also a significant stride in establishing a Bhikkhuni Sangha, an order of fully ordained nuns. The Bhutan Nuns Foundation, which has been working tirelessly to advance education, leadership and opportunities for Buddhist nuns, is organizing the ceremony. This is Sonam Wangdi for BBS News. As fewer people live in remote villages, more farmland is left unused. This has increased human-wildlife conflicts. The government is trying different ways to manage the problem, and chain link fencing has proven to be one of the most effective solutions. As a result, more communities are now asking for it. This is Dagor, one of the most remote chiwogs in Shumar Gewog in Pema Gatshel. Surrounded by thick forests and with fewer people living here, the chiwog struggles with animals damaging their crops. Farmers say it has become extremely difficult to guard their crops, leaving them with little to harvest. Yet, they remain hopeful after learning that chain link fencing can keep wildlife at bay and help ensure a good harvest. Wild boars and monkeys keep destroying our crops. We have to guard day and night, which is very tiring. We heard that chain link fencing has helped other villages, and we would be very grateful if we could receive the same support. During the day, monkeys and langurs destroy the crops, and at night, it's the wild boars. I have never seen chain link fencing before, but I'm sure it will benefit us immensely. Hope is on the horizon for Dagor Chiwog as the local government plans to provide fencing support in the next financial year. We have two villages, Dagor and Gumrong, located close to each other. If the fencing is provided, it will benefit both the communities. We have already requested support from the Agriculture Extension Office. We won't leave the elderly residents behind just because they are few in number. This project is one of our priorities, and we are planning to provide the facility by this or the next financial year. People of Dagor village grow maize twice a year and rely on orange as their main cash crop. If they get chain link fencing, farmers plan to grow other high-value cereals and fruit trees to boost their income. With two villages in the Chiwog, the chain link fencing project will benefit more than 45 households once implemented. For Thinley Dorji in Pema Gatshel, this is Deki Lhazom for BBS News. Parenthood is a journey of love and sacrifice, but for some it becomes a test of faith. For Dechen Wangchuk, that test came when his newborn son suffered from liver failure. What began as a desperate fight to save him turned into a story of courage, faith, and a miracle. Years later, Dechen has captured that journey in his book, Baby Yuda, The Miracle Child and the Donor's Life. Tonight, we bring you his story, a father's love that defied all odds. ད་བུ་ཅིག་སྐྱེས་ཏེ་ད་བུམོ་ཅིག་རེ་ཆེ་སྐྱེས་ཏེ་གི་སྦེ་ད་བུམོ་ཅིག་སྐྱེ་འོང་མེན་ན་ཟེར་རེ་ཆེ་སྐྱེས་སྦེ་སྡོད་པའི་སྒང་ལས་རང་རང་སོ་གི་ཚེ་སྔོན་མའི་གི་ལས་བཟུམ་ཅིག་འོང་ནི་མས། བུ་ཅིག་སྐྱེས་ལགས། ཟླཝ་གཉིས་གསུམ་རེ་ཅིག་གི་རྒྱབ་ཁ་ལས་ཨ་ལུ་འདི་ཨ་ཙི་ཅིག་སྟབས་མ་བདེཝ་བྱུང་སྦེ་ཨ་ལུ་འདི་ཏེ་ཇོན་ཌིསི་འདུག་ཟེར་ཏེ་སྨན་ཁང་གིས་དེ་སྦེ་ར་གསུངས་ཏེ། ཨ་ལུ་འདི་ཉིནམ་གཅིག་བ་ཉིནམ་གཅིག་མ་འདྲཝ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 ་སྦེ་ཐོན་ནི་འབད་སྒང་ལས་ང་བཅས་བློ་ཅིག་བདེ་མ་ཚུགས། དེ་ལས་འདི་ཡར་ཐིམ་ཕུག་སྨན་ཁང་ནང་ལུ་འོང་ཡི་ལགས། ད་ཐིམ་ཕུག་སྨན་ཁང་ནང་ལུ་ལྷོད་ཞིནམ་ལས་ཏེ་ནཱ་བཅོ་ཐབས་ཅིག་མིན་འདུག། ད་མར་ཀལ་ཀ་ཊ་ལུ་བཏང་དགོ་པས་ཟེར་སླབ་སྦེ་ད་ང་བཅས་ག་ར་མར་ཀལ་ཀ་ཊ་ལུ་འགྱོ་དགོཔ་ཐལ་ཅི་ལགས། In 2023, more than 100 babies from birth to 11 months have suffered from acute jaundice syndrome. ཀལ་ཀ་ཊ་ནང་ལྷོད་པའི་སྒང་ལས་ཏེ་མར་ལྷོད་པའི་སྒང་ལས་ཌོག་ཊར་འདི་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་ད་ཁྱོད་ཀྱི་ཨ་ལུ་འདི་ ལི་ཝར་ཕེ་ལི་ཡར་སོང་ནུག་ཟེར་ཨ་ནི་སྦེ་སླབ་སྟེ་ལགས། ད་ལི་ཝར་ཕེ་ལི་ཡར་སོང་ནུག་ཟེར་སླབ་པའི་སྐབས་སུ་ལུ་ང་འདི་མནོ་མ་ཚུགས་ལགས། ད་ཨ་ནེམ་ཅིག་གི་དུས་ཚོད་ལུ་ཐ་ན་ང་བཅས་ད་ལྟོ་ཚུན་ཚོད་དཀའཝ་སྤྱད་མི་འདི་ད་ཨ་ནེམ་ཅིག་འབྲས་བུ་ཟེར་མནོ་བསམ་ཅིག་བཏང་སྟེ་གི་སྦེ་ལོག་སྟེ་ཡར་འོང་དགོཔ་ཐལ་ཅི་ལགས། Doctors said Yuda had only a few months left without a liver transplant. Even with one, the chances of survival were low. International researchers tell that when jaundice is a sign of a more serious illness, the resulting damage can lead to liver failure if the condition is not treated quickly. ད་མཇུག་མཐའ་མཇུག་ཨིན་པས་ཟེར། ང་བཅས་ཀྱི་མི་ཚེ་འདི་ནང་ལུ་ཨ་ནེམ་ཅིག་ར་ཨིན་པས། ཨ་ནཱ་ལས་ལྷག་སྟེ་འདི་མི་འོང་ནི་མས་ཟེར་མནོ་བསམ་ཅིག་བཏང་སྟེ་གི་སྦེ་ད་ལོག་སྟེ་ང་བཅས་ཁ་གླིང་ལུ་ཡར་སོ་ཡི་ལགས། ད་ཨ་ལུ་འདི་ཉིནམ་གཅིག་བ་ཉིནམ་གཅིག་སྐྱོ་ཤོས་སྐྱོ་ཤོས་སྐྱོ་ཤོས་ཟེར། ད་ནམ་ཅིག་གི་ཚེ་ཕར་ང་བཅས་འབར་གཞུང་གི་ལྷ་ཁང་ཅིག་ཨིན་ལགས། རིན་པོ་ཆེ་མཇལ་བར་འགྱོ་འགྱོཝ་ཨིན་ལགས། དེ་ལས་རིན་པོ་ཆེ་འདི་གིས་ཨ་ལུ་དེ་སྦེ་མ་བཞག། ཏེ་སྨན་བཅོས་ནང་འབག་སྨ་རེ་ཟེར་རིན་པོ་ཆེ་གིས་དེ་སྦེ་གསུངས། Friends and relatives helped raise 3 million ngultrum through social media. དེ་ལས་ནི་ཌོ་ནེ་ཤཱན་འདི་ཡང་མ་བཏུབ་བཏུབ་སྦེ་ར་འོང་ཡི་ལགས། དེ་ལས་ཨ་ནཱ་ལས་བརྟེན་ཏེ་ཊཱནསི་པི་ལེནཊ་འབད་འབདཝ་ཨིན་ལགས། ད་ང་གདམ་ཟེརཝ་ད་ང་ར་ཕམ་སྦེ་ཏེ་ཁོ་གི་ཨ་པ་སྦེ་འབད་ཞིནམ་ལས་ང་བཅས་གཉིས་ཀྱི་ཁྲག་འདི་ཡང་ཅོག་ར་འཐདཔ་འབད་ནི་འདི་གིས་ང་བཅས་གཉིས་ག་ར་ཅེཀ་རྐྱབ་འབད་བའི་སྒང་ལུ་བཏུབ་པས་ལགས། ལི་ཝར་གྱིས་བཏུབ་པས། ཨ་ལུ་འདི་ར་སྡོད་ནི་ཡོད་པ་ཅིན་འདི་ང་ལུ་ཁྱད་མིན་འདུག་ཟེར། ང་འདི་ད་ལྟོ་ཚུན་ཚོད་སྡོད་དཔ་ཨིན་ཟེར། ད་ཨ་ལུ་འདི་ད་ལྟོ་མི་ཚེ་འགོར་ར་མ་ཚུགས་ཟེར། ཨ་ནི་ཅིག་མནོ་བསམ་བཏང་ང་གིས་འདི་ཧིང་སངས་ས་ཨིན་ལགས། ག་དེམ་ཅིག་ང་ཤི་སོ་རུང་ར་ཁྱད་མེད། ངེའི་ཨ་ལུ་འདི་སྡོད་ད་པ་ཅིན་ཟེར་བའི་གི་མནོ་བསམ་ཅིག་མ་གཏོགས་ཨ་ནཱ་ལས་ལྷག་སྟེ་ཡོད་ར་མེད་ལགས། During surgery, the father suffered internal bleeding and had to undergo another operation. His life was at risk as well. But what terrified them most was that Yuta wasn't recovering. ད་ཡུ་ཊ་ད་ཀོམ་པི་ལི་ཀེ་ཤཱན་ཐོན་མི་ད་ཤི་ནི་གི་དུང་ཁར་ལྷོད་སོ་ནུག་ལགས་ཡུ་ཊ་འདི། ད་འབདན་མ་ཨིན་མི་ཌོག་ཊར་ཆ་ཁྱབ་ཀྱིས་ད་འབདན་ལེགས་ཤོམ་ཅིག་མི་འོང་ནི་མས། ད་འབདན་ཡུ་ཊ་གི་འདི་ད་ཁོ་གི་མིག་སྦེ་མི་སྡོད་ནི་མས་ཟེར། ད་བྲེན་ཡང་ལཱ་མི་འབད་ཟེར་ཨ་ནི་སྦེ་སླབ་ད་ལུ། དེ་ལས་ཡུདཔ་ཅིག་ལས་ཧཱརཊ་བིཊ་ཡང་ད་སི་ཊོཔ་འབད་འགྱོ་ནི་འདུག་ལོ། ཡུདཔ་ཅིག་ཁ་ལས་ཧ་ལམ་ཆུ་ཚོད་གཉིས་གསུམ་དེ་ཅིག་གི་རྒྱབ་ཁ་ལས་ད་ཡུ་ཊ་གིས་ད་སྤར་ནི་གི་འགོ་བཙུགས་ད་ནུག་ལགས། ད་ལགཔ་དེ་ཚུ་སྤར། དེ་ལས་མིག་ཏོ་ཆ་ཁྱབ་སྤར། དེ་ལས་ཌོག་ཊར་དེ་ཚུ་ཡ་ག་ཅི་འབད་དཔ་ཨིན་ན་སྨོ་ཟེར་ཌོག་ཊར་དེ་ཚུ་ཡང་མར་ལྷོདཔ་ད་རྣམ་རྟོག་ལངས་ལགས། Against all odds, Yudra survived. A true miracle. It was the power of faith and love, a second life for both of them. ནཱ་ལྷོད་སྦེ་ཏེ་ག་ར་ལེགས་ཤོམ་ཡར་སོ་ཡི་ལགས། དེ་ནང་དེ་ནང་ལས་ང་ར་གི་ལི་ཝར་འདི་ཡང་ལོག་སྟེ་སྔོན་མ་གི་ཨ་ནཱ་ནང་ར་ལྷོད་སོ་ནུག་ལགས། ཡུ་ཊ་ལུ་ཡང་ཏེ་ང་ར་གིས་ལྟོ་བྱིན་མི་ལི་ཝར་འདི་ཁོ་ཡང་སྔོན་མ་བཟུམ་སྦེ་ར་ལེགས་ཤོམ་སྦེ་སྡོད་སོ་ནུག་ལགས། ཏེ་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ཌོ་ནེ་ཤཱན་ཡང་མ་བཏུབ་བཏུབ་སྦེ་ང་བཅས་ལུ་གནང་འབདཝ་ལས་ད་ང་གི་མི་ཚེ་འདི་ང་བཅས་ཨ་ནི་སྤུན་ཆ་འདི་ཚུ་གི་མི་ཚེ་ལོག་ལྟབ་གསུམ་ལྟབ་སྦེ་འབད་རུང་ལོག་སྟེ་ཏེ་བཀའ་དྲིན་འདི་བསམ་མི་ཚུགས་ནི་མས། Today, years later, Dechen shares his journey in his book, hoping to inspire others never to give up, no matter how dark the days seem. In celebration of the 70th birthday of His Majesty the Fourth Druk Gyalpo, basketball fans in Gyalpozhing, Mongar paid a heartfelt tribute through a special tournament. Inspired by His Majesty's enduring passion for sports and his iconic tradition of playing in Gho, the entire event was played in national dress, blending athletic spirit with cultural pride. The day-long tournament began with the offering of Shabten to His Majesty the Fourth Druk Gyalpo. What followed was a rare and striking sight, players in Gho and sneakers. It is an attire more familiar in archery and Khuru, now taking over the basketball court, a space usually ruled by jerseys and shorts. Four teams competed, each named after milestones in His Majesty's life. 1955, 1972, 2006, and 2025, a symbolic gesture honoring His Majesty's timeless contributions. The Kurichu Hydropower Plant, a landmark development initiated under the visionary leadership of His Majesty the Great Fourth, organized the commemorative tournament. དེ་སྦེ་འཐབ་དགོ་པའི་གི་གནད་དོན་གཙོ་བོ་འདི་ར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་གྱི། We celebrated His Majesty the Fourth King's birth anniversary through sports. Playing in Gho helps preserve and promote our national dress. We always saw His Majesty play almost every sport in Gho, and that inspired us to follow his footsteps. འདི་ར་ཏེ་ཤེས་ཏེ་གི་སྦེ་ར་གནམ་མེད་ས་མེད་ཅིག་གི་བྱིན་ནི་དེ་གིས། Participants said the event deepened their appreciation for His Majesty's legacy, where sports, discipline, identity, and national unity come together. བཱསི་ཀེཊ་བོལ་གྱི་ཏེ་འགྲན་བསྡུར་ཅིག་ཨ་རྟག་དང་མ་འདྲཝ་ཅིག་ཏེ་ད་ཏེ་གོ་ནང་སྦེ། This is my first time playing basketball in Gho. It was a wonderful experience, and I think this is the first of its kind. All the joy and excitement from today we offer to our great fourth along with prayers for His Majesty's long life. 80 ཟེར་བའི་གི་ཏེ་སྨོན་འདེབས་བཟུམ་ཅིག་ཨིན་ཟེར་ཞུ་ནི་ལགས། བཱསི་ཀེཊ་བོལ་གྱི་རྩེདམོ་འདི་ང་བཅས་རྩེ་བའི་གི་རྩེ་གེ་ཟེར་ཆ་རོགས་ཚུ་ཅིག་ཁར་རྟེན་འབྲེལ་ཅིག་འབད་འབདཝ་ད་ལུ་ཡང་ཏེ། Initially, some friends thought playing in go wouldn't be comfortable, but once we started, it felt completely natural. Through events like these, we can follow His Majesty's example in preserving and promoting our national dress. ད་ལས་ཕར་ཡར་ཡར་ཏེ་ཡར་ཏེ་བཏང་ནི་མ་གཏོགས་མར་ཉམས་མ་བཅུག་པར་ཞན། The 60 megawatt Kurichu hydropower plant, Bhutan's second major power plant after Chukha, began construction in 1995. It was commissioned in 2001 and inaugurated in 2006 by His Majesty the King. ལོ་ 24 གི་ནང་འཁོད་ནང་ལུ་ང་བཅས་ཀྱི་ནཱ་ཀུ་རི་ཆུ་གློག་མེ་གིས་སྦེ་ཏེ། In 24 years of operation, we have generated more than 8,000 megawatts hours of power and earned over 12 billion ngultrum from domestic supply and export. སྟོང་ཕྲག་ 10 ལས་ལྷགཔ་ཅིག་ཏེ་བཟོ་ཚུགས་ཅི་ཟེར་ཞུ་ནི། Bhutanese communities at home and abroad marked the historic day in their own meaningful ways. But this basketball tribute stood out, an unforgettable blend of culture and sports that reflects His Majesty the Great Fourth's vision of harmony, well-being, and gross national happiness. For Namgay Wangchuk in Mongar, this is Sangay Dema, BBS News. A recap of our main stories. Three-day Kalachakra empowerment presided over by His Holiness the Je Khenpo unites thousands in prayer for global peace. His Holiness the Je Khenpo presides over preparatory ceremony ahead of Gelongma ordination. And father saves son with liver donation, now their story becomes a book. In the weather forecast, partly to mostly cloudy weather is expected over the country during the next three days. Wind gusts are likely over the isolated places in the northern and western parts of the country during this period. That's all from the newsroom. For news and updates, visit bbs.bt or follow us on social media. Thank you for joining us. For the well-being of all sentient beings and prayers for the successful completion of construction of Gelephu Mindfulness City, the annual Vajraguru Dungdrup recitation will be conducted at Kurseong Ugyen Thekchok Choling Goenpa under Nubi Gewog Trongsa Dzongkhag from 18th to 20th of November 2025. Therefore, all devotees are warmly and cordially invited to participate in this sacred event and join in the recitation of Vajraguru. For further details, please contact the following numbers. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Culture as the soul of nation. It ཧེ་མ་གི་ལམ་སྲོལ་ཚུ་ད་ག་ར་རྫོང་གཞིས་ལས་རྫོང་གཞིས་ཚུ་ནང་ལས་བདའ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ད་ནངས་པ་ང་བཅས་ར་གིས་ད་སྤྱིར་བཏང་གི་ཏེ་ང་བཅས་ར་ག་ཅི་ཁག་ཆེ་བའི་ནང་ཁག་ཆེ་བའི་གུ་ལུ་ཏེ་ང་བཅས་ར་རྫོང་གཞིས་འདི་ཚུ་ཏེ་གནམ་མེད་ས་མེད་ཁག་ཆེ་དགོ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་པས། restored with the highest reverence and care. These efforts went far beyond architectural preservation. They were profound acts of devotion, powerful declarations that the cultural heart of Bhutan would remain vibrant, unbroken, and eternal. Amidst the central mountains of Bhutan, overlooking the deep gorges of the Mangde Chhu River, stands Trongsa Dzong, a fortress of worship and reverence. For centuries, it has watched over the land like a guardian, unyielding, sacred, and majestic. Built in the 17th century by Chogyal Minjur Tenpa under the command of Zhabdrung Ngawang Namgyal in 1644, Trongsa Dzong is more than an architectural marvel. It is the crucible of Bhutanese monarchy, the seat of power from which the unifying force of a nation emerged. Every king has served as the Trongsa Penlop before ascending the throne. It is here that they learned governance, justice, and responsibility. It is here that they became the nation's moral compass. Yet time leaves its trace even on the most enduring walls. By the late 20th century, parts of Trongsa Dzong showed signs of wear, delicate murals fading, foundations weakening, sacred halls dimming with time. It was His Majesty Jigme Singye Wangchuck who intervened, not just as a monarch, but as the son of Bhutanese heritage, recognizing Trongsa's irreplaceable role in the nation's spiritual and political fabric. He initiated a full-scale restoration, an effort as meticulous as it was meaningful. དེ་སྒང་ཏེ་མི་དབང་འབྲུག་རྒྱལ་བཞི་པ་མཆོག་ཏེ་ཁྲི་ཐོག་ལུ་བཞུགས་པའི་གནས་སྐབས་ནང་ལུ་ཏེ་ད་ང་བཅས་ར་ཏེ་ད་གཞན་ཁ་ལུ་ཡང་ད་ཕྱག་ལཱ་མང་རབས་ཅིག་གཙོ་བོ་བཏོན་ཏེ་གི་གཟིགས་གནང་བའི་གི་ནང་ལས་ཏེ་ང་བཅས་ནཱ་ཀྲོང་གསར་བཟུམ་ཅིག་འབད་བ་ཅིན་ཏེ་ད་མར་ཏེ་རྫོང་མཇུག་ཁ་ཐུག་ལུ་ཏེ་ད་ང་བཅས་ཀྱིས་ཤེསཔ་མཐོངམ་ཡོད་མི་ཅིག་ཏེ་མར་རྫོང་མཇུག་ཁ་ཐུག་ལུ་ཏེ་ད་མར་གྱི་ཏེ་ཨ་ཙི་ཅིག་ཉམས་བཅོས་ཤོར་ཏེ་བཟུམ་སྦེ་འབད་བའི་སྒང་ལས་དེ་ཚུ་ལས་ཏེ་ད་མར་གྱི་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ད་ཞིབ་དཔྱད་འབད་མི་ག་ར་མར་ཕྱིའི་རྒྱལ་ཁབ་ནང་ལས་ཏེ་མི་མཁས་མཆོག་ཚུ་ཏེ་ནཱ་ལུ་འབོ་ཞིནམ་ལས་དེ་ཚུ་གིས་ཞིབ་དཔྱད་མཛད། དེ་གི་ནང་དོན་ལས་དེ་ལས་ང་བཅས་ནཱ་གི་འབྲུག་རྒྱལ་ཁབ་ནང་གི་ཏེ་ས་གཏེར་ནང་ལུ་ཕྱག་ལཱ་གནང་མི་ཚུ་གིས་ཡང་ཏེ་མར་ལུ་ཞིབ་དཔྱད་མཛད་སྦེ་ཁོང་ནི་ཏེ་མཉམ་འབྲེལ་གྱི་ཐོག་ལས་སྦེ་ར་ཏེ་ད་མར་གྱི་དེ་ཏེ་རྫོང་མཇུག་གི་དེ་ཡང་ཏེ་ཉམས་བཅོས་ལོག་ཅི་སྦེ་སྔར་ག་ཨིནམ་སྦེ་ར་ཏེ་ལོག་སྟེ་གི་ཏེ་ལེགས་ཤོམ་སྦེ་ར་ཏེ་བཟོ་གནང་ཡི་ཟེར་ཞུ་ནི་ཨིན་ལགས། Under royal guidance, Bhutanese artisans were empowered to lead the restoration, reviving age-old techniques of construction, wood carving, and traditional painting. མི་འགྱུར་ལྷ་ཁང་ཐོག་ཚད་གསུམ་འདི་རྒྱ་མའི་ཀློང་ཏེ་མར་ས་བརྐོ་ཏེ་ས་མི་ཊར་6་དེ་ཅིག་མར་བརྐོ། ཏེ་ས་གཏེར་གྱི་ཞིབ་དཔྱད་འབདཝ་ད་ལུ་ཏེ་ས་འདི་བརྟན་ཕུ་བརྟན་ཏོག་ཏོ་མེདཔ་ལས་ནི་ནཱ་ལུ་ང་བཅས་ར་གི་ཏེ་ཨོསི་ཊེ་ལི་ཡ་གི་ཨེགསི་པརཊ་ ཚུ་དང་ཏེ་ང་བཅས་ར་ས་གཏེར་ལས་ཁུངས་ནང་ལས་དེ་ལས་ང་བཅས་ར་གི་ DWH ནང་ལས་ཨིན་ཇི་ནིར་ཚུ་འོང་སྟེ་ག་ར་གིས་འཛོམས་ཏེ་བལྟ་སྟེ་སྦེ་ཏེ་སྦྱངམ་འདི་ཏེ་རྫོང་གཞིས་གཞན་མི་དང་མ་འདྲཝ་སྦེ་ར་ཏེ་འབད་དགོཔ་ཐལ་ཟེར། ད་རྩིགཔ་འདི་ཚུ་ཡང་ཨ་ཙི་རེ་བཀག་དམ་ཤོར། དེ་ལས་ཡར་གྱི་ཤིང་ཆ་འདི་ཚུ་ཡང་ང་བཅས་ར་ད་ཨ་ཙི་རེ་ཏེ་ཧེ་མ་ལས་འབད་ནི་འདི་གིས་ཏེ་རྙིངམ་ཐལ་འབདཝ་ལས་བརྟེན་ཏེ་གིས་སྦེ་དེ་ལས་ཤུལ་ལས་ཏེ་ང་བཅས་ར་སྨེ་བ་ཡབ་རྗེ་དམ་པ་འབྲུག་རྒྱལ་བཞི་པ་ཏེ་མར་ལས་བཀའ་གནང་འབད་ཞིན་ན་ལོག་སྟེ་གིས་དེ་ལས་ཏེ་ད་ལེགས་ཤོམ་སྦེ་ར་ད་མར་གྱི་ས་གོ་འདི་ཚུ་ཡང་མར་རྩིགཔ་འཇམ་ལས་འགོ་བཙུགས་ཏེ་གིས་སྦེ་ར་དེ་ལས་ཏེ་མར་ལས་ཡར་སྦེ་ཏེ་བརྟག་ཞིབ་འདི་ཚུ་ལེགས་ཤོམ་སྦེ་ཨ་ནི་འབད་ཞིན་ན་ཚུ་ཏེ་ད་རེས་ནངས་པ་ཨ་ནི་ཧ་ལས་ད་ལོག་སྟེ་གིས་ཨ་རྟག་ཁ་ལུ་སྦེ་ཏེ་མར་ལས་ཡར་རྩིགཔ་འཇམ་ལས་འགོ་བཙུགས་ཏེ་གིས་སྦེ་ར་ད་ཧེ་མ་བ་ཏེ་ལེགས་ཤོམ་སྦེ་ཏེ་བཟོ་གནང་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་ཨིན། ད་ས་ཡ་16་འདི་གིས་ཏེ་ང་བཅས་ནཱ་གི་དགེ་སློང་བཞུགས་སའི་གི་གྲྭ་ཤག་ཐོག་གཉིསམ་ཅིག། དེ་ལས་ཕྱི་ཁ་ལུ་དམག་ཐབ་ཐོག་གཉིསམ། གསོལ་ཐབ་མར་ཕྱི་ཁར་བཏོན་དགོ་པས། ཏེ་གསོལ་ཐབ་ཏེ་ཐོག་གཉིསམ་ཅིག། དེ་ལས་ནི་མ་གཏོགས་ཕྱི་ཁ་ལུ་བ་ཟམ། དེ་ལས་ནཱ་རྫོང་གི་ཏེ་བཙན་མདའ་རྐྱབ་སའི་གི་སྟ་རེ། དེ་ལས་ཏེ་ཕྱི་སྐོར་མ་ཎི། ཏེ་ཕྱི་ལས་ཕར་གྱི་གདན་ཁྲི་ཨ་ནི་ཚུ་ཕྱག་ཞུ་ཡི་ཟེར་ཞུ་ནི། Today, Trongsa Dzong stands resplendent, its prayer wheels turning once again, its corridors filled with monastic learning, its legacy secure. But more than stone and wood, it stands as a symbol of His Majesty's unwavering commitment to protect not only Bhutan's sovereignty, but its soul. Every beam, every symbol, every chant during the consecration was an act of continuity, an act of reverence. one of the majestic structures in the heart of Bhutan, where two rivers meet, stands Punakha Dzong, often called the Palace of Great Bliss. It is here that the spiritual and the administrative converge, where the history of a nation unfolds, and where Bhutanese identity finds its reflection in the walls and halls. Punakha Dzong is not only a masterpiece of architecture, it is the living embodiment of Bhutan's unity. As the former seat of the government and the spiritual center for the people of Bhutan. Its significance goes far beyond its commanding presence. It is the very place where the first king of Bhutan, Ugyen Wangchuck, was crowned in 1907. It is here that Bhutanese monarchy was solidified, and it is here that the kingdom's heart beats, even to this day. ད་དང་པ་ར་ང་བཅས་ར་ངག་དབང་རྣམ་རྒྱལ་ཏེ་བོད་ལས་1616་ལུ་ཏེ་ང་བཅས་འབྲུག་ལུ་དཔལ་ཡེ་ཤེས་མགོན་པོ་དང་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་དེ་ལས་འབྲུག་ལུ་བྱོན་སྦེ་སྦེ་ཏེ་དང་པ་ར་ཏེ་རྫོང་གཞན་དང་གཞན་བཞེངས་ཅི། ཏེ་ཨིན་རུང་ཏེ་གནམ་ལོ་འདི་ཏེ་མི་ལང་ཨིན་མས། སྤྱི་ལོ་འབད་བ་ཅིན་1637་ལུ་སྤུ་ན་ཁ་གི་རྫོང་འདི་ཏེ་ཕྱག་བཏབ། ཏེ་ཨ་ནཱ་ལས་བྱམས་བཙུགས་སྦེ་སྦེ་ཏེ་སྤུ་ན་ཁ་རྫོང་འདི་བཞེངས། ཏེ་ལོ་གསུམ་དེ་ཅིག་ཏེ་འགོར་སོང་། ཏེ་རྫོང་འདི་བཞེངསམ་ད་ལུ་ཏེ་ཨ་ནི་ཁར་ནཱ་ལུ་ཞལ་གྲངས་50་དེ་ཅིག་ར་མས། ཏེ་བཞེངས་སྦེ་སྦེ་ཏེ་ཨ་ནཱ་མར་བཞེངས་ནི་ཨ་ནཱ་ད་ལྟོ་ཀུ་རེ་འདི་ནང་ལྷོདཔ་ད་ལུ་ཏེ་ཀུ་རེ་འདི་བཞེངས་ནི་འགོ་བཙུགསཔ་ད་ཏེ་དེ་ལས་ཏེ་ངག་དབང་རྣམ་རྒྱལ་གྱིས་ཕར་སྦོམ་སྦེ་བཞེངས་ཟེར། ཏེ་སྤྲུལ་པའི་བཟོ་བ་ལས་ཀྱིས་ད་མི་ལོ་སྦེ་མིན་ནུག། མཇུག་ཐོག་སྦེ་གནམ་མེད་ས་མེད་མིན་ནུག། ཏེ་དེ་ཆུང་ཀུ་སྦེ་བཞེངས་གེ་ཟེར་འབདཝ་ད་མེན་མེན། ཨ་ནི་ཁྱོད་ར་སྦོམ་སྦེ་བཞེངས་ཤིག། མ་འོངས་པ་ནང་ལུ་ང་ཨ་ནི་ངེ་གི་ཀུ་རེ་འདི་ནང་ལུ་དགེ་སློང་ཁྲི་ཕྲག་སྦེ་འཛོམས་ཚུགས་པའི་གི་སྨོན་ལམ་བཏབ་ཨིན་ཟེར། ཏེ་ཨ་ནི་ད་རེས་ནངས་པ་ཁྲི་ཕྲག་སྦེ་ཏེ་འཛོམས་པས་ཟེར། ཏེ་ཨ་ནཱ་ཀུ་རེ་འདི་ནང་སྨོ། ཏེ་ཨ་ནི་ཨ་ནི་ཁར་ཏེ་བཞེངས་བཞེངསམ་ཨིན། However, the dzong's journey has not always been one of tranquility. Being perched at the meeting point of the Phochu and Mochu rivers made it especially vulnerable during the catastrophic 1994 glacial lake outburst flood sourced from Lugitso in Lunana. October 1994, floodwaters from a breached glacial lake traveled down the Phochu and inundated the dzong's lower courtyard, almost washing it away and destroying its religious chambers and images. ཏེ་རྫོང་ཆུ་གི་ཁ་ཐུག་ལས་མར་ཏེ་གནོད་པ་གནམ་མེད་ས་མེད་རྐྱབ་ནུག། ཏེ་རྐྱབ་རུང་ཏེ་རྫོང་ཆུ་ནང་གི་ཏེ་ཨ་ནཱ་གི་སྟོན་པ་འདི་ཏེ་ག་ནི་ཡང་རྐྱེན་མ་བྱུང་མ་གནས་པར་བཞུགས་ཏེ་ཡོད། རྫོང་ཆུ་བཞེངས་མི་འདི་གྲུབ་ཐོབ་ནགས་ཀྱི་རིན་ཆེན་གྱིས་བཞེངས་གནང་གནངམ་ཨིན། ཏེ་གྲུབ་ཐོབ་ནགས་ཀྱི་རིན་ཆེན་དུས་རབས་13་དང་ཏེ་14་བར་ན་བར་བྱོན་བྱོནམ་མས། ཏེ་ཨ་ནི་སྦེ་ནུས་སྦེ་ཏེ་དེ་ལས་ཏེ་ནཱ་མར་ཆུ་བྱ་ཚུ་ཡང་རྐྱབ། ཏེ་ག་ར་ལེགས་ཤོམ་སྦེ་ལོག། ཏེ་འབྲུག་རྒྱལ་བཞི་པའི་སྐབས་ལུ་ར་ཨ་ནི་སྦེ་མཛད་གནང་གནངམ་ཨིན། Historical records indicate prior glacial lake outburst flood damage occurred in 1957, 1960, and again in 1994, prompting river deepening and embankment works since 2010 to protect the dzong. The 1994 glacial lake outburst flood caused a loss of people's lives, loss of crops, livestock, infrastructure damage, and strikingly, it damaged the sections of the dzong structure. However, His Majesty King Jigme Singye Wangchuck's vision was clear. No force of nature, no matter how powerful, would erase the legacy of Bhutan's sacred monuments. Determined to restore the dzong to its former glory, His Majesty initiated a comprehensive restoration effort to rebuild not only the physical structure but also to safeguard the very essence of Bhutan's cultural identity. The restoration work was immense. Bhutanese artisans, architects, and restoration experts came together using traditional techniques to repair the dzong's damaged murals and wooden structures. Every corner of Punakha Dzong was treated with the utmost care, ensuring that the dzong's spiritual significance would not only be preserved, but that it would emerge even stronger than before, all under the careful supervision of His Majesty. 2023གྱི་ནང་འཁོད་ནང་ལུ་ཏེ་ནཱ་ལས་ཕར་ཆུ་བྱ་རྐྱབ་ཀ་ར་ཅོ་ཁ་རྐྱབ་ཏེ་མ་པ་ལེ་ཤ་ཏེ་མཛད་ནུག། ཏེ་ད་དབུ་རྩེ་གི་ནང་འཁོད་ནང་ལས་འབད་ས་ཅིག་རུང་ཧེ་མ་སྐུ་རྟེན་དང་འདི་ཚུ་མིན་ནུག། ཏེ་ཨ་ནི་ཚུ་སྐུ་རྟེན་གསར་བཞེངས་མས། ཏེ་ཨ་ཕ་ལས་ཕར་ད་ལྟོ་ཨ་ནི་ད་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་ཐུགས་དམ་བཞུགས་ས་ཡང་མ་ཆད་དེ་བཟུམ་ཅིག་འབད་རུང་ཏེ་ཕྱི་པ་ལས་མར་བཅོ་ནུག། ཏེ་ནང་འཁོད་ནང་ཨ་ཙི་རེ་བཅོ་ནུག། ཏེ་བཅོ་སྟེ་ག་ར་འབད་རུང་སྤུར་གདུང་གི་མཆོད་རྟེན་འདི་ཚུ་ཡང་བསྟུད་མར་གསར་བཞེངས། ཏེ་ཨ་ནཱ་ཚུ་རྫོང་གི་འདི་ཚུ་གི་བཟོ་བཀོད་ཚུ་ཡང་ལེགས་ཤོམ་སྦེ་བཟོ། ཏེ་ཨ་ཕ་ད་ལྟོ་བཙན་མཆོད་རྟེན་གྱི་ཕར་ལས་ལྷ་ཁང་འདི་ཚུ་ཡང་ཏེ་ལེགས་ཤོམ་སྦེ་ར་བཅོ། ཏེ་ཨ་ནི་ཤིང་ཆ་ཚུ་པུ་ར་ར་གསོ། ཏེ་ཨ་ནི་སྦེ་ལེགས་ཤོམ་སྦེ་མཛད་གནང་ནུག། ཏེ་སྐུ་རྟེན་ཚུ་ཡང་མ་བཏུབ་མི་ཚུ་བཅོ་ཁ་རྐྱབ་སྦེ་གནང་ནུག་པ། ཏེ་དེ་ནང་ལས་ཏེ་དེ་ལས་ནཱ་ཀུན་ར་ནང་འདི་ཏེ་སྐུ་རྟེན་སྟོན་པ་གུ་རུ་ཏེ་ཞབས་དྲུང་གསུམ་འདི་སྦོམ་སྦེ་ཏེ་ཨ་ནི་སྐབས་ལུ་ཏེ་འབྲུག་རྒྱལ་བཞི་པ་ཁོ་ར་གི་ཞལ་བཀོད་ལྟར་དུ་སྦེ་ར་བཞེངས་མི་ར་བཞེངས་ཚུགས་འོངམ་དོ་ཨིན་མས། ཏེ་ཨ་ནི་སྦེ་བཞེངས་སྦེ་སྦེ་ཏེ་སྐུ་རྟེན་གསར་བཞེངས་ཨ་ནི་སྦེ་གནང་ནུག། ཏེ་དབུ་རྩེ་ནང་ལས་ཀྱི་སྐུ་རྟེན་ཚུ་ཡང་མར་འོག་ལས་མར་གྱི་ཉམ་ཆུང་འབད་མི་ཀུན་ར་སྐུ་རྟེན་གསརཔ་མས། ཏེ་ཨ་ནི་ཚུ་འབྲུག་རྒྱལ་བཞི་པ་གིས་ཁོ་ར་གིས་ར་མཛད་གནང་གནངམ་ཨིན། ཁོ་ར་ར་ཏེ་ཁྲལ་ཁྲལ་ར་བྱོན་ཞལ་བཀོད་གནང་། ཏེ་དེ་ལས་ཨ་ནི་སྦེ་ཏེ་ཨ་ནི་སྦེ་ལེགས་ཤོམ་སྦེ་གྲུབ་སྦེ་སྦེ་ཏེ་ག་ར་ཏེ་འབྲུག་རྒྱལ་བཞི་པ་ཁོ་ར་གིས་མཛད་གནང་གནངམ་ཨིན་ཟེར་ཞུ་དོ། Restored by 2003, the Dzong underwent traditional craft restoration and a consecration ceremony was held in May 2004. Today, Punakha Dzong stands as a testament to the resilience of Bhutanese culture. Its grandeur shines once again, and its significance resonates as deeply as it did centuries ago. As the Phochu and Mochu rivers flow beneath its walls, so too does the spirit of Bhutan endure. And Punakha Dzong stands as a lasting legacy of the king who ensured that Bhutan's heart, its culture, and its soul would never be lost. དགའ་ལྡན་ཞིང་ཁམས་བཀྲ་བའི་རྒྱལ་ཁབ་ཨིན། དགའ་སྐྱིད་ཕུན་སུམ་ཚོགས་པའི་རྒྱལ་ཁབ་ཨིན། མི་དབང་རིམ་བྱོན་ཚུ་གི་མངའ་འོག་ལུ། ང་བཅས་འབྲུག་མི་སྐལ་བ་བཟང་ནུག་སྨོ། རྒྱལ་བློན་འབངས་གསུམ་འཛོམས་པའི་དགའ་སྤྲོ་འདི། ནམ་དང་ནམ་ཡང་འགྱུར་བ་མེད་པར་ཤོག། The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.